པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ཆུ་ཚོད་6་གི་རྫོང་ཁའི་ལས་རིམ་ནང་ལུ་དང་པ་ར་གནས་ཚུལ་བཅུད་ལྡན་འདི་གི་རྟིང་བདའ་སྟེ་གིས་སྦེ་ཏེ་གནམ་བཟང་ངན་གྱི་སྐོར་ལས་དང་དེ་ལས་གཟའ་སྐར་འཕྲོད་སྦྱོར་འདི་ཚུ་དེ་ལས་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་འོང་། ཏེ་དང་པ་ར་ནཱ་ལས་མར་གནས་ཚུལ་ཚུ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ཏེ་ཆུ་ཚོད་6་གི་གནས་ཚུལ་ཞུ་གེ། ཁྲིམས་ཁང་ནང་ལས་འཕྲིན་ཆས་ཚུ་བཏོནམ་ཙམ་ཅིག་གིས་རྩོད་གཞི་འདི་མཇུག་བསྡུ་བའི་གི་གྲངས་སུ་མི་ཚུད་དོ་ཡོདཔ་ད་དེ་ཡང་འཕྲིན་ཆས་དང་འཁྲིལ་ཏེ་གིས་སྦེ་ཉམས་རྒུདཔ་ཚུ་ལུ་རྒུད་འཐུས་ཚུ་ཚངམ་སྦེ་ཐོབ་དགོཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་37ལྷགཔ་ཅིག་ལོག་ཐོབ་སྟེ་ཡོད་མི་ཚུ་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་2025་དང་26་དང་འཁྲིལ་བ་ཅིན་རྒྱུ་དངོས་དང་འཕྲིན་ཆས་བསྟར་སྤྱོད་སྡེ་ཚན་གྱིས་རྩིས་ལོ་དེ་ནང་འཕྲིན་ཆས་བསྡོམས་ཀྱིས་སྟོང་ཕྲག་ལྷགཔ་ཅིག་ལེན་ཡོདཔ་ཨིན་མས། དེའི་ནང་ལས་འཕྲིན་ཆས་བརྒྱ་ཆ་56་དེ་ཅིག་བསྟར་སྤྱོད་འབད་དེ་དངུལ་ཀྲམ་ས་ཡ་36་ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། དེ་ལས་དངུལ་ཚུ་ཡང་འཕྲིན་ཆས་དང་འཁྲིལ་ཏེ་ལོ་འདི་ར་གཞུང་དང་དངུལ་འབྲེལ་བཙུགས་ཏེ་དེ་ལས་ཉམས་རྒུདཔ་ཚུ་ལུ་སྤྲོད་ཡོདཔ་སྦེ་སྙན་ཞུ་འབད་ནུག། ཏེ་མ་དངུལ་ཡོངས་བསྡོམས་ལས་དངུལ་ཀྲམ་ས་ཡ་2་དེ་ཅིག་གཞུང་ལུ་ལོག་སྤྲོད་ཡོདཔ་ད་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་སྒེར་གྱི་མི་ངོམ་ཚུ་ལུ་དེ་བཟུམ་སྦེ་དངུལ་ཀྲམ་ས་ཡ་30་མ་ལངམ་ཅིག་དངུལ་འབྲེལ་བཙུགས་སྡེ་ཚུ་ལུ་དང་དངུལ་ཀྲམ་ས་ཡ་3་མ་ལངམ་ཅིག་སྒེར་གྱི་ལས་སྡེ་ཚུ་ལུ་སྤྲོད་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལཱ་གི་ཚད་གཞི་དང་བསྟུན་པའི་ལས་བྱེདཔ་མ་ལངམ་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་རྩོད་གཞི་ཚུ་ཡུན་འགྱངས་སྦེ་ལུས་དོ་ཡོདཔ་སྦེ་བཀོད་ནུག། ཏེ་རྩིས་ལོ་དེ་ནང་རྒྱུ་དངོས་དང་འཕྲིན་ཆས་བསྟར་སྤྱོད་སྡེ་ཚན་ནང་ལས་བྱེདཔ་དགུ་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ན་ཧིང་སྤྱི་ཟླ་7་པ་ལས་དུས་ཅི་སྤྱི་ཟླ་6་པ་ཚུན་རྩོད་གཞི་ཁག་སྟོང་ཕྲག་ལྷགཔ་ཅིག་ལྷོད་ནུག། དེ་ནང་ལས་ད་ལྟོ་ཚུན་ཚོད་རྩོད་གཞི་ཁག་366མཇུག་བསྡུ་སྟེ་ཡོདཔ་ད་260་དེ་ད་ལྟོ་རྩོད་གཞི་ཕྱེ་བའི་བསྒང་ཡོད་མི་དེ་ལས་རྩོད་གཞི་263བསྐྱར་ཞིབ་འབད་བའི་བསྒང་དང་14་མཐོ་གཏུགས་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་གི་རྒེད་འོག་དྲུག་ནང་ལོ་ལས་བཅད་དེ་གིས་སྦེ་ཆུ་བཏོན་ཏོག་ཏོ་སྦེ་མེད་མི་ལུ་བརྟེན་ཏེ་གིས་སྦེ་ཁྱིམ་ནང་གི་གཡོག་ལཱ་འབད་ནི་དང་སོ་ནམ་དང་སྒོ་ནོར་གྱི་ལཱ་ཚུ་འབད་ནི་ལུ་གདོང་ལེན་བྱུང་ཡོདཔ་ཨིན་མས། ཨིན་རུང་གནམ་གཤིས་དང་མཐུན་པའི་གི་ཆུ་བཀྲམ་སྤེལ་གྱི་ལས་འགུལ་འདི་གིས་སྦེ་རྒེད་འོག་འདི་ཚུ་ནང་གི་མི་སེར་སྟོང་ཕྲག་13་ལྷགཔ་ཅིག་ལུ་ཉེན་སྲུང་དང་ལྡན་པའི་གི་འཐུང་ཆུ་ཐོབ་ཚུགས་པའི་གི་རེ་བ་འདུག། ད་རུང་ཆུའི་ལས་འགུལ་འདི་ལུ་བརྟེན་ཏེ་གིས་སྦེ་ས་གཞི་སྟོངམ་སྦེ་ལུས་མི་ཚུ་ཡང་ལོག་སྟེ་ར་བཟའ་བཅའ་འབད་དེ་གིས་སྦེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་གིས་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ལུ་ཕན་ཐོགས་ཚུགས་ནི་ཨིན་མས། ཏེ་ལས་འགུལ་འདི་ཡང་ཁ་ཙ་གཞུང་འབྲེལ་སྦེ་མི་སེར་ཚུ་ལུ་རྩིས་སྤྲོད་ཡོདཔ་ཨིན་མས། རྩི་རང་རྫོང་ཁག་གི་རྒེད་འོག་དྲུག་ནང་ལོ་ངོ་མང་རབས་ཅིག་གི་རིང་ལུ་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཚུ་ཐོན་ཡོདཔ་ཨིན་མས། དེ་ཡང་རྒེད་འོག་དེ་ནང་གི་མི་སེར་ཚུ་ཆུའི་རྐ་ཚད་ཅིག་ལས་བརྒལ་མེདཔ་ལས་དེ་ཚུ་ལུ་བརྟེན་དགོཔ་ཐོན་ཡོདཔ་མ་ཚད་ས་གནས་ལ་ལུ་ཅིག་ནང་བགོ་བཤའ་རྐྱབ་སྟེ་སྐོར་རྒྱབ་སྦེ་ལག་ལེན་འཐབ་དགོཔ་ཐོན་ནུག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། ཆུ་ཅིག་མེད་པ་ཅིན་ཏེ་ག་ཅི་ར་འབད་རུང་ག་ཅི་ར་འབད་མི་ཚུགས་མེན་ན། ད་གོ་ལ་ཅིག་འཁྱུ་རུང་ལྟོ་ཅིག་འབད་རུང་ཁྱིམ་ཅིག་འཁྱུ་རུང་ག་ར་ཆུ་དགོ་པས་མེན་ན། ཏེ་ཆུ་ཅིག་ར་ཡོད་པ་ཅིན་སྟབས་བདེ་ཏོག་ཏོ་འོང་མས་པ། ཏེ་དུས་ཚོད་ཚུན་ཏེ་ཆུ་མ་ལངམ་ཅིག་ར་ཁྲེ་ཁྲེ་མི་ལང་མས་པ། ཏེ་ས་ར་ཨ་ནི་ཨ་རྟག་ར་ཏེ་མེད་པ་ཏེ་ལགས། དེ་འབདཝ་ད་ང་བཅས་ཨ་ནི་ཕར་དང་ཚུར་སྦེ་ཨ་ནི་སྦེ་བྱུང་། ག་ཅི་ལོ་སྦག་སན་སྦག་སན་བཟོ་སྦེ་རང་ས་ད་མ་གི་ཆུ་མི་ནང་ཕྱི་རུ་བྱིན་པ་ཅིན་དེ་ལས་ཉི་མ་ང་བཅས་ལུ་ཉི་མ་ང་བཅས་ལུ་བྱིན་པ་ཅིན་ཕྱི་རུ་མ་གི་ནང་ཨ་ནི་སྦེ་བྱུང་། Around 50 household यतिलाई फाइदा हुँदैछ। འཐུང་ཆུ་གསརཔ་གི་ལས་འགུལ་འདི་གིས་སྦེ་ང་བཅས་ཀྱི་སྤྱི་འོག་ནང་ཡོད་པའི་ཁྱིམ་གུང་པ་50་དེ་ཅིག་ལུ་ཕན་སྦོམ་སྦེ་ར་ཐོགས། དེ་མ་ཚད་ཆུ་དཀོན་པའི་དུས་ཚོད་ཁར་ཚ་གྱང་ཚུ་ག་ནི་ཡང་ལང་དགོཔ་མི་ཐོན་ནི་མས། དེ་ལུ་འབྲེལ་ཡོད་ལས་སྡེ་ཚུ་ལུ་དགའ་ཚོར་སྦོམ་ཡོད། यस्तो यो भइदिएकोमा हाम्रो गाउँकै तर्फबाट उहाँहरूलाई धेरै धेरै धन्यवाद। ཏེ་ལས་འགུལ་འདི་གིས་མི་སེར་ཚུ་ལུ་ཆུའི་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་འདུག། ཏེ་ད་རེས་ཆུའི་ལས་འགུལ་འདི་གི་དོན་ལུ་ཆུ་འདི་པ་ཚ་གླིང་རྒེད་འོག་ནང་ཡོད་པའི་ཀུ་ཆི་ཆུ་ནང་ལས་བཏོན་ཡོདཔ་ད་ཆུ་མཛོད་དང་གཞན་མི་མཐུན་རྐྱེན་ཚུ་ཡང་རྐྱབ་ཡོདཔ་ཨིན་མས། དེ་མ་ཚད་ཆུའི་རྐ་ལས་ཀི་ལོ་མི་ཊར་18་དེ་ཅིག་འབད་མི་ཆུ་དུང་ཚུ་བཙུགས་ཏེ་དུ་པི་དང་དར་ཆ་སྒང་ལུ་ཆུ་བཀྲམ་སྤེལ་ས་ཁོངས་ཚུ་དང་མཐུད་འབྲེལ་འབད་དེ་དེ་ནང་ལས་རྒེད་འོག་ཚུ་ནང་བཀྲམ་དོ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་རྩི་རང་རྫོང་ཁག་གི་པ་ཚ་གླིང་དང་བར་གཞུང་རྒེད་འོག་མཎྜལ་སྒང་དང་རང་ཐང་གླིང་རྒེད་འོག་དེ་ལས་མཚོ་གླིང་མཁར་དང་དཀྱིལ་འཁོར་ཐང་རྒེད་འོག་དྲུག་གི་མི་སེར་སྟོང་ཕྲག་13་ལྷགཔ་ཅིག་ལུ་ཆུ་བཀྲམ་སྤེལ་འབད་ཚུགས་པའི་རྩིས་ཨིན་མས། ཨིན་རུང་ད་ལྟོ་ལས་འགུལ་འདི་ཡོངས་རྫོགས་སྦེ་གཡོག་བཀོལ་མ་ཚུགས་པར་ཡོད་རུང་རྫོང་ཁག་བདག་སྐྱོང་གིས་འབད་བ་ཅིན་ཤུལ་མའི་ཉིནམ་དག་པ་ཅིག་ནང་གཡུས་སྒོ་ག་རའི་ནང་ཆུ་ལངམ་སྦེ་ར་བཀྲམ་སྤེལ་འབད་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཏེ་ས་གནས་ཀྱི་མི་སེར་ཚུ་ལུ་ར་འབད་རུང་ལས་འགུལ་འདི་གིས་འཚོ་བ་ལུ་ལྷན་ཐབས་སྦོམ་སྦེ་ར་འབད་འོང་ཟེར་བའི་རེ་བ་འདུག། ཆུ་ཐོན་ཞིནམ་ལས་ང་བཅས་ལཱ་འདི་ཚུ་ག་ར་ཨ་ནི་ཨེཕ་སི་ཨེར་ནང་ཀ་ནེཀ་འབད་ཅི་ལགས། སོ་ཨ་ནི་ཡར་ལས་ཆུ་བཏང་ཞིནམ་ལས་འདི་ང་བཅས་ཕར་མི་སེར་འདི་ཚུ་ག་ར་སེམས་དགའ་ནི་མས་ལགས། སོ་ཨ་ནི་འབདཝ་ད་ཏེ་སེམས་དགའ་ནི་ཙམ་ཅིག་མེན་པར་ཧེ་མ་འབད་བ་ཅིན་མ་པ་ཧེ་མ་གི་ཡོད་ནི་འདི་ནང་ཨ་ཙི་ཅིག་འཐུང་ནི་ཙམ་ཅིག་ལགས། ད་ལྟོ་འབད་བ་ཅིན་རང་གི་ཨ་ནི་སྒོ་ནོར་སེམས་ཅན་ལུ་ལངམ་མ་ལངམ་སྦེ་དེ་ལས་ཨ་ནི་ཆེ་ཆེ་ལྡུམ་ར་ནང་ཆུ་བླུག་ནི་གི་ཨ་ནི་གོ་སྐབས་ཐོབ་ནི་ལུ། ང་བཅས་མི་གསུམ་བཞི་དེ་ཅིག་ལུ་འདི་ཨ་ནི་པའོ་ཁོ་ལ་དང་ཁུ་ཆི་ཁོ་ལ་གི་ཆུ་མེད་པ་ཅིན་ས་གོ་གཞན་ཁ་ལས་འབག་ནི་འབག་སྦེ་འཐུང་ནི་གི་ལམ་ས་དང་ཕུ་ལས་ར་མེད་ཟེར་ཞུ་ནི་ལགས། རོགས་གཞན་བཟུམ་སྦེ་གཞན་ཁ་ལས་ལེན་གཞན་ཁ་ལས་འཐེན་སྦེ་འཐུང་ནི་གི་གོ་སྐབས་ཅིག་འདུག་པ་ལགས། ཏེ་ང་བཅས་རྩ་བོ་ནི་ཁྱིམ་ཚང་ང་བཅས་རྩ་བོ་གསུམ་བཞི་འབད་མི་འདི་ཨ་ནི་ནང་ལས་བརྟེན་ཏེ་ར་འཐུང་དགོ་ལགས། གཞན་ཁ་ལས་འབག་ས་མེད་ཟེར་ཞུ་ནི་ཨིན་ལགས། ཏེ་ཕར་གྱི་ཆུ་འདི་ང་བཅས་ཨ་ནི་སྦེ་བལྟཝ་ད་ཕར་གྱི་ཆུ་གིས་འདི་གནམ་མེད་ས་མེད་ང་བཅས་ནཱ་གཡུས་ཁར་འབད་རུང་དེ་ལས་སེམས་ཅན་ལྡུམ་རའི་ནང་འབད་རུང་ཨ་ཙི་ཅིག་ཁྱབ་ཚུགས་ནི་མས། ཏེ་ལས་འགུལ་འདི་ལས་སོ་ནམ་གྱི་ལཱ་ལས་བརྟེན་པའི་གོ་སྐབས་ཚུ་ཡང་བཟོ་ཚུགས་ནིའི་ཁེ་ཕན་ཚུ་ཡང་འོང་ནི་ཨིན་མས། ཏེ་ད་ལྟོ་འབད་བ་ཅིན་ཁྱིམ་གུང་པ་སྟོང་ཕྲག་གཉིས་ལྷགཔ་ཅིག་ལུ་གནམ་གཤིས་བཟོད་བསྲན་གྱི་སོ་ནམ་གྱི་ལཱ་གི་དོན་ལས་སོ་ནམ་མཐུན་རྐྱེན་ཚུ་ཡང་ཐོབ་སྟེ་འདུག། དེ་ལས་མི་སེར་ཚུ་ལུ་ཡང་འོང་འབབ་ཆེ་བའི་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་ཚུ་ཐོབ་སྟེ་ཡོད་མི་དང་བསྟུན་ཁོང་སོ་ནམ་པ་ཚུ་གིས་ཞིང་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་སོ་ནམ་གྱི་ལཱ་འབད་ཐངས་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་མ་ཚད་ལས་འགུལ་འདི་ལས་བརྟེན་དཀྱིལ་འཁོར་ཐང་དང་པ་ཚ་གླིང་རྒེད་འོག་ནང་ཧེ་མ་སྟོངམ་སྦེ་ལུས་མི་ཞིང་ཨེ་ཀར་44་དེ་ཅིག་ཡང་ལོག་སྟེ་ར་བཟའ་སྤྱོད་འབད་ནི་འགོ་བཙུགས་ཚུགས་ཏེ་འདུག། ལྷག་པར་དུ་མི་སེར་སོ་ནམ་པ་400་མ་ལངམ་ཅིག་གིས་ཡང་ཡུན་བརྟན་གྱི་ས་ཞིང་གོང་འཕེལ་དང་སོ་ནམ་གྱི་ལཱ་འབད་ཐངས་དེ་ལས་རང་བཞིན་སོ་ནམ་གྱི་ལཱ་ཚུ་གི་ཐད་ཁར་སྦྱོང་བརྡར་ལས་རིམ་ཅིག་ནང་ཡང་བཅའ་མར་གཏོགས་ཏེ་ཡོདཔ་ཨིན་མས། ཏེ་རྩི་རང་རྫོང་བདག་བསོད་ནམས་ཀྱིས་སླབ་མི་ནང་ཆུ་བརྟན་ཏོག་ཏོ་སྦེ་ཐོབ་མི་དེ་གིས་སོ་ནམ་གྱི་ལཱ་འབད་དེ་བཟའ་འཐུང་ཉེན་སྲུང་ལུ་ཕན་ཐོགས་ཚུགས་ནི་ཨིན་པའི་ཁར་མ་འོངས་པའི་ནང་ན་གཞོན་ཚུ་ལུ་ཡང་སོ་ནམ་དང་འབྲེལ་བའི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་ནི་མས་ཟེར་ཨིན་མས། ཏེ་ལས་འགུལ་དེ་ཡང་རྩི་རང་རྫོང་ཁག་བདག་སྐྱོང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ལས་མ་དངུལ་དེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ནི་དེ་གིས་མི་སྡེ་ནང་འཐུང་ཆུ་ལས་བརྟེན་པའི་ནད་གཞི་ཚུ་མར་ཕབ་འབད་དེ་གསོ་བའི་འཕྲོད་བསྟེན་ཡར་དྲག་འབད་ཚུགས་པའི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་སོ་ནམ་གྱི་ཐོན་ཤུགས་ཡང་ཡར་སེང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། It will reduce the burden on our mothers. It will reduce the ཆུ་བརྟན་ཏོག་ཏོ་སྦེ་མེད་པ་ཅིན་ཁྱིམ་ནང་ལུ་སྡོད་མི་བཟའ་ཚང་ག་ར་ལུ་དཀའ་ངལ་འདུག། ཨིན་རུང་ཆུ་བརྟན་ཏོག་ཏོ་སྦེ་ཡོད་པ་ཅིན་ཁྱིམ་ནང་སྡོད་མི་ཚུ་ཆུ་དབོག་ནི་གི་འགན་ཁུར་འབག་མ་དགོ་པའི་ཁར་ཆུ་མེད་པའི་ཚ་གྱང་ཡང་འབག་དགོཔ་མི་ཐོན་ནི་མས་ཟེར་མནོཝ་མས། Their burden will be reduced in a significant manner. ལས་འགུལ་འདི་རྒེད་འོག་ནང་འཐུང་ཆུ་ལག་ལེན་འཐབ་མི་ཚུ་ལུ་རྩིས་སྤྲོད་དེ་ཡོདཔ་ལས་འཐུང་ཆུ་གཡོག་བཀོལ་ནི་དང་འཛིན་སྐྱོང་འཐབ་ནི་གི་འགན་ཁུར་འདི་ས་གནས་ཀྱི་མི་སེར་ཚུ་གིས་འབག་དགོ་ནི་ཨིན་མས། ཏེ་ལས་འགུལ་འདི་ལས་བརྟེན་མི་ཚུ་གིས་འཐུང་ཆུ་མ་ཆད་པར་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིནམ་མ་ཚད་སོ་ནམ་ཞིང་ལཱ་དང་སྒོ་ནོར་གསོ་སྐྱོང་ལས་བརྟེན་ཏེ་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ད་ནཱ་ལས་མར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་5་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་བརྟེན་ཏེ་གིས་སྦེ་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྨན་འཇུ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བཙུགས་ནི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཡང་ཏེ་གཞན་ཕྱྭ་འགུགས་གཡང་འགུགས་གནང་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དེ་ལས་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་ལས་ཤར་དང་དེ་ལས་དབྱངས་འཆར་ལས་ཏེ་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་བདུན་པའི་གི་ཚེས་6་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་གཞན་ཏེ་གཞན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་དེ་ལས་དེ་བཟུམ་སྦེ་ར་ཏེ་ལེགས་པའི་གི་བསྟུན་གྲོས་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་ཨིནམ་འདྲཝ་ཅིག་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཏེ་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་བཟུམ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་ད་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་ཟེར་ཞུ་ནི། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་བདུན་པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792-2043དང་773-357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ནི་ཀ་ཆུ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཆུ་མཛོད་འཐམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རོགས་ཉམས་བཅོས་འབད་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ས་ཞིང་ནང་ལས་ང་བཅས་རའི་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། དེ་ཚུ་ཡང་སྤ་རོ་ལས་ཡུ་སི་རེ་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནག་བྱ་དང་བསྟན་ཚེ་རིང་དེ་ལས་གསར་སྤང་ལས་བསམ་གཏན་གླིང་རེ་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧཱ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་བཀག་གི་ཕྱེ་ཚུ་ཨིན་མས། དེ་ཚུ་ཁྱོད་རང་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་17811130དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཉིན་ལྟར་བཞིན་ཐོན་མཁན་ཚུ་གི་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་བརྒྱུད་འཕྲིན་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་བདར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག། འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྦེ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་ རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སི་པེ་ཤལ་རི་བེཊ་སི་ཀིམ་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་དེ་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་དེ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་དེ་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་དེ་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762*45*དང་མགོནམ་རྡོ་རྗེ་དང་གཅིག་ཁར་1798*812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791*55* ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797820་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་རྟག་ར་ཨེམ་ཨེལ་ཨེ་རྩེ་ཟེར། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ད་མི་ཏེ་མ་བཟུམ་སྦེ་ར་འོང་ཅི་ཅི་སྦེ། Hi. ཨས་ཕ་ཤིམ་སྦེ་ག་ཅི་སྨོ། ཟའི་ཕོན་སྦོམ་སྦེ་ག་ལས་པ་ཅིག་བཏབ་ཀྱི་ག་ཅི་གོ་བ། ཨས་བཏབ་ཀྱི་སི་ཨ་པ་ཅིག་རེ། ཨ་ལ་པ་གམ་ཅིག་འཇའ་ཅིག་ཐོན་ནུག་པ་ང་བཅས་འདི་ཚུ། ཟའི་ང་ཕོན་བེ་ཊི་རི་བཟོ་དེས་པ། ཁྱེད་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱོད་ཕོན་འདི་ད་ཅི་ལས་གེམ་རྩེ་ཏེ་ཁྱོད་ཅརཇ་འདི་ཧ་ལམ་འདུག་ས་བེ་ཊི་རི། ཉིནམ་གཉིས་དེམ་ཅིག་ནེ་སྦེ་ར་ལང་མས་མས། བདུན་ཕྲག་གི་གནས་ཚུལ་ཕུལ་ནི་འགོ་བཙུགསཔ་ད་ཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་མི་ཀ་ས་གི་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་མཆོག་ལུ་མཇལ་འཕྲད་གནང་ཡི། ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཀྱིས་ཁས་བླངས་ཀྱི་ཐོག་ལས་ལྷན་རྒྱས་གཞུང་ཚོགས་ཀྱི་བློན་པོའི་གོ་གནས་ལས་དགོངས་ཞུ་ནུག། AFC ཅེ་ལེནཇ་ལིག་གི་སྔོན་འགྲོའི་སྐོར་ཐེངས་ནང་ལུ་སྤ་རོ་ཨེཕ་སི་གིས་ཨཕ་ག་ནི་སི་ཐན་ལས་ཨ་བུ་མུས་ལིམ་ཕ་ར་ཨེཕ་སི་གི་སྡེ་ཚན་ལས་རྒྱལ་ཁ་ཐོབ་མི་དང་བསྟུན་ སྡེ་ཚན་གྱི་གནས་རིམ་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན། མི་ཀ་ས་གི་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་མཆོག་གིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནུག། མི་ཀ་ས་གི་མི་དབང་རྒྱལ་པོའི་སྲསམོ་མཆོག་བཀྲ་ཤིས་ཆོས་རྫོང་ནང་རང་ལུ་ཆིབས་གྲལ་བཅར་ཏེ་གདན་འདྲེན་ཞུ་བའི་ཤུལ་མ་མི་དབང་རྒྱལ་བཙུན་རྣམ་གཉིས་ཀྱིས་གསེར་ཁྲི་ཁང་བཟང་ནང་སྦེ་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་འབྲུག་ལུ་གཟིགས་སྐོར་ནང་བྱོན་མི་འདི་ཡང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་དང་འབྲེལ་མི་དབང་རྒྱལ་བཙུན་རྣམ་གཉིས་ཀྱིས་མགྲོན་བརྡ་ཕུལ་གནང་མི་དང་བསྟུན་བྱོན་ཡོདཔ་ཨིན་མས། དེ་ལས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་སྲསམོ་མཆོག་གིས་དང་ཞག་སྤྱི་ཟླ་7པའི་སྤྱི་ཚེས་21ལ་ལུ་ཇ་པཱན་གྱི་ཀུ་མ་མོ་ཏོ་མངའ་སྡེ་ནང་ས་ཡོམ་གྱི་གནོད་སྐྱོན་རྐྱབ་མི་ཚུ་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་ར་ནང་མཆོད་མེ་དང་ཐུགས་སྨོན་ཚུ་ཕུལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ནང་སྲིད་བློན་པོ་ཚེ་རིང་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་རྒྱལམོ་ཚེ་རིང་གཉིས་ཀྱིས་ཁས་བླངས་ཀྱི་ཐོག་ལས་ལྷན་རྒྱས་གཞུང་ཚོགས་ཀྱི་བློན་པོའི་གོ་གནས་ལས་དགོངསམ་ཞུ་ནུག། ཏེ་བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་བློན་ཆེན་གྱི་དགོངས་ཞུའི་གྲོས་འདེབས་ཕུལ་མི་དེ་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ཡོདཔ་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་ནང་སྲིད་བློན་པོ་དེ་ཁོ་རའི་རང་དབང་གི་གནད་དོན་ལུ་གཞི་བཞག་སྟེ་དགོངསམ་ཞུ་ཡི་ཟེར་ཨིན་མས། ཏེ་ནང་སྲིད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་དེ་གཞུང་སྐྱོང་དང་མི་མང་བློ་གཏད་དེ་ལས་གཙུག་སྡེའི་དྲང་སྤྱོད་ལུ་བརྩི་བཀུར་དང་གུས་ཞབས་ཀྱི་དོན་ལུ་ཨིན་ཟེར་གསུངས་ཡི། ད་རུང་བློན་པོ་གིས་འབྲུག་རྒྱང་བསྒྲགས་ལུ་གསུངས་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ངོ་མ་སྟོན་མི་ཚུ་གིས་ཁོ་རའི་སྒེར་གྱི་གནད་དོན་ཚུ་གི་སྐོར་ལས་འདྲཝ་མ་འདྲཝ་སྦེ་དྲི་མི་ཚུ་ཐོན་ཏེ་དུས་ཡུན་ཧ་ལམ་ཅིག་འགྱོ་ཡི་ཟེར་ཨིན་མས། ཏེ་དེ་བཟུམ་གྱི་གནད་དོན་དྲི་མི་ཚུ་ནང་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ཡང་གྲལ་ཁར་བཙུགས་ཏེ་ཡོདཔ་ལས་རྒྱལ་ཁབ་ཀྱི་གཏམ་སྙན་གྲགས་དང་དབུ་འཕང་ལུ་ཐོ་ཕོགཔ་མས་ཟེར་ཨིན་མས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་དེ་ལོ་ན་རྒས་ཏེ་ཡོདཔ་ལས་འཐུས་མི་གཞོནམ་ཚུ་ལུ་ཆེ་རིམ་གནས་ཚད་ཀྱི་འགོ་ཁྲིད་པའི་འགན་ཁུར་འབག་ནི་ནང་བློ་སྟོབས་དང་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ནུག། ཏེ་ད་རེས་ཁོ་ར་དགུང་ལོ་67བཞེས་ཡོདཔ་ཨིན་མས། ཨིན་རུང་ཁོང་གཉིས་ཆ་ར་གིས་འཕྲོ་མཐུད་དེ་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལྷན་ཁག་གཉིས་ཀྱི་གནས་སྐབས་ཀྱི་བདག་སྐྱོང་དེ་མགྱོགས་པ་ར་གསལ་བསྒྲགས་འབད་ནི་ཨིནམ་མ་ཚད་ཁྲིམས་ལུགས་དང་འཁྲིལ་ཏེ་བློན་པོ་གསརཔ་གི་གདམ་འཐུ་ཚུ་ཡང་མི་དབང་མངའ་བདག་རིན་པོ་ཆེ་ལུ་ཕུལ་འོང་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་12པའི་ནང་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་རའི་ཡིག་ཚང་གི་གནས་ཡུན་མ་ཚང་པའི་ཧེ་མ་ཉུང་ཤོས་ཉིནམ་30གི་ཧེ་མ་ལས་བློན་ཆེན་ལུ་དགོངས་ཞུའི་ཞུ་ཡིག་ཕུལ་ཏེ་དགོངས་ཞུ་འབད་ཆོགཔ་དང་དགོངས་ཞུའི་ངོས་ལེན་མཛད་ནི་གི་དབང་ཚད་དེ་འབྲུག་རྒྱལཔོ་མཆོག་ལུ་ཡོད་ཟེར་ཨིན་མས། ད་རུང་བཅའ་ཁྲིམས་དང་འཁྲིལཝ་ད་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གི་གོ་གནས་ཀྱི་ས་སྟོང་རེ་ཐོན་པ་ཅིན་ས་སྟོང་ཐོན་པའི་ཟླ་ཚེས་ལས་ཉིནམ་30གི་ནང་འཁོད་ས་སྟོང་བསུབ་དགོ་ཟེར་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་17པ་དང་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་16པ་དང་འཁྲིལ་བ་ཅིན་འབྲུག་རྒྱལཔོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི་དང་ཡང་ཅིན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ཆོག་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་བདུན་པ་ཚུན་ཚོད་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200་མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་མ་གཞི་ཕྱིའི་དངུལ་གསོག་འཇོག་འདི་ཧེ་མའི་ཟླཝ་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཌོ་ལར་ས་ཡ་464ལུ་བཞག་དགོ་པའི་ཚད་གཞི་ཡོད་མི་ལས་མཐོ་སུ་སྦེ་ར་ཡོདཔ་ཨིན་མས། ཏེ་ད་རུང་བློན་པོ་གིས་གསུངས་མི་ནང་ནང་འདྲེན་མཐོ་སུ་སྦེ་འབད་མི་དང་དེ་གི་ནང་ལས་ཡང་ས་སྣུམ་ནང་འདྲེན་ལས་བརྟེན་ཕྱིའི་དངུལ་གསོག་འཇོག་ལུ་བྱེམ་ཕོག་སྟེ་ཡོད་ཟེར་ཨིན་མས། སྤྱི་ཟླ་དྲུག་པ་དང་བདུན་པའི་བར་ན་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་དེ་ཌོ་ལར་ས་ཡ་31དེ་ཅིག་གིས་མར་ཕབ་སོང་ནུག། ཏེ་ཕྱི་དངུལ་གསོག་འཇོག་ལུ་གཙོ་བོ་ར་ནང་འདྲེན་ཚུ་ལས་བརྟེན་བྱེམ་ཕོག་སྟེ་ཡོདཔ་ད་དེ་ཡང་ནང་འདྲེན་ཡོངས་བསྡོམས་ལས་ས་སྣུམ་ནང་འདྲེན་གྱི་བརྒྱ་ཆ་20་མ་ལངམ་ཅིག་ཐོ་ཕོག་མི་དེ་མཐོ་ཤོས་ཅིག་ཨིན་མས། The same fuel amount that we import འབདཝ་ད་གི the price we are paying is much higher ལགས། ད་ཤ་ནང་ཤ་ག་ར་གིས་མཁྱེན། At one time, the price of fuel, the diesel had gone up to almost like 200 ngultrum per ཨ་ནི་ལི་ཊར་ནང་ཡར་སོང་སྨོ་ལགས། ཏེ་གཞུང་གིས་སྦེ་ཏེ་ང་བཅས་པྲའིསི་སཔོར་ཊི་འབད་ནི་དེ་གིས we still try to keep it below 100་ཆ་མི་དེ་ཨ་ནི་གིས་ཨིན་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་ད་ལྟོ་ཚུན་ཚོད་ས་སྣུམ་གྱི་གོང་ཚད་ཕབ་ཆ་སྦེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800་ལྷགཔ་ཅིག་འགྲོ་སོང་གཏང་དགོཔ་ཐོན་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་དངུལ་ཀྲམ་གྱི་གནས་གོང་མར་ཕབ་འགྱོ་མི་ལུ་བརྟེན་ནང་འདྲེན་གྱི་འགྲོ་སོང་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ས་མཚམས་ཀྱི་ཁྲོམ་ཚུ་ནང་གཞུང་འབྲེལ་མེན་པའི་གོང་ཚད་བསྐྱར་ཞིབ་ལས་བརྟེན་ཏེ་ཡང་མ་དངུལ་གསོག་འཇོག་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ཧེ་མའི་རྩིས་ལོ་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་300་ལྷགཔ་ཅིག་གནས་པའི་གཞུང་འབྲེལ་མེན་པའི་ནང་འདྲེན་དང་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་པའི་ཕྱིར་ཚོང་འཐབ་སྟེ་འདུག། ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་ཕྱི་དངུལ་གསོག་འཇོག་དེ་ཉེན་ཁའི་ནང་འདྲེན་གྱི་རིན་གོང་ཚུ་བདག་འཛིན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རེས་ཕྱི་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200་མ་ལངམ་ཅིག་ཡོད་མི་དང་བསྟུན་ཁག་ཆེ་བའི་ཚད་གཞི་ལས་ལོག་ལྟབ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་མི་ངོམ་གསུམ་ལུ་འབྲུག་ལས་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ཚུ་བཀལ་ཡོད་པའི་འཁྲུན་ཆོད་བཏོན་ནུག། ཏེ་གནད་དོན་འདི་ཡང་སྤྱི་ལོ་2023་སྤྱི་ཟླ་དྲུག་པའི་ནང་བེང་ཀོག་ལུ་སྦེ་ཐའི་ལེནཌ་གྱི་ཅ་དམ་འགོ་དཔོན་ཚུ་གིས་ཉེས་ཅན་ཅིག་བདའ་ཟུན་པའི་ཤུལ་མ་ཐོན་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཞིབ་དཔྱད་ཚུ་འབད་མི་དང་བསྟུན་གཞན་མི་ཉེས་ཅན་གཉིས་ཡང་བདའ་ཟུན་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་ཕྱི་དངུལ་ནག་ཚོང་དང་ལོག་འདྲེན་དེ་ལས་གདོང་བདའ་དང་འཇིགས་སྐུལ་འབད་ཡོད་པའི་ཉེས་འཛུགས་བཀལ་ནུག། འཁྲུན་ཆོད་དང་འཁྲིལཝ་ད་ཀརྨ་བཀྲ་ཤིས་ཀྱིས་སྤྱི་ལོ་2023་སྤྱི་ཟླ་དྲུག་པའི་སྤྱི་ཚེས་23་གི་ཚེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་སྦེ་འབྲུག་མཁའ་འགྲུལ་གྱི་གནམ་གྲུ་ནང་འཛུལ་ཏེ་བེང་ཀོག་ལུ་འགྱོ་ནུག་ཟེར་ཨིན་མས། ཏེ་ཁོ་ར་བེང་ཀོག་ལུ་ལྷོད་པའི་ཤུལ་མ་ཐའི་ལེནཌ་གྱི་འོང་འབབ་དང་ཅ་དམ་དབང་འཛིན་ཚུ་གིས་ཆང་གི་ཤོག་སྒྲོམ་གསུམ་ནང་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་འབག་ཡོདཔ་སྦེ་བདའ་ཟུན་ནུག། དེ་གི་ཤུལ་ལས་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་ཚུ་འབད་བའི་སྐབས་ཌོ་ལར་ཚུ་ཡང་ཀརྨ་བཀྲ་ཤིས་འདི་བེང་ཀོག་ལུ་མ་འགྱོ་བའི་ཧེ་མ་སྤ་རོ་ཤར་པ་ལུ་སྦེ་ཟླ་གོ་ཟེར་མི་མི་ངོམ་ཅིག་གིས་བྱིན་ཡོདཔ་སྦེ་མཐོང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཌོ་ལར་ཚུ་ཆང་གི་ཤོག་སྒྲོམ་ནང་འབག་ནི་ནང་ཀརྨ་བཀྲ་ཤིས་ཀྱི་ཨམ་སྲུ་ཆོས་སྐྱིད་དབང་མོ་གིས་རྒྱབ་སྐྱོར་ཚུ་འབད་ནུག་ཟེར་ཨིནམ་ད་མོ་ར་སྤ་རོ་གནམ་གྲུ་ཐང་ནང་བཞེས་སྒོ་སྐྱེལ་འདྲེན་གྱི་སྡེ་ཚན་ནང་ལཱ་འབད་མི་ཅིག་ཨིན་མས། དེ་གིས་སྦེ་མོ་གིས་འགྲུལ་པ་ཚུ་གནམ་གྲུ་ནང་མ་འཛུལ་བའི་ཧེ་མ་ཆང་གི་ཤོག་སྒྲོམ་ཚུ་གནམ་གྲུ་ནང་བཙུགས་ནི་གི་དོན་ལས་བཞེས་སྒོ་སྐྱེལ་འདྲེན་གྱི་ལམ་ལུགས་འདི་ལག་ལེན་འཐབ་ནུག་ཟེར་ཨིན་མས། ཏེ་ཀརྨ་བཀྲ་ཤིས་ལུ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་སྡེ་ཚན་279དང་འཁྲིལ་ཏེ་ཕྱི་དངུལ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་དགུ་གི་འཁྲུན་ཆོད་བཏོན་ནུག། དེ་ལས་ཟླ་གོ་ལུ་འབད་བ་ཅིན་ནག་ཚོང་འཐབ་ནི་ནང་ལོག་འདྲེན་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ལྔ་བཀལ་ནུག། མ་གཞི་ཆོས་སྐྱིད་དབང་མོ་ལུ་ཧེ་མ་ཚར་གཅིག་ཉེས་འགེལ་གྱི་ཉེས་ཁྲིམས་བཀལ་ཡོད་རུང་ཁྲིམས་ཀྱི་འདུན་ས་ལས་གདོང་བདའ་དང་འཇིགས་སྐུལ་འབད་ཡོད་པའི་ཉེས་འཛུགས་བཀལ་ཏེ་བཙོན་ཁྲིམས་ལོ་གསུམ་བཀལ་ཏེ་འདུག། ཏེ་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་དངུལ་ཀྲམ་ས་ཡ་36འབུམ་གསུམ་ལྷགཔ་ཅིག་ནག་ཚོང་འཐབ་ཡོདཔ་ལས་དབྱེ་རིམ་གཉིས་པའི་ཉེས་ཅན་ཕོག་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་2004ཅན་མའི་དོན་ཚན་279དང་འཁྲིལཝ་ད་གལ་སྲིད་མི་ངོམ་ཅིག་གིས་གསང་བ་དང་ཁྲིམས་འགལ་གྱི་ཐོག་ལས་བཀག་དམ་ཅན་གྱི་ཅ་ལ་ཚུ་ཕྱིར་ཚོང་དང་ཡང་ཅིན་ནང་འདྲེན་འབད་བ་ཅིན་ནག་ཚོང་གི་ཉེས་སྐྱོན་ཨིནམ་བརྩི་དགོ་ཟེར་བཀོད་དེ་འདུག། ཏེ་ཁྲིམས་ཀྱི་འདུན་ས་ལས་འབད་བ་ཅིན་ཕྱི་དངུལ་འདི་མི་ངོམ་ཅིག་གིས་སེལ་སྟོན་འབད་དེ་འབག་ཆོག་པའི་ཚད་གཞི་ལས་བརྒལ་ཏེ་འདུག་ཟེར་ཨིན་མས། དེ་ཡང་འབྲུག་གི་ཅ་དམ་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་མི་ངོམ་ཅིག་གིས་ཡུ་ཨེསི་ཌོ་ལར་10000ལས་བརྒལ་ཏེ་འབག་མི་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་འཕྲལ་ཁམས་ཅིག་ཁར་འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ཚུ་ལས་ལོ་ལྟར་ཉམས་བཅོས་ཀྱི་དུས་ཚར་གཉིས་ཏོག་འབག་མི་གི་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་གནད་དོན་འདི་ལས་བརྟེན་རྩིས་ཁྲ་འཆང་མི་54,000ལྷགཔ་ཅིག་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ཏེ་དངུལ་ཁང་ལྟེ་བ་འདི་གིས་གནད་དོན་འདི་ནང་ག་དེམ་ཅིག་སྦེ་སྣང་མེད་ཀྱི་འཛོལ་བ་དང་ནང་འཁོད་ཀྱི་སྟབས་མ་བདེཝ་དེ་ལས་སྒྲིག་གཞི་ཚུ་ལས་འགལ་ཡོདཔ་སྦེ་མཐོང་པ་ཅིན་དང་ལེན་ཚུ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ལ་ལུ་ཅིག་ལོ་ལྟར་གྱི་དུས་ཏོག་འབག་ཐངས་ལུ་བལྟ་སྟེ་དབུགས་སྒམ་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ལུ་ཁོང་རའི་རྩིས་ཁྲ་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བརྩིས་ཏེ་དངུལ་ཀྲམ་157.5ཏོག་འབག་ཡོད་པའི་བརྡ་འཕྲིན་ཚུ་ལྷོད་ནུག། ཨིན་རུང་ཁོང་ལ་ལུ་ཅིག་ནང་དུས་ཚུ་ཚར་གཉིས་ཏོག་འབག་ཡོདཔ་སྦེ་མཐོང་ཡོདཔ་ལས་དབུགས་སྒམ་དགོཔ་ཐོན་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་གནད་དོན་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་དངུལ་ཁང་གི་ཧོངས་ལས་མི་སྡེ་བརྡ་བརྒྱུད་བརྒྱུད་དེ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཡོད་མི་ལུ་བཟོད་གསོལ་འབད་དགོ་པའི་ཞུ་བ་འབད་ནུག། ད་རུང་དངུལ་ཁང་དེ་གིས་དགོས་མཁོ་དང་མ་འཁྲིལ་བར་དུས་ཏོག་འབག་མི་ཚུ་ལོག་བཙུགས་བྱིན་ནི་སྦེ་ཡང་བཀོད་ནུག། ཏེ་ཉིནམ་གཉིས་ཀྱི་རྒྱབ་ལས་དངུལ་ཁང་དེ་གིས་དུས་ཚར་གཉིས་ཏོག་འབག་མི་དེ་ཡང་སྤྱི་ཟླ་བདུན་པའི་སྤྱི་ཚེས་31གི་ཚེ་ལམ་ལུགས་འདི་དུས་རྒྱུན་གྱི་དུས་མཐུན་འབད་བའི་སྐབས་འཛོལ་བ་བྱུང་ནུག་ཟེར་བཤད་ཅི། དེ་གིས་སྦེ་དུས་ཚར་གཉིས་ཏོག་འབག་ཡོད་མི་ཚུ་ངོས་འཛིན་འབད་དེ་ཏི་རུ་ཚུ་ལོག་བཙུགས་བྱིན་ཡི་ཟེར་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་བསྐྱར་ཞིབ་འབད་བའི་སྐབས་འཛོལ་བ་སྦོམ་སྦེ་ར་ཡོདཔ་སྦེ་མཐོང་པ་ཅིན་དངུལ་ཁང་དེ་ལུ་ཉེས་བྱ་ཚུ་བརྩིས་ཏེ་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་དངུལ་ཁང་ལྟེ་བ་གིས་འབྲུག་གི་དངུལ་ཁང་ལུ་འཛིན་སྐྱོང་དང་ཚད་འཛིན་ལམ་ལུགས་ནང་འཛོལ་བ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་200ལྷགཔ་ཅིག་བཀལ་ཡོདཔ་ཨིན། དེ་ཡང་ལམ་ལུགས་སྤོ་སོར་འབད་བའི་སྐབས་འཛོལ་བ་བྱུང་ཡོདཔ་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་ཕར་ཚུར་བཏང་ཡོད་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཨུ་ར་རྒེད་འོག་ཏང་སི་སྦིས་སྤྱི་འོག་ནང་གཟའ་ལྷགཔ་གི་ཕྱི་རུ་ཆུ་རུད་ཅིག་ཐོན་ཏེ་ཆུ་མཛོད་དང་ཆུ་དོང་ཚུ་ཆག་ད་ཡོདཔ་ལས་ད་རེས་ཁྱིམ་གུང་པ་55དེ་ཅིག་ནང་ནོར་སེམས་ཅན་ཚུ་འཐུང་ཆུ་བཏོན་ཏོག་ཏོ་མེདཔ་འདུག། མ་གཞི་ད་རེས་གནས་སྐབས་ཀྱི་འཐུང་ཆུ་ཅིག་བཏོན་ཏེ་ཡོད་རུང་མི་ཚུ་ལུ་ཡུན་བརྟན་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ཚུ་ལངས་ཏེ་འདུག། ཏང་སི་སྦིས་སྤྱི་འོག་གི་འཐུང་ཆུ་འདི་སྤྱི་ལོ་2021ལུ་མི་སེར་ཚུ་ལུ་འཐུང་ཆུ་གཙང་སྦྲ་དང་ཉེན་སྲུང་ལྡནམ་སྦེ་བཀྲམ་ནི་སྦེ་བདེ་སྲུང་ཆུའི་གཙོ་རིམ་ལས་འགུལ་གྱི་འོག་ལུ་གསརཔ་བཏོན་ཡོདཔ་ཨིན་མས། ཏེ་མི་ཚུ་གིས་ཧེ་མའི་ལོ་ལྔ་ལྷགཔ་ཅིག་གི་རིང་འཐུང་ཆུའི་དཀའ་ངལ་མ་ཐོན་པར་ཡོད་རུང་གཟའ་ལྷགཔ་གི་ཕྱི་རུ་ཆརཔ་ཤུགས་སྦེ་རྐྱབ་པའི་ཤུལ་ག་དྲག་ལུ་ཆུ་རུད་ཅིག་ཐོན་མི་དེ་གིས་འཐུང་ཆུ་བཀྲམ་སྤེལ་ལུ་ཐོ་ཕོག་ཡོདཔ་ཨིན་མས། ཨིན་རུང་ད་རེས་གནས་སྐབས་ཀྱི་ཐབས་ལམ་ཅིག་སྦེ་ཆུའི་རྐ་སོ་སོ་ཅིག་ནང་ལས་ཆུ་དོང་ཚུ་མཐུད་ཡོད་རུང་ཆུ་བཙག་ནི་གི་མཐུན་རྐྱེན་མེདཔ་ལས་ཆུ་བསུབ་ནི་གི་ཉེན་ཁ་འདུག་ཟེར་བཤད་ཅི། ཡར་ལས་ཆུ་བསགས་བཏང་ནི་གི་དེ་ཐབས་ཤེས་དེ་ཚུ་ལེགས་ཤོམ་མེད་ནི་དེ་གིས་ད་མར་ཡར་ལས་ཨ་ནི་རག་རོག་དེ་ཚུ་འཛུལ། དེ་ལས་ཆུ་གི་པའིཔ་ནང་ལས་ཕར་འཛུལ། དེ་ལས་ག་ཏེ་ཐོག་ལུས་འོང་ག་ང་བཅས་ཀྱིས་སླབ་མི་ཤེས་པས་ལགས། ཨ་ནི་འབད་ནི་དེ་གིས་བར་ན་ལས་ཕར་ཐོག་ལུས་པ་ཅིན་ཨ་ནི་དེ་དཀའ་ངལ་གནམ་མེད་ས་མེད་སྦོམ་འབྱུང་ནི་བཟུམ་ཅིག་ཚོར་ཡི་ལགས། ང་བཅས་ནཱ་གཡུས་ཁ་འདི་གཅིག་ཨ་ནི་སྒོ་ནོར་སེམས་ཅན་ལས་བརྟེན་ཏེ་སྡོད་དགོ། དེ་ལས་གཅིག་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་དགོ། ཨ་ནི་འབད་ནི་གི་ཆུ་དགོ་པས་པ་ལགས། དེ་ལས་ཕྲན་བྱུང་ར་གཞུང་གིས་སྐྱིད་སྡུག་ཅིག་གཟིགས་གནང་སྦེ་ཕྲན་གྱིས་ཨ་ནི་མགྱོགས་པ་ར་བཟོ་ཚུགས་པ་ཅིན་ཏེ་ཨ་ནི་དཀའ་ངལ་སེལ་ཚུགས་ནི་བཟུམ་ཅིག་འདུག་ལགས། དེ་དང་གཅིག་ཁར་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཆུ་རུད་ཐོན་ས་ལུ་ལྟ་སྐོར་འབད་དེ་ཞིབ་དཔྱད་ཚུ་འབད་ནུག། དེ་འབདཝ་ལས་རྫོང་ཁག་གི་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ལས་འཐུང་ཆུ་ཉམས་བཅོས་འབད་ནི་མ་དངུལ་ལེན་ནིའི་དོན་ལུ་ཆུ་རུད་ཀྱི་སྙན་ཞུ་དེ་ཕུལ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་སྨྱོ་རྫས་ནག་ཚོང་དང་འབྲེལ་བའི་རྩོད་གཞི་འཛིན་སྐྱོང་འཐབ་མི་ཡོངས་བསྡོམས་ལས་བརྒྱ་ཆ་80དེ་ཅིག་སྨྱོ་རྫས་ཨེསི་པི་པླཱསི་གི་གནད་དོན་ཚུ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་ལྟར་སྙན་ཞུ་དང་འཁྲིལ་བ་ཅིན་རྩིས་ལོ་འདི་ནང་སྨྱོ་རྫས་དང་འབྲེལ་བའི་གནད་དོན་ཁག་400དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྩིས་ལོ་2025དང་2026ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་ནག་ཚོང་གི་གནད་དོན་279འཛིན་སྐྱོང་འཐབ་ནུག། ཏེ་སྨྱོ་རྫས་ཨེསི་པི་པླཱསི་གི་གནད་དོན་220འཛིན་སྐྱོང་འཐབ་མི་དེ་སྨྱོ་རྫས་ནག་ཚོང་གི་གནད་དོན་མཐོ་ཤོས་ཅིག་ཨིན་མས། དེ་ལས་སྨྱོ་རྫས་བྲའུན་ཤུ་གར་དང་ཧེ་རོ་ཨིན་ཚུ་འབད་བ་ཅིན་གནད་དོན་ཁག་31ནང་དང་ཨེན་ཊེན་དེ་གནད་དོན་ཁག་28ནང་བདག་འཛིན་ཏེ་འདུག། ཏེ་གནས་ཚུལ་གྱི་སྙན་ཞུ་ཚུ་དང་འཁྲིལཝ་ད་ས་མཚམས་ཚུ་འབྱེད་དེ་ཡོད་མི་དང་མཁོ་འདོད་བཀལ་མི་མང་སུ་སྦེ་ཡོད་མི་དེ་ལས་ཁེབ་ས་འགྱོ་དྲགས་སྦེ་བཟོ་མི་ཚུ་ལུ་བརྟེན་སྨྱོ་རྫས་ཨེསི་པི་པླཱསི་ཚུ་ནག་ཚོང་འཐབ་ནི་ནང་ལྷན་ཐབས་འབད་དེ་འདུག་ཟེར་ཨིན་མས། ད་རུང་རྩིས་དཔོན་ཡོངས་ཁྱབ་ཡིག་ཚང་གིས་རྩིས་ལོ་འདི་ནང་སྨྱོ་རྫས་ལོག་སྤྱོད་འབད་མི་གི་གནད་དོན་70ལྷགཔ་ཅིག་ཡང་ཐོ་བཀོད་འབད་དེ་འདུག། དེ་དང་གཅིག་ཁར་སྨྱོ་རྫས་ཤུགས་ཅན་གྱི་གནད་དོན་31དང་ཤུགས་མེད་པའི་སྨྱོ་རྫས་ཀྱི་གནད་དོན་284ཐོན་ཏེ་འདུག། ཏེ་སྨྱོ་རྫས་ཤུགས་ཅན་གྱི་རིགས་ནང་བྲའུན་ཤུ་གར་དང་ཧེ་རོ་ཨིན་ཚུ་ཚུད་དོ་ཡོདཔ་ད་ཤུགས་མེད་པའི་རིགས་ནང་འབད་བ་ཅིན་ཀེ་ཧང་བཟུམ་མའི་སྨྱོ་རྫས་ཚུ་ཚུད་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་ཚུ་སེལ་ནི་གི་དོན་ལས་ཁྲིམས་སྲུང་འགག་སྡེ་གིས་སྨྱོ་རྫས་ཞིབ་དཔྱད་ཀྱི་སྡེ་ཚན་ཚུ་ལོགས་སུ་སྦེ་ར་གཞི་བཙུགས་འབད་དེ་སྦྱོང་བརྡར་འབད་དེ་ཡོད་པའི་སྨྱོ་རྫས་བརྟག་དཔྱད་ཀྱི་རོགས་ཆས་ཚུ་ཡང་བཙུགས་ཏེ་འདུག། དེ་བཟུམ་སྦེ་ཁྲིམས་སྲུང་འགག་སྡེ་གི་ཧོངས་ལས་ཚོང་འབྲེལ་གྱི་དེད་གཡོགཔ་དང་གཞན་མི་ཚུ་ལུ་ངེས་པར་དུ་སྨྱོ་རྫས་ཀྱི་བརྟག་དཔྱད་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྩིས་དཔོན་ཡོངས་ཁྱབ་ཡིག་ཚང་གིས་ཡང་སྨྱོ་རྫས་དང་འབྲེལ་བའི་རྩོད་གཞི་ཚུ་ཁྱད་རིག་དང་ལྡནམ་སྦེ་རྩོད་བཤེར་འབད་ནི་ནང་ཁྲིམས་ཀྱི་ཁྱད་ཆོས་ཚུ་བྱིན་ནི་གི་དོན་ལས་སྨྱོ་རྫས་བཀག་ཐབས་དང་རྩོད་བཤེར་གྱི་སྡེ་ཚན་ཅིག་གཞི་བཙུགས་འབད་དེ་འདུག། མ་གཞི་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་གནད་དོན་ཚུ་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ར་ཡོད་རུང་དབང་འཛིན་ཚུ་གིས་བཤད་མི་ནང་སྨྱོ་རྫས་ལོག་སྤྱོད་དང་ནག་ཚོང་གི་གནད་དོན་ཚུ་ཐོན་ཏེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་སྤྱོད་ལམ་གྱི་སྲིད་བྱུས་2026ཅན་མ་འདི་བརྒྱུད་དེ་བང་བཙོང་མི་བཀག་ཐབས་ཀྱི་གཞི་བཀོད་དེ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཏེ་སྲིད་བྱུས་དེ་གིས་སློབ་གྲྭ་ཚུ་ནང་བང་བཙོང་ཡོད་མི་ཚུ་ལུ་ཕན་ཐོགས་ཡོདཔ་སྦེ་ངོས་ལེན་འབད་ནི་དང་འགན་འཁྲི་བཀལ་ནི་དེ་ལས་སློབ་གྲྭ་ཚུ་ནང་དཔེ་ཆ་ཉེན་སྲུང་དང་ལྡནམ་སྦེ་ལྷབ་སའི་ས་གོ་ཅིག་སྦེ་བཟོ་ནིའི་དོན་ལུ་ཨིན་མས། ཏེ་གནད་དོན་འདི་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་འཕྲལ་ཁམས་ཅིག་ཁར་ལུང་བསྟན་ཟམ་པ་སློབ་གྲྭ་ནང་བང་བཙོང་མི་སྐོར་ལས་དྲི་བ་བཀོད་པའི་ལན་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ནུག། འདི་དང་གཅིག་ཁར་ལུང་བསྟན་ཟམ་པ་སློབ་གྲྭ་ནང་བང་བཙོང་མི་གནད་དོན་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་ཡང་སློབ་གྲྭ་སོ་སོ་ཚུ་ནང་བཏང་ནི་ཟེར་ཨིན་མས། ད་སྲིད་བྱུས་ནང་འདི་ད་རུང་ང་བཅས་ཀྱི་Zero Tolerance to Bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱི་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་འཐདཔ་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། ཐུབ་བསྟན་སྙན་གྲགས་ཀྱིས་འབྲུག་གི་ཧོངས་ལས་ད་རེས་འགོ་དང་པ་འགོ་འདྲེན་འཐབ་ནི་ཨིན་མི་Eurovision Contest Asia ཟེར་མི་ཞབས་ཁྲའི་འགྲན་བསྡུར་ནང་བཅའ་མར་གཏོགས་ནི་ཨིན་མས། ཏེ་དེ་ཡང་ཁོ་གིས་འབྲུག་སྒྲ་ཟེར་མི་འབྲུག་གི་རྒྱལ་ཡོངས་ཀྱི་གནས་ཚད་ཁར་འབད་མི་གདམ་འཐུའི་ལས་རིམ་གྱི་མཐའ་དཔྱད་འགྲན་བསྡུར་ནང་ལས་རྒྱལ་ཁ་ཐོབ་པའི་ཤུལ་ལུ་ཨིན་མས། སྐྱེས་ལོ་24ལང་མི་ཐུབ་བསྟན་སྙན་གྲགས་ཀྱིས་འབྲུག་སྒྲ་ཟེར་མི་རྒྱལ་ཡོངས་ཀྱི་གནས་ཚད་ཁར་འབད་མི་གདམ་འཐུའི་ལས་རིམ་གྱི་མཐའ་དཔྱད་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན། ཏེ་ཁོ་ར་འབད་རུང་ཟླཝ་ལས་བཅད་དེ་སྦྱང་བ་དང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་བའི་ཤུལ་མ་གྲུབ་འབྲས་དེ་སྦེ་སྟོན་ཚུགས་མི་ལུ་བརྟེན་སེམས་དགའ་སྟེ་འདུག། ང་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་མནོ་བསམ་ར་མ་བཏང་ལགས། ང་ཨ་ནི་བཟུམ་ཅིག་གི་གནས་སྟངས་ནང་ལྷོད་འོང་ཟེར། ཏེ་ང་འདི་མནོ་ར་མ་ཚུགས་ལགས། དེ་འབདཝ་ད་ང་གནམ་མེད་ས་མེད་སེམས་དགའ་ཡི་ལགས། ང་ཨེམ་ཅིག་ལྷགཔ་ག་ནི་སླབ་མི་ཤེས་པས་ལགས། དེ་བཟུམ་སྦེ་ར་ཨང་གཉིས་པ་འདི་སངས་རྒྱས་ལྷ་སྒྲོན་བེནཌ་ཟེར་མི་སྡེ་ཚན་འདི་གིས་ཐོབ་ནུག། ཏེ་ཨང་གསུམ་པ་འདི་སྦས་ཡུལ་301ཟེར་མི་སྡེ་ཚན་གྱིས་ཐོན་ཡོདཔ་ད་ཀརྨ་སྒྲུབ་ཆུ་གིས་ཨང་བཞི་པ། དེ་བཟུམ་སྦེ་ར་དཔལ་ལྡན་དབང་ཕྱུག་གིས་ཨང་ལྔ་པ་ཐོན་ཡོདཔ་ཨིན་མས། དེ་འབད་ནི་འདི་གིས་ཐུབ་བསྟན་སྙན་གྲགས་ཀྱི་ཞབས་ཁྲ་ལྷ་ཡི་སྲས་མོ་ཟེར་མི་འདི་དུས་ཅི་སྤྱི་ཟླ་11པའི་ནང་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་Eurovision Song Contest Asia ཟེར་མི་ཞབས་ཁྲའི་འགྲན་བསྡུར་ནང་སྤྱན་འབུལ་ཕུལ་ནི་ཨིན་མས། འདི་གི་དོན་ལས་ཤུལ་མའི་ཟླ་ངོ་གཉིས་ཀྱི་རིང་ལུ་གྲ་སྒྲིག་དང་སྦྱང་བ་ཚུ་ཡང་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་བདེ་སྒྲོན་དཔལ་འཛོམས་དང་དཔལ་ལྡན་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་མི་AFC་Challenge League གི་སྔོན་འགྲོའི་རྩེད་འགྲན་ནང་སྤ་རོ་FCགིས་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕེ་ར་FCགི་སྡེ་ཚན་ལས་གོལ་གཉིས་དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་དེ་ཡང་སྤ་རོ་FCགིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་ད་རུང་ར་གོལ་གཅིག་བཙུགས་ཡོདཔ་ཨིན། ཏེ་སྤ་རོ་FCགིས་ད་རེས་ཨ་བུ་མུས་ལིམ་ཕེ་ར་FCལས་ཚར་གཉིས་རྒྱལཝ་ཨིན་མས། ཏེ་སྡེ་ཚན་འདི་གིས་ད་རེས་ཀྱི་ཟླ་མཇུག་ཁར་འགོ་བཙུགས་ནི་ཨིན་མི་སྡེ་ཚན་གྱི་གནས་རིམ་ནང་རྩེད་འགྲན་འབད་ནི་གི་གོ་སྐབས་ལེན་ཚུགས་མི་དང་བསྟུན་ད་རེས་འབད་བའི་སྒང་ལས་བྱེལཝ་བྱེལ་ས་ར་ཚར་གསུམ་གོ་སྐབས་ཐོབ་ཨིན་མས། ཏེ་སྡེ་ཚན་འདི་གི་གནས་རིམ་ནང་ཨེ་ཤི་ཡ་ལུང་ཕྱོགས་ནང་ལས་རྐང་རྩེད་ཀྱི་སྡེ་ཚན་དྲག་ཤོས་དགུ་གིས་དོ་འགྲན་འབད་ནི་ཨིན་མས། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། པིག་ཕི་ནི་ཤར་གྱིས་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་དེ་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་དེ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་དེ་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་ སྐྱིན་འགྲུལ་བརྒྱ་ཆ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-450་དང་རྒྱལམོ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་17697003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-555་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000་སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33་མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90་མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོག་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་རྟག་ར་ཨེམ་ཨེལ་ཛེ་ཨིན་ཟེར། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ལྟ་མི་ཏེ་མ་བཟུམ་སྦེ་ར་འོང་ཅི་ཅི་སྦེ། ཧའི། ཨ་སི་ཕ་ཤི་མི་ག་ཅི་སྨོ། ཟའི་ཕོན་སི་ཀིན་སྦོམ་སྦེ་ག་ལས་པ་ཅི་ཏོག་ཏོ་ག་ཅི་གོ་བ། ཨ་སི་ཏོག་ཏོ་སི་ཨ་པ་ཅི་རེང་ཏེ་སི། ང་ལ་པ་གམ་ཅིག་བྱ་ཅིག་ཐོན་ནུག་པ་ང་བཅས་འདི་ཚུ། ཟའི་ང་ཕོན་བེ་ཊི་རི་བཟོ་དེ་པ། ཁྱིམ་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱོད་ཕོན་འདི་ད་ཅི་ལས་གེམ་རྩེ་དེ་ཏེ་ཁྱོད་ཅརཇ་དེ་ཧ་ལམ་འདུག་ས་བེ་ཊི་རི། ཉིནམ་གཉིས་དེམ་ཅིག་ནེ་སྦེ་ར་ལང་མས་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་བརྒྱད་པའི་སྤྱི་ཚེས་25ལས་29རང་ཟླ་བདུན་པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792-443དང་773-357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ནི་ཀ་ཆུ་གློག་མེ་སྤྱི་ཁང་ནང་ལུ་སྤྱི་ཟླ་བརྒྱད་པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རོགས་ཉམས་བཅོས་འབད་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་3434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ས་ཞིང་ནང་ལས་ང་བཅས་རའི་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། དེ་ཚུ་ཡང་སྤ་རོ་ལས་ཡུ་སི་རེ་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནབ་བྱ་དང་བསྟན་ཚེ་རིང་དེ་ལས་གསར་སྤང་ལས་བསམ་གཏན་གླིང་རེ་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧཱ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་བཀག་གི་ཕྱེ་ཚུ་ཨིན་མས། དེ་ཚུ་ཁྱོད་ར་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་17811130དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཉིན་ལྟར་བཞིན་ཐོན་མཁན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་དོན་དག་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་ཡོདཔ་སྦེ་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱད་ཁྲོལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་འབད་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་དེ་ཨིན། མིག་གིས་མཐོང་རེ་མཐོང་ཚད་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་རྩོད་བཤེར་འབད་བའི་གི་ཤུལ་དངུལ་ཀྲམ་ས་ཡ་37ལྷགཔ་ཅིག་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་མས། ཐིམ་ཕུག་དགེ་བསྙེན་རྒེད་འོག་གི་མི་སེར་ཚུ་གིས་སངས་རྒྱས་ཤ་མུ་གོང་ལེགས་ཤོམ་སྦེ་ཐོབ་མི་ནང་ལོ་ལྟར་སངས་རྒྱས་ཤ་མུ་གི་དུས་སྟོན་གྱི་སྐབས་ལུ་ཤ་མུ་བཙོང་ནི་གི་གོ་སྐབས་ཐོབ་སྟེ་སྦེ་འོང་འབབ་ཨོ་ཏོ་ཏོ་བཟོ་ཚུགས་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་ཁྲོམ་ཚོགས་ཀེན་བེ་ར་ལུ་འབྲུག་པའི་གི་ཨ་ལུ་ཚུ་ལུ་འབྲུག་རྒྱལ་ཁབ་དང་འབྲུག་པའི་གི་ལམ་སྲོལ་ཚུ་གི་སྐོར་ལས་བསླབ་སྟོན་འབད་མི་འདི་གིས་འབྲུག་པའི་གི་ལམ་སྲོལ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཁྲིམས་ཁང་ནང་ལས་འཁྲུན་ཆོད་ཚུ་བཏོནམ་ཙམ་ཅིག་གིས་རྩོད་གཞི་འདི་མཇུག་བསྡུ་བའི་གི་གྲངས་སུ་མི་ཚུད་དོ་ཡོདཔ་ད་དེ་ཡང་འཁྲུན་ཆོད་དང་འཁྲིལ་ཏེ་གིས་སྦེ་ཉམས་རྒུདཔ་ཚུ་ལུ་རྒུད་འཐུས་ཚུ་ཚངམ་སྦེ་ཐོབ་དགོཔ་ཨིན་པས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་37ལྷགཔ་ཅིག་ལོག་ཐོབ་སྟེ་ཡོད་མི་ཚུ་ཉམས་རྒུདཔ་བྱུང་མི་ཚུ་ལུ་ཏེ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལོ་ལྟར་སྙན་ཞུ་2025-26དང་འཁྲིལ་བ་ཅིན་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་གྱིས་རྩིས་ལོ་དེ་ནང་འཁྲུན་ཆོད་བསྡོམས་ཀྱིས་སྟོང་ཕྲག་ལྷགཔ་ཅིག་ལེན་ཡོདཔ་ཨིན་མས། དེའི་ནང་ལས་འཁྲུན་ཆོད་བརྒྱ་ཆ་56དེ་ཅིག་བསྟར་སྤྱོད་འབད་དེ་དངུལ་ཀྲམ་ས་ཡ་36ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། དེ་ལས་དངུལ་ཚུ་ཡང་འཁྲུན་ཆོད་དང་འཁྲིལ་ཏེ་ལོ་འདི་ར་གཞུང་དང་དངུལ་འབྲེལ་བཙུགས་ཏེ་དེ་ལས་ཉམས་རྒུདཔ་ཚུ་ལུ་སྤྲོད་ཡོདཔ་སྦེ་སྙན་ཞུ་འབད་ནུག། ཏེ་མ་དངུལ་ཡོངས་བསྡོམས་ལས་དངུལ་ཀྲམ་ས་ཡ་2དེ་ཅིག་གཞུང་ལུ་ལོག་སྤྲོད་ཡོདཔ་ད་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་སྒེར་གྱི་མི་ངོམ་ཚུ་ལུ་དེ་བཟུམ་སྦེ་དངུལ་ཀྲམ་ས་ཡ་30མ་ལངམ་ཅིག་དངུལ་འབྲེལ་བཙུགས་སྡེ་ཚུ་ལུ་དང་དངུལ་ཀྲམ་ས་ཡ་3མ་ལངམ་ཅིག་སྒེར་གྱི་ལས་སྡེ་ཚུ་ལུ་སྤྲོད་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལཱ་གི་ཚད་གཞི་དང་བསྟུན་པའི་ལས་བྱེདཔ་མ་ལང་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་རྩོད་གཞི་ཚུ་ཡུན་འགྱངས་སྦེ་ལུས་དོ་ཡོདཔ་སྦེ་བཀོད་ནུག། ཏེ་རྩིས་ལོ་དེ་ནང་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་ནང་ལས་བྱེདཔ་དགུ་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་རྩོད་གཞི་ཁག་སྟོང་ཕྲག་ལྷགཔ་ཅིག་ལྷོད་ནུག། དེ་ནང་ལས་ད་ལྟོ་ཚུན་ཚོད་རྩོད་གཞི་ཁག་366མཇུག་བསྡུ་སྟེ་ཡོདཔ་ད་260དེ་ད་ལྟོ་རྩོད་གཞི་ཕྱེ་བའི་བསྒང་ཡོད་མི་དེ་ལས་རྩོད་གཞི་263བསྐྱར་ཞིབ་འབད་བའི་བསྒང་དང་14མཐོ་གཏུགས་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་གི་རྒེད་འོག་དྲུག་ནང་ལུ་ལོ་ལས་བཅད་དེ་གིས་སྦེ་ཆུ་བཏོན་ཏོག་ཏོ་སྦེ་མེད་མི་ལུ་བརྟེན་ཁྱིམ་ནང་གི་གཡོག་ལཱ་འབད་ནི་དང་སོ་ནམ་དང་སྒོ་ནོར་གྱི་ལཱ་ཚུ་འབད་ནི་ལུ་གདོང་ལེན་བྱུང་ཡོདཔ་ཨིན་མས། ཨིན་རུང་གནམ་གཤིས་དང་མཐུན་པའི་གི་ཆུ་བཀྲམ་སྤེལ་གྱི་ལས་འགུལ་འདི་གིས་སྦེ་རྒེད་འོག་འདི་ཚུ་ནང་གི་མི་སེར་སྟོང་ཕྲག་13ལྷགཔ་ཅིག་ལུ་ཉེན་སྲུང་དང་ལྡན་པའི་གི་འཐུང་ཆུ་ཐོབ་ཚུགས་པའི་གི་རེ་བ་འདུག། ད་རུང་ཆུའི་ལས་འགུལ་འདི་ལས་བརྟེན་ཏེ་གིས་སྦེ་ས་གཞི་སྟོངམ་སྦེ་ལུས་མི་ཚུ་ཡང་ལོག་སྟེ་ར་བཟའ་སྤྱོད་འབད་དེ་གིས་སྦེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ལུ་ཕན་ཐོགས་ཚུགསཔ་ཨིན་མས། ཏེ་ལས་འགུལ་འདི་ཡང་ཁ་ཙ་གཞུང་འབྲེལ་སྦེ་མི་སེར་ཚུ་ལུ་རྩིས་སྤྲོད་ཡོདཔ་ཨིན་མས། རྩི་རང་རྫོང་ཁག་གི་རྒེད་འོག་དྲུག་ནང་ལོ་ངོ་མང་རབས་ཅིག་གི་རིང་ལུ་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཚུ་ཐོན་ཡོདཔ་ཨིན་མས། དེ་ཡང་རྒེད་འོག་དེ་ནང་གི་མི་སེར་ཚུ་ཆུའི་རྐ་ཚད་གཅིག་ལས་བརྒལ་མེདཔ་ལས་དེ་ཚུ་ལུ་བརྟེན་དགོཔ་ཐོན་ཡོདཔ་མ་ཚད་ས་གནས་ལ་ལུ་ཅིག་ནང་བགོ་བཤའ་རྐྱབ་སྟེ་སྐོར་རྒྱབ་སྦེ་ལག་ལེན་འཐབ་དགོཔ་ཐོན་ནུག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། ཆུ་ཅིག་མེད་པ་ཅིན་ཏེ་ག་ཅི་ར་འབད་རུང་ག་ཅི་ར་འབད་མི་ཚུགས་མེན་ན། ད་གོ་ལ་ཅིག་འཁྱུ་རུང་ལྟོ་ཅིག་འབད་རུང་ཁྱིམ་ཅིག་འཁྱུ་རུང་ག་ར་ཆུ་དགོ་པས་མེན་ན། ཏེ་ཆུ་ཅིག་ར་ཡོད་པ་ཅིན་སྟབས་བདེ་ཏོག་ཏོ་འོང་མས་པ། ཏེ་དུས་ཚོད་ཚུན་ཏེ་ཆུ་མ་ལངམ་ཅིག་ར་ཁྲེ་ཁྲེ་མི་ལང་མས་པ། ཏེ་ས་ར་ཨ་ནི་ཨ་རྟག་ར་འདི་མེད་པ་ཏེ་ལགས། དེ་འབདཝ་ད་ང་བཅས་ཨ་ནི་ཕར་དང་ཚུར་སྦེ་ཨ་ནི་སྦེ་བྱུང་། ག་ཅི་ལོ་སྦག་སན་སྦག་སན་བཟོ་སྦེ་རང་ས་ད་མ་གི་ཆུ་མི་ནང་ཕྱི་རུ་བྱིན་པ་ཅིན་དེ་ལས་ཉི་མ་ང་བཅས་ལུ་ཉི་མ་ང་བཅས་ལུ་བྱིན་པ་ཅིན་ཕྱི་རུ་མ་གི་ནང་ཨ་ནི་སྦེ་བྱུང་། Around50 household यतिलाई फाइदा हुँदैछ। འཐུང་ཆུ་གསརཔ་གི་ལས་འགུལ་འདི་གིས་སྦེ་ང་བཅས་ཀྱི་སྤྱི་འོག་ནང་ཡོད་པའི་ཁྱིམ་གུང་པ་50དེ་ཅིག་ལུ་ཕན་སྦོམ་སྦེ་ར་ཐོགས། དེ་མ་ཚད་ཆུ་དཀོན་པའི་དུས་ཚོད་ཁར་ཚ་གྱང་ཚུ་ག་ནི་ཡང་ལང་དགོཔ་མི་ཐོན་ནི་མས། དེ་ལུ་འབྲེལ་ཡོད་ལས་སྡེ་ཚུ་ལུ་དགའ་ཚོར་སྦོམ་ཡོད། यस्तो यो भइदिएकोमा हाम्रो गाउँकै तर्फबाट उहाँहरूलाई धेरै धेरै धन्यवाद। ཏེ་ལས་འགུལ་འདི་གིས་མི་སེར་ཚུ་ལུ་ཆུའི་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་འདུག། ཏེ་ད་རེས་ཆུའི་ལས་འགུལ་འདི་གི་དོན་ལུ་ཆུ་འདི་པ་ཚ་གླིང་རྒེད་འོག་ནང་ཡོད་པའི་སྐུ་ཕྱི་ཆུ་ནང་ལས་བཏོན་ཡོདཔ་ད་ཆུ་མཛོད་དང་གཞན་མི་མཐུན་རྐྱེན་ཚུ་ཡང་རྐྱབ་ཡོདཔ་ཨིན་མས། དེ་མ་ཚད་ཆུའི་རྐ་ལས་ཀི་ལོ་མི་ཊར་18དེ་ཅིག་འབད་མི་ཆུ་དུང་ཚུ་བཙུགས་ཏེ་དུ་བི་དང་འདབ་ཆ་སྒང་ལུ་ཆུ་བཀྲམ་སྤེལ་ས་ཁོངས་ཚུ་དང་མཐུད་འབྲེལ་འབད་དེ་དེ་ནང་ལས་རྒེད་འོག་ཚུ་ནང་བཀྲམ་དོ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་རྩི་རང་རྫོང་ཁག་གི་པ་ཚ་གླིང་དང་བར་གཞུང་རྒེད་འོག་མཎྜལ་སྒང་དང་རང་ཐང་གླིང་རྒེད་འོག་དེ་ལས་མཚོ་གླིང་མཁར་དང་དཀྱིལ་འཁོར་ཐང་རྒེད་འོག་དྲུག་གི་མི་སེར་སྟོང་ཕྲག་13ལྷགཔ་ཅིག་ལུ་ཆུ་བཀྲམ་སྤེལ་འབད་ཚུགས་པའི་རྩིས་ཨིན་མས། ཨིན་རུང་ད་ལྟོ་ལས་འགུལ་འདི་ཡོངས་རྫོགས་སྦེ་གཡོག་བཀོལ་མ་ཚུགས་པར་ཡོད་རུང་རྫོང་ཁག་བདག་སྐྱོང་གིས་འབད་བ་ཅིན་ཤུལ་མའི་ཉིནམ་དག་པ་ཅིག་ནང་གཡུས་སྒོ་ག་རའི་ནང་ཆུ་ལངམ་སྦེ་ར་བཀྲམ་སྤེལ་འབད་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཏེ་ས་གནས་ཀྱི་མི་སེར་ཚུ་ལུ་ར་འབད་རུང་ལས་འགུལ་འདི་གིས་འཚོ་བ་ལུ་ལྷན་ཐབས་སྦོམ་སྦེ་ར་འབད་འོང་ཟེར་བའི་རེ་བ་འདུག། ཆུ་འཐེན་ཞིནམ་ལས་ང་བཅས་ལཱ་འདི་ཚུ་ག་ར་ཨ་ནི་FCI ནང་བཀག་ནི་འབད་ཅི་ལགས། སོ་ཨ་ནི་ཡར་ལས་ཆུ་བཏང་ཞིནམ་ལས་འདི་ང་བཅས་ཕར་མི་སེར་འདི་ཚུ་ག་ར་སེམས་དགའ་ནི་མས་ལགས། སོ་ཨ་ནི་འབདཝ་ད་ཏེ་སེམས་དགའ་ནི་ཙམ་ཅིག་མེན་པར་ཧེ་མ་འབད་བ་ཅིན་མ་པ་ཧེ་མ་གི་ཡོད་ནི་འདི་འདི་ནང་ཨ་ཙི་ཅིག་འཐུང་ནི་ཙམ་ཅིག་ལགས། ད་ལྟོ་འབད་བ་ཅིན་རང་གི་ཨ་ནི་སྒོ་ནོར་སེམས་ཅན་ལུ་ལངམ་མ་ལངམ་སྦེ་དེ་ལས་ཨ་ནི་ཆེ་ཆེ་ལྡུམ་ར་ནང་ཆུ་བླུག་ནི་གི་ཨ་ནི་གོ་སྐབས་ཐོབ་ནི་ལུ། ང་བཅས་མི་བཙུམ་ཤེས་འདི་ཅིག་ལུ་འདི་ཨ་ནི་པའུ་ཁོ་ལ་དང་ཁུ་ཆུ་ཁོ་ལ་གི་ཆུ་མེད་པ་ཅིན་ས་གོ་གཞན་ཁ་ལས་འབག་ནི་འབག་སྦེ་འཐུང་ནི་གི་ལམ་ས་དང་ཕུ་ལས་ར་མེད་ཟེར་ཞུ་ནི་ལགས། རོགས་གཞན་བཟུམ་སྦེ་གཞན་ཁ་ལས་ཡང་ལེན་གཞན་ཁ་ལས་འཐེན་སྦེ་འཐུང་ནི་གི་གོ་སྐབས་ཅིག་འདུག་པ་ལགས། ཏེ་ང་བཅས་རྩ་བ་ངེའི་ཁྱིམ་ཚང་ང་བཅས་རྩ་བ་བཙུམ་ཤེས་འབད་མི་འདི་ཨ་ནི་ནང་ལས་བརྟེན་ཏེ་ར་འཐུང་དགོ་ལགས། གཞན་ཁ་ལས་འབག་ས་མེད་ཟེར་ཞུ་ནི་ཨིན་ལགས། ཏེ་ཕར་གྱི་ཆུ་འདི་ང་བཅས་ཨ་ནི་སྦེ་བལྟཝ་ད་ཕར་གྱི་ཆུ་གིས་འདི་གནམ་མེད་ས་མེད་ང་བཅས་ནཱ་གཡུས་ཁར་འབད་རུང་དེ་ལས་སེམས་ཅན་ལྡུམ་རའི་ནང་འབད་རུང་ཨ་ཙི་ཅིག་ཁྱབ་ཚུགས་ནི་མས། ཏེ་ལས་འགུལ་འདི་ལས་སོ་ནམ་གྱི་ལཱ་ལས་བརྟེན་པའི་གོ་སྐབས་ཚུ་ཡང་བཟོ་ཚུགས་ནིའི་ཁེ་ཕན་ཚུ་ཡང་འོང་ནི་ཨིན་མས། ཏེ་ད་ལྟོ་འབད་བ་ཅིན་ཁྱིམ་གུང་པ་སྟོང་ཕྲག་གཉིས་ལྷགཔ་ཅིག་ལུ་གནམ་གཤིས་བཟོད་བསྲན་གྱི་སོ་ནམ་གྱི་ལཱ་གི་དོན་ལས་སོ་ནམ་མཐུན་རྐྱེན་ཚུ་ཡང་ཐོབ་སྟེ་འདུག། དེ་ལས་མི་སེར་ཚུ་ལུ་ཡང་འོང་འབབ་ཆེ་བའི་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་ཚུ་ཐོབ་སྟེ་ཡོད་མི་དང་བསྟུན་ཁོང་སོ་ནམ་པ་ཚུ་གིས་ཞིང་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་སོ་ནམ་གྱི་ལཱ་འབད་ཐངས་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་མ་ཚད་ལས་འགུལ་འདི་ལས་བརྟེན་དཀྱིལ་འཁོར་ཐང་དང་པ་ཚ་གླིང་རྒེད་འོག་ནང་ཧེ་མ་སྟོངམ་སྦེ་ལུས་མི་ཞིང་ཨེ་ཀར་44དེ་ཅིག་ཡང་ལོག་སྟེ་ར་བཟའ་སྤྱོད་འབད་ནི་འགོ་བཙུགས་ཚུགས་ཏེ་འདུག། ལྷག་པར་དུ་མི་སེར་སོ་ནམ་པ་400མ་ལངམ་ཅིག་གིས་ཡང་ཡུན་བརྟན་གྱི་ས་ཞིང་གོང་འཕེལ་དང་སོ་ནམ་གྱི་ལཱ་འབད་ཐངས་དེ་ལས་རང་བཞིན་སོ་ནམ་གྱི་ལཱ་ཚུ་གི་ཐད་ཁར་སྦྱོང་བརྡར་ལས་རིམ་ཅིག་ནང་ཡང་བཅའ་མར་གཏོགས་ཏེ་ཡོདཔ་ཨིན་མས། ཏེ་རྩི་རང་རྫོང་བདག་བསོད་ནམས་ཀྱིས་སླབ་མི་ནང་ཆུ་བརྟན་ཏོག་ཏོ་སྦེ་ཐོབ་མི་དེ་གིས་སོ་ནམ་གྱི་ལཱ་འབད་དེ་བཟའ་བཏུང་ཉེན་སྲུང་ལུ་ཕན་ཐོགས་ཚུགས་ནི་ཨིན་པའི་ཁར་མ་འོངས་པའི་ནང་ན་གཞོན་ཚུ་ལུ་ཡང་སོ་ནམ་དང་འབྲེལ་བའི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་ནི་མས་ཟེར་ཨིན་མས། ཏེ་ལས་འགུལ་འདི་ཡང་རྩི་རང་རྫོང་ཁག་བདག་སྐྱོང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ལས་མ་དངུལ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ནི་དེ་གིས་མི་སྡེ་ནང་འཐུང་ཆུ་ལས་བརྟེན་པའི་ནད་གཞི་ཚུ་མར་ཕབ་འབད་དེ་གསོ་བའི་འཕྲོད་བསྟེན་ཡར་དྲག་འབད་ཚུགས་པའི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་སོ་ནམ་གྱི་ཐོན་ཤུགས་ཡང་ཡར་སེང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། It will reduce the burden on our mothers. It will reduce ཆུ་བརྟན་ཏོག་ཏོ་སྦེ་མེད་པ་ཅིན་ཁྱིམ་ནང་ལུ་སྡོད་མི་བཟའ་ཚང་ག་ར་ལུ་དཀའ་ངལ་འདུག། ཨིན་རུང་ཆུ་བརྟན་ཏོག་ཏོ་སྦེ་ཡོད་པ་ཅིན་ཁྱིམ་ནང་སྡོད་མི་ཚུ་ཆུ་དབོག་ནི་གི་འགན་ཁུར་འབག་མ་དགོ་པའི་ཁར་ཆུ་མེད་པའི་ཚ་གྱང་ཡང་འབག་དགོཔ་མི་ཐོན་ནི་མས་ཟེར་མནོཝ་མས། Their burden will be reduced in a significant manner. ལས་འགུལ་འདི་རྒེད་འོག་ནང་འཐུང་ཆུ་ལག་ལེན་འཐབ་མི་ཚུ་ལུ་རྩིས་སྤྲོད་དེ་ཡོདཔ་ལས་འཐུང་ཆུ་གཡོག་བཀོལ་ནི་དང་འཛིན་སྐྱོང་འཐབ་ནི་གི་འགན་ཁུར་འདི་ས་གནས་ཀྱི་མི་སེར་ཚུ་གིས་འབག་དགོ་ནི་ཨིན་མས། ཏེ་ལས་འགུལ་འདི་ལས་བརྟེན་མི་ཚུ་གིས་འཐུང་ཆུ་མ་ཆད་པར་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིནམ་མ་ཚད་སོ་ནམ་ཞིང་ལཱ་དང་སྒོ་ནོར་གསོ་སྐྱོང་ལས་བརྟེན་ཏེ་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གི་མི་སེར་སོ་ནམ་པ་ཚུ་གི་དོན་ལུ་སངས་རྒྱས་ཤ་མུ་འདི་འོང་འབབ་ཀྱི་གཞི་གཙོ་བོ་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་ཤ་མུ་སྤོ་བར་འགྱོ་མི་ཚུ་གིས་སླབ་མི་ནང་ལུ་དུས་ཅི་ཤ་མུ་ཕྱིར་ཚོང་འཐབ་མི་ཚུ་གིས་གོང་ལེགས་ཤོམ་བྱིན་ནི་སྦེ་སླབ་སྟེ་ཡོདཔ་མ་ཚད་ལོ་ལྟར་སངས་རྒྱས་ཤ་མུ་གི་དུས་སྟོན་གྱི་སྐབས་ལུ་ཡང་ཤ་མུ་བཙོང་སྟེ་སྦེ་འོང་འབབ་ཨོ་ཏོ་ཏོ་བཟོ་ཚུགས་ནི་མས་ཟེར་བཤད་ཅི། ཐིམ་ཕུག་དགེ་བསྙེན་རྒེད་འོག་གི་མི་སེར་ཚུ་གིས་མི་རབས་ལས་མི་རབས་བརྒྱུད་དེ་སངས་རྒྱས་ཤ་མུ་ཚུ་ཁོང་ར་བཟའ་ནི་གི་དོན་ལུ་སྦེ་སྤོ་དོ་ཡོདཔ་ཨིན་རུང་ད་རེས་ཐོན་སྐྱེད་འདི་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་འདུག། ཏེ་ཚོགས་ཆེན་ཁ་ལས་སྐྱེས་ལོ་69ལང་མི་རྣམ་རྒྱལ་གྱི་དོན་ལུ་འབད་བ་ཅིན་སངས་རྒྱས་ཤ་མུ་འདི་ལས་བརྟེན་འདས་པའི་ལོ་ཚུ་ནང་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། དེ་ཡང་ཁོ་གིས་སྤྱི་ལོ་2024ལུ་འོང་འབབ་དངུལ་ཀྲམ་འབུམ་གསུམ་དང་ན་ཧིང་དངུལ་ཀྲམ་འབུམ་བཞི་དེ་ཅིག་བཟོ་ཚུགས་མི་དེ་གཡུས་སྒོ་འདི་ནང་མཐོ་ཤོས་ཅིག་ཨིན་མས། ཏེ་ཁོ་གིས་སླབ་མི་ནང་ཧེ་མ་ཁོ་གིས་ཤ་མུ་ཀེ་ཇི་རེ་ལུ་དངུལ་ཀྲམ་5དེ་རེ་སྦེ་ཚོང་འབྲེལ་འཐབ་ཡོདཔ་སྦེ་བཤད་ནི་འདུག། ད་སངས་རྒྱས་ཤ་མུ་འདི་ཏེ་དུས་དང་ཕུ་དང་ཕུ་ལས་ར་སངས་རྒྱས་ཤ་མུ་ཟེར་ང་བཅས་ཕ་མེས་ངོ་ཁ་ལས་ར་འདུག་ལགས། ཏེ་ང་བཅས་ར་སབ་ཇི་ཟ་ནི་གི་མོ་ཏོ་ཅིག་ཏེ་ཨ་ནི་ཚོང་སྒྱུར་འཐབ་ནི་གི་ཏེ་ཡོདཔ་སྦེ་མིན་འདུག། མནོ་བསམ་ཡང་བཏང་མ་ཚུགས་པས་ལགས། ཏེ་ཉོ་མི་མིན་འདུག། ཏེ་ང་བཅས་ར་སབ་ཇི་རེ་ཟ་སྦེ་ཏེ་ཨ་ནེམ་ཅིག་སྦེ་ར་ལུས་ཏེ་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ནི་ད་ང་བཅས་ནཱ་ལས་སངས་རྒྱས་ཤ་མུ་འདི་སྤོབས་པ་ང་ཡང་རྟ་གུ་བཀལ་སྦེ་ཡར་རྟ་ལུ་ལ་ཟེར་མི་འདི་བརྒལ་ཡར་ཝང་ཤི་ཏ་བ་ལུ་རྐྱབ། ཏེ་ཡར་སབ་ཇི་བ་ཛར་འབག་ཚུགས་པས་ལགས། ཏེ་ཨ་ནི་སྦེ་འགྱོ་འབདཝ་ད་ཏེ་ག་གིས་བཙོང་རུང་ག་གིས་ཏེ་སངས་རྒྱས་ཤ་མུ་འདི་བསྡུ་ནི་མས་ཟེར་ག་གིས་ཉོ་མ་བཏུབ། ཏེ་ས་གནས་འདི་ནང་སངས་རྒྱས་ཤ་མུ་གི་ཚོང་འབྲེལ་འདི་ཡར་དྲག་སོང་སྟེ་ཡོད་མི་དང་བསྟུན་ཁྱིམ་ནང་གི་ཟས་སོང་ལུ་ཡང་ལྷན་ཐབས་འབད་ཚུགས་ཏེ་འདུག། ཏེ་སངས་རྒྱས་ཤ་མུ་ལས་བརྟེན་ཏེ་ག་ར་ཏེ་ཡར་རྒྱས་དེ་ལས་བརྟེན་ཏེ་འགྱོ་ཡི་ཟེར་ཞུ་ནི་ལགས། ཏེ་ཧེ་མ་ནཱ་ང་བཅས་ར་ནཱ་ལས་ཁྱིམ་ཐོག་ཅ་ཤོ་ཉོ་སྐབས་རེ་དེ་ལས་བརྟེན་སྐབས་དེ་ལས་ཏེ་རང་ཟ་ནི་འཐུང་ནི་འབད་རུང་ག་ཅི་འབད་རུང་ཏེ་ཟས་རོགས་ག་ར་ཁོ་གིས་སྦེ་བརྒྱ་ཐེངས་གཅིག་གིས་ཏེ་ལཱ་འདི་ཏེ་ད་གཙོ་བོ་སངས་རྒྱས་ཤ་མུ་ལས་བརྟེན་མ་ཚད་བརྒྱ་ཐེངས་གཅིག་གིས་འོང་འབབ་འདི་ཏེ་ཁོ་ལས་བརྟེན་ནི་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་དུས་ཅི་ཕྱིར་ཚོང་འཐབ་མི་ཚུ་གིས་ཡང་ཤ་མུ་སྤུས་ཚད་དྲག་ཤོས་ཚུ་ལུ་ཀེ་ཇི་རེ་ལུ་དངུལ་ཀྲམ་21700རེ་བྱིན་ནི་སྦེ་ཁ་བཟེད་དེ་ཡོདཔ་སྦེ་ཨིན་མས། དུས་ཅི་ཤ་མུ་གི་གོང་ཚད་ལེགས་ཤོམ་ཐོབ་པ་གིས་མ་ཚད་ཕྱིར་ཚོང་འཐབ་མི་གི་གྱངས་ཁ་འདི་ཡང་ན་ཧིང་གསུམ་ལས་དུས་ཅི་བདུན་ལུ་ཡར་སེང་སོང་སྟེ་འདུག། ན་ཧིང་ཚུན་ཚོད་འབད་བ་ཅིན་ད་ཕྱི་རྒྱལ་ཁབ་འདི་ན་ཧིང་ངེ་གི་ཆ་རོགས་ཚོང་འབྲེལ་པ་གཉིས་ཀྱིས་ཁོང་གིས་འདི་མར་ཇ་པཱན་ལུ་ར་ཨིན་ཟེར་མས་ལགས། ཏེ་ང་བཅས་ཀྱིས་ཇ་པཱན་ལུ་ར་བཏང་སྟེ་ཡོད་ལགས། ཏེ་དུས་ཅི་འབདཝ་ལས་ང་བཅས་ཚོང་པ་ནང་ལུ་གསརཔ་ཁོང་ལྔ་འདི་གུ་ང་བཅས་གཉིས་གཉིས་འབདཝ་ད་བདུན་འདུག། དེ་འབདཝ་ད་ཏེ་ད་ང་བཅས་ཆ་རོགས་ཚུ་གིས་ཨ་ནི་སྦེ་ཏེ་ཤ་ཐོ་རེ་བཏང་ཨ་ནི་བཟུམ་འབདཝ་ད་ལུ་ལ་ལུ་ཅིག་གིས་མར་ཀོ་རི་ཡ་ལས་མར་ཡང་ཏེ་ད་འགོ་བཙུགས་པའི་གི་ལོ་རྒྱུས་འདུག་ལགས། ནཱ་ལས་མར་དཔེ་སྟོན་ཤ་མུ་བཀལ་ཞིནམ་ད་སྦེ་ཏེ་ལ་ལུ་ཅིག་གིས་སིང་ག་པུར་ལས་དུས་ཅི་ལས་མར་ཨ་ནི་སྦེ་གཏོགས་མི་ཚུ་ལོ་འདུག་ལགས། ད་ང་བཅས་ཀྱི་ Padma Gourmet and Foods གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་ཇ་པཱན་ལུ་ར་གཏོང་སྟེ་དུས་ཅི་ཇ་པཱན་ལུ་ར་ང་བཅས་ཀྱིས་གཏན་འཇགས་ཨིན་ལགས། ཨིན་རུང་མི་སེར་ཚུ་གིས་སླབ་མི་ནང་ཤ་མུ་སྤོ་མི་ལ་ལུ་ཅིག་གིས་ཏེ་སངས་རྒྱས་ཤ་མུ་ཀེ་ཇི་རེ་ལུ་དངུལ་ཀྲམ་3000དེ་རེ་སྦེ་ཡང་བཙོང་དོ་ཡོདཔ་སྦེ་བཤད་ཅི། གོང་ཚད་འདི་ཨ་ཙི་ཁྱད་པར་འདུག་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ལོ་ལྟར་ནང་སངས་རྒྱས་ཤ་མུ་གི་ཏེ་དགའ་སྟོན་འདི་ནང་ལུ་འབད་བ་ཅིན་ཏེ་གོང་ར་ག་དེམ་ཅིག་ཡར་བཀལ་སོང་སོང་ཏེ་རོགས་ཉོ་མི་ཁ་ཐུག་ལས་བྱིན་མས་ཟེར་ཞུ་ནི་ལགས། སྟབས་བདེ་ཉེས་འདི་འབད་བ་ཅིན་ང་བཅས་ར་གི་ཤ་མུ་གི་ཐོན་མི་ནང་ཨ་རྟག་ར་བཙོང་མི་འདི་ར་བདེ་ཟེར་ཞུ་ནི་ཨིན་ལགས། འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ག་དེམ་ཅིག་ཐོབ་དྲོ་པ་སྤོ་ཕྱི་རུ་བཙོང་སྦེ་ཡར་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་དགེ་བསྙེན་རྒེད་འོག་གི་མི་སེར་སོ་ནམ་པ་ཚུ་གི་དོན་ལུ་འབད་བ་ཅིན་སངས་རྒྱས་ཤ་མུ་འདི་བཟའ་ཚང་དང་ནང་འཁོད་འོང་འབབ་བཟོ་ཚུགས་པ་གིས་མ་ཚད་གོ་སྐབས་ཚུ་ཡང་མང་སུ་སྦེ་ཐོབ་ནི་ནང་ལྷན་ཐབས་འབད་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། གྲུབ་སྟོང་ཕྲག་ལས་བཅད་དེ་སྦེ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྡོད་མི་ཡོདཔ་ལས་ཏེ་ཚ་གྱང་ཆེ་ཤོས་འདི་ར་ཤུལ་ལས་ཕར་ལུ་སྡོད་མི་འབྲུག་པའི་གི་ན་གཞོན་ཚུ་གིས་རྫོང་ཁ་གི་ཁ་སྐད་དང་ལམ་སྲོལ་དེ་བཟུམ་སྦེ་ར་ལམ་སྲོལ་དང་བརྩི་མཐོང་ཚུ་དང་གཅིག་ཁར་ལུ་འབྲེལ་བ་ག་དེ་སྦེ་བཞག་ཚུགས་ག་ཟེར་མི་འདི་ཨིན་མས། ཨིན་རུང་ཀེན་བེ་ར་ལུ་ཏེ་འབྲུག་གཟའ་ཟླཝ་ཨ་རྟག་ར་ཏེ་འབྲུག་པའི་གི་ན་གཞོན་ཚུ་ལུ་འབྲུག་རྒྱལ་ཁབ་དང་འབྲུག་པའི་གི་ལམ་སྲོལ་ཚུ་གི་སྐོར་ལས་སློབ་སྟོན་འབད་མི་འདི་གིས་འབྲུག་པའི་གི་ལམ་སྲོལ་བཟངམ་ཚུ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ཕྱི་རྒྱལ་ཨོསི་ཊྲེ་ལི་ཡ་ལུ་སྡོད་མི་འབྲུག་པའི་ན་གཞོན་ཚུ་གི་དོན་ལུ་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་ལེགས་ཤོམ་སྦེ་ཤེས་ཚུགས་ནི་འདི་གདོང་ལེན་ཅན་ཅིག་སྦེ་ཐོན་ཡོདཔ་ཨིན་མས། དེ་འབད་ནི་འདི་གིས་ཀེན་བེ་ར་ལུ་ཡོད་པའི་འབྲུག་པའི་ན་གཞོན་ཚུ་གཟའ་ཟླཝ་ཨ་རྟག་ར་འབྲུག་པའི་ཁ་སྐད་དང་ལམ་སྲོལ་དེ་བཟུམ་སྦེ་ར་འབྲུག་པའི་བརྩི་མཐོང་ཚུ་གི་སྐོར་ལས་ལྷབ་སྦྱང་འབད་བར་འཛོམས་དོ་ཡོདཔ་ཨིན་མས། ཏེ་ས་གནས་འདི་ནང་སྤྱི་ལོ་2024སྤྱི་ཟླ་བརྒྱད་པའི་ནང་འབྲུག་པའི་སྐད་ཡིག་དང་ལམ་སྲོལ་གྱི་སློབ་གྲྭ་ཅིག་གཞི་བཙུགས་འབད་དེ་ཡོད་མི་ལས་བརྟེན་འབྲུག་པའི་ན་གཞོན་ཚུ་གིས་ལམ་སྲོལ་བཟངམ་ཚུ་སེམས་ལས་མ་བརྗེད་པར་དྲན་ཚུགས་ནི་ནང་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ཡང་ང་བཅས་རའི་ལམ་སྲོལ་བཟངམ་དང་བརྩི་མཐོང་ཚུ་ཁོང་རའི་རྒྱུད་ལུ་ཉམས་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་པའི་ཕམ་དང་ནང་པའི་འགོ་ཁྲིདཔ་དེ་བཟུམ་སྦེ་ར་འབྲུག་པའི་མི་སྡེ་ཚུ་གིས་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནུག། ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་འདི་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་འབད། ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་བཤད་དེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དང་སྣང་སྐྱེ་མི་འདུག་ཞུ་ནི་ལགས། ཏེ་སློབ་གྲྭ་འདི་ནང་འབྲུག་པའི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་མི་སྒྲིག་ལམ་ཆོས་གསུམ་དང་ཐ་དམ་ཚིག་དེ་ལས་ལས་རྒྱུ་འབྲས་ཀྱི་རྣམ་གཞག་ཚུ་གི་ཐད་ཁར་ཡང་ཤེས་ཡོན་ཚུ་བྱིན་དོ་ཡོདཔ་ཨིན་མས། དེ་གིས་ཡང་མ་དོ་བར་ནང་པའི་ཁ་ཐུན་དགེ་སྦྱོར་བཏང་ཐངས་དང་བྱམས་སྙིང་རྗེ་སྒོམ་ནི་དེ་བཟུམ་སྦེ་ར་དྲན་ཤེས་ཀྱི་སྒོ་ལས་ལཱ་ཚུ་འབད་དགོ་པའི་སྐོར་ལས་ཡང་ལྷབ་སྦྱང་འབད་ཚུགས་ཏེ་འདུག། དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ཏེ་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཨ་ནཱ་ལུ་རྩ་ཆེ་འགན་སྦེ། ཏེ་སློབ་ཕྲུག་ཚུ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གི་སྐོར་ལས་མངམ་སྦེ་ཤེས་ཚུགས་པའི་ཁེ་ཕན་ལུ་དམིགས་ཏེ་ན་ཧིང་སློབ་གྲྭ་འདི་གིས་འབྲུག་པའི་སྲོལ་རྒྱུན་གྱི་དུས་སྟོན་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ར་དུས་ཅི་སྤྱི་ཟླ་གསུམ་པའི་ནང་སློབ་ཕྲུག་ཚུ་གི་དོན་ལུ་ཤེས་ཡོན་འདི་ཚུལ་དང་མཐུནམ་སྦེ་སྤེལ་ཐབས་ལུ་སློབ་དེབ་ཚུ་ཡང་སྒོ་འབྱེད་འབད་ཡོདཔ་ཨིན་མས། དེ་འབད་ནི་འདི་གིས་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ཡང་ན་ཧིང་100ལྷགཔ་ཅིག་འབད་ས་ལས་དུས་ཅི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་ད་རེས་སློབ་ཕྲུག་ཚུ་གིས་སློབ་གྲྭའི་ས་ཁོངས་གཉིས་ནང་ལས་སྦེ་ཤེས་ཡོན་ཚུ་ལྷབ་པའི་བསྒང་ར་འདུག། ཏེ་ད་རེས་སློབ་གྲྭ་འདི་ནང་སློབ་དཔོན་18ཡོདཔ་ཨིན་མས། ང་རྫོང་ཁ་ཧ་བ་འོང་ཡི་ལགས། འབྲི་ནི་དང་ལྷབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། སྒྲིག་ལམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེངས་འདི་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་ཀྱི་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱིས་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འབྲིཝ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། ཏེ་ཁོང་ཕམ་ཚུ་གིས་ར་འབད་རུང་ཁོང་རའི་ཨ་ལུ་ཚུ་ས་ཕྱོགས་སོ་སོ་ཅིག་ནང་སྦོམ་དོ་ཡོདཔ་ཨིན་རུང་འབྲུག་པའི་ལམ་སྲོལ་དང་སྲོལ་རྒྱུན་ཚུ་གི་སྐོར་ལས་ག་དེ་མང་མང་ཤེས་ཚུགསཔ་བཟོ་ཚུགས་པའི་རེ་བ་ཨིན་མས། དེ་བཟུམ་སྦེ་ར་ཁོང་ན་གཞོན་སློབ་ཕྲུག་ཚུ་གི་དོན་ལུ་ཡང་འབྲུག་པའི་ལམ་སྲོལ་དང་བརྩི་མཐོང་མ་འདྲཝ་ཚུ་གི་སྐོར་ལས་སྣང་བ་འགོ་ནི་རྐྱངམ་ཅིག་མེན་པར་ངོ་མ་སྦེ་ར་ཉམས་སུ་ལེན་ནིའི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་འབྲུག་མི་ཕྱི་རྒྱལ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་སློབ་གྲྭ་འདི་གིས་ཡང་འབྲུག་པའི་མི་ཁུངས་འདི་སེམས་ལས་མ་ཡལ་བར་དུས་གཏན་འཇགས་སེམས་ཁར་བཞག་ཚུགས་ནི་ནང་འགན་སྦོམ་སྦེ་ར་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊེ་ལི་ཡ་ཀེན་བེ་ར་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་རྩོད་བཤེར་འབད་བའི་གི་ཤུལ་དངུལ་ཀྲམ་ས་ཡ་37ལྷགཔ་ཅིག་ཉམས་རྒུད་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་མས། ཐིམ་ཕུག་དགེ་བསྙེན་རྒེད་འོག་གི་མི་སེར་ཚུ་གིས་སངས་རྒྱས་ཤ་མུ་གོང་ལེགས་ཤོམ་སྦེ་ཐོབ་མི་ནང་ཏེ་ལོ་ལྟར་སངས་རྒྱས་ཤ་མུ་གི་དུས་སྟོན་གྱི་སྐབས་ལུ་ཤ་མུ་བཙོང་ནི་གི་གོ་སྐབས་ཐོབ་སྟེ་གི་སྦེ་འོང་འབབ་ཨོ་ཏོག་ཏོ་བཟོ་ཚུགས་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ཁྲོམ་ཚོགས་ཀེན་བེ་ར་ལུ་འབྲུག་པའི་གི་ཨ་ལུ་ཚུ་ལུ་འབྲུག་རྒྱལ་ཁབ་དང་འབྲུག་པའི་གི་ལམ་སྲོལ་ཚུ་གི་སྐོར་ལས་བསླབ་སྟོན་འབད་མི་འདི་གིས་འབྲུག་པའི་གི་ལམ་སྲོལ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་གི་རེ་བ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ད་ནཱ་ལས་མར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་བདུན་པའི་གི་ཚེས་5་གཟའ་མིག་དམར་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིམ་གྲོ་འབད་ནི་དང་ལྷ་སྲུང་བསྟེན་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྨན་འགྱོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་སྤེལ་གྱི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ར་དེ་བཞིན་ཆ་དགུ་གཡང་འགུགས་གནང་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་6་ཏེ་གཟའ་ལྷགཔ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་གཞན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དེ་ལས་ལེགས་སྤེལ་གྱི་བསྟུན་གྲོས་འབད་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་རྫོང་ཁ་ཁལ་གཅིག་གི་གནམ་གཤིས་ཀྱི་གནས་སྟངས་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8་པའི་སྤྱི་ཚེས་25་ལས་29་རང་ཟླ་བདུན་པའི་ཚེས་13་ལས་16་ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792-2043་དང་773-357་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་14་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111་དང་ཐད་ཀར་ཨང་112་དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ནི་ཀ་ཆུ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8་པའི་སྤྱི་ཚེས་17་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་6་ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཆུ་མཛོད་འཐམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རཝ་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8་པའི་སྤྱི་ཚེས་21་ཉིནམ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434་དང་ཐད་ཀར་ཨང་5003་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ས་ཞིང་ནང་ལས་ང་བཅས་རའི་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། དེ་ཚུ་ཡང་སྤ་རོ་ལས་ཡུ་སི་རེ་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནག་བྱ་དང་བསྟན་ཚེ་རིང་དེ་ལས་གསར་སྤང་ལས་བསམ་གཏན་གླིང་རེ་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧཱ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་བཀག་གི་ཕྱེ་ཚུ་ཨིན་མས། དེ་ཚུ་ཁྱོད་ར་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་1781113་དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་ར་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྦེ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་གི་འདི་ན་དགའ་བ་ཡོད། ཤེ་བ་ཇོ་ཁེ་ཤོ་ས་ཤོ། ཤེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་ཁེ་ཤོ་ས་ཤོ། ལྟ་བ་ཇོ་ཁེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྐོར་མ་འདྲཝ་ལེ་ཤ་འདུག། ཡུལ་སྐོར་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་ཞུ། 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 ད་ལྟོ་ནཱ་ཏོག་ཏོ་ཁ་ཟེར་ས་གི་ས་གོ་འདི་ནང་ལུ་ལྷོད་དེ་གི་སྦེ་ཏེ་མར་ཁ་ཐུག་བལྟཝ་འདྲཝ་ཅིག་འབད་བ་ཅིན་ཏེ་ཨ་མ་ཨིག་ཚོན་ཁྲོམ་བཟུམ་སྦེ་དགའ་ཏོག་ཏོ་མཐོང་མི་འདི་འཕྲིན་ལས་སྒང་གི་ཏེ་ཁྲོམ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་སློབ་གྲྭ་འདི་ཚུ་ཡང་ཆགས། དེ་བཟུམ་སྦེ་གཞན་གཞི་རྟེན་མཁོ་ཆས་འདི་ཚུ་ཡང་མ་བཏུབ་བཏུབ་སྦེ་ཆགས་འབདཝ་ད་ལུ་དེ་ནང་ལུ་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཏེ་ཨ་ནེ་སྦེ་འགྱོ་ནུག་ཟེར་ཞུ་ནི་ལགས། ད་ནཱ་ལས་སྦེ་ཨ་ཡ་ཨ་ཡ་པོག་ཏོ་གུ་ལུ་ཏེ་མཇལ་མི་འདི་ཏེ་རྟ་ལོག་དགོན་པ་ཟེར་མི་འདི་ཨིན་ཟེར་ཞུ་ནི་ལགས། ད་ཨ་ནི་འོག་ལུ་མཇལ་མི་འདི་ནཱ་ལེནྡྲ་གི་བཤད་གྲྭ་ཨིན་མས་ཟེར་ཞུ་ནི་ལགས། ད་ཕར་ ཡིད་སེམས་དགའ་ཏོག་ཏོ་སྦེ་མཇལ་མི་འདི་རྒྱན་ཞུགས་སྐྱིད་པའི་གླིང་ཟེར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་དམ་པའི་ཆོས་ལུ་བརྩོན་ཏེ་གི་སྦེ་བཞུགས་མི་དགེ་སློང་བགྲེསཔ་འདི་ཚུ་ལུ་ཏེ་དུམ་གྲ་རེ་ཏེ་དགུང་ལོ་བགྲེས་པའི་སྐབས་ལུ་ཏེ་ཨ་ཙི་རེ་སྟབས་མ་བདེ་བར་འགྱུར་མི་འདི་ཚུ་ལུ་དགའ་ཏོག་ཏོ་སྐྱིད་ཏོག་ཏོ་སྡུག་བསྔལ་ག་ནི་ཡང་མེད་པར་ཏེ་མི་ཚེ་སྐྱོང་སྟེ་གི་སྦེ་བཞུགས་པའི་གི་ཏེ་ཡིད་སེམས་ཅིག་ཨིན་མས་ཟེར་ཞུ་ནི་ལགས། ད་རིས་དྲོ་པ་ཁམས་ཅིག་ཁར་ཉིམ་ཧིང་སངས་ས་སྦེ་ཤར། དེ་ལས་གནམ་གཤིས་གནས་སྟངས་ཡང་དྭངས་ཁྲེ་ཁྲེ་སྦེ་ཏེ་ཉིམ་ཤར་ཏེ་གི་སྦེ་སྡོད་ཅི་ཟེར་ཞུ་ནི་ལགས། ད་ད་ལྟོ་ཨིན་དེ་འབད་ས་ཅི་རུང་ཏེ་ལ་ཁ་ལས་ཕར་ཨ་ཙི་ཙི་དུམ་གྲ་རེ་ས་སྨུག་དུམ་གྲ་རེ་ཏེ་སྤུབ་སྟེ་གི་སྦེ་ཡོདཔ་མ་གཏོགས་ད་རིས་ཆརཔ་གནམ་མེད་ས་མེད་ཅིག་མ་རྐྱབ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་འགྲོ་འགྲུལ་འབད་བའི་ཞོར་ཁར་ད་ཡིད་སེམས་ཀྱི་མཐོང་སྣང་འདི་ཚུ་དགའ་ཏོག་ཏོ་སྦེ་ཕུལ་ཚུགས་མི་ཡང་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ལགས་སོ་ལགས་སོ། ད་ལྟོ་ཨ་ནཱ་འབད་བ་ཅིན་འཕྲིན་ལས་སྒང་གི་ཁྲོམ་ཁ་ལུ་ཨ་ཙི་མར་ལྷོད་ཟེར་ཞུ་ནི། ད་ཨ་ནཱ་མ་པ་གེ་ཛ་རེ་རེ་ལུ་ག་དེ་རེ་སྨོ་ལགས། རེ་རེ་ལུ་ག་དེ་རེ་སྨོ། 50 ན། ཨོ། ཚོང་འདི་ལེགས་ཤོམ་སྦེ་འགྱོ་འགྱོ་བའི་གི་རྟགས་མཚན་ཅིག་མས་ཟེར་ཞུ་ནི། ཏེ་ཕར་ཤར་ཕྱོགས་ཁ་ཐུག་ལུ་འགྱོ་ཅིག་འབད་བ་ཅིན་མང་ཤོས་ཅིག་ར་འཚོ་བ་གེ་ཛ་ལུ་བརྟེན་ཏེ་གི་སྦེ་སྡོད་པས། ཏེ་ཨ་ནི་འབདཝ་ད་ལུ་རྩིས་ཕབ་འགྱོ་ཅིག་འབད་བ་ཅིན་ཧ་ལམ་ད་འབུམ་གསུམ་ཅིག་བཞི་ཅིག་དེ་ཅིག་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་ནཱ་གི་གོང་ཚད་ཁར་ཐོབ་འགྱོ་ཅིག་འབད་བ་ཅིན། ཏེ་ཕ་གི་འདི་ནེ་སྦེ་ཉོ་མི་མེདཔ་ལས་བརྟེན་ཏེ་གི་སྦེ་ཏེ་ཁ་རང་ཟེར་རང་ཟ་རི་རྐྱངམ་ཅིག་ཏེ་ལཱ་འབདཝ་མ་གཏོགས་ཅིག་གུ་གནམ་མེད་ས་མེད་ཚོང་འབྲེལ་འཐབ་ནི་གི་དེ་ལས་རྒྱ་ཆེཝ་སྦེ་ཏེ་ལཱ་འབད་ས་ཅིག་མ་མཐོང་ཟེར་ཞུ་ནི་ལགས། བཟའ་ད་གེ་མས་ལགས། ད་ང་ཏོག་ཏོ་འདུག་ལགས། ངམ་འདུག་ག་ལགས། པ་པི་སུ་འདུག་ལགས། ཚོགས་འདུག་ག་ལགས་ཚོགས་འདུག། པ་ཚོགས་ཚོགས་ནི་རོ། བཟའ་ནི་གི་འདི་ཚེ་ཏི་ཏི་རེ་རེ་ལགས། ཨ་ནི་གེ་ཛ་གི་ཨོམ་འདི་རྐང་པའི་སྒང་ལས་ས་ཏོ་འཇོམས་མེད་པ་ལགས། དེ་ལས་སྲིབ་སྦེ་དོན་མ་ཤེས་ཨ་ནི་སྦེ་བཟའ་མི་བཏུབ་ལགས། མེ་བཏང་ནི་གི་བཟའ་མི་བཏུབ། ད་ཨ་ནི་འབདཝ་ད་ད་ལྟོ་ཨ་ནི་ཨོམ་འདི་ལེགས་ཤོམ་སྦེ་ར་འདི་ནུག་མ་སྐམ་པས། ཏོག་ཏོ་ཁ་ལས་ལྟཝ་ད་ལུ་ནཱ་ཁྲོམ་ཆུང་ཀུ་ཅིག་རྒྱ་ཆེ་ཆེ་སྦེ་མཐོང་མི་འདི་ཨ་ནི་ཨིན་ལགས། ད་ནཱ་ལྷོད་པའི་སྒང་ལས་གནམ་མེད་ས་མེད་ཅིག་མི་མཐོང་མས་ལགས། ད་ཅི་ཡར་ཏོག་ཏོ་ཁ་ལས་ལྟཝ་ད་འདི་རྒྱ་ཆེ་ཆེ་སྦེ་མཐོང་དེས་ལགས། ཨ་ནི་ཨིན་མས་ལགས། འཕྲིན་ལས་སྒང་ཟེར་མི་འདི། ལགས་སོ། ད་ལྟོ་ནཱ་ས་གནས་འབད་བ་ཅིན་འཕྲིན་ལས་སྒང་ལས་ཏེ་མར་དབང་འདུས་ཁ་ཐུག་ལུ་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་འོངམ་ད་ལུ་ཨ་ནི་དཔལ་འཛོམས་མགོན་པོའི་གི་སྒྲུབ་ཆུ་ཟེར་ས་ལུ་ལྷོདཔ་མས་ཟེར་ཞུ་ནི་ལགས། ཏེ་མ་པ་སྒྲུབ་ཆུ་འདི་ནཱ་འགྲོ་འགྲུལ་འབད་མི་འདི་ཚུ་གིས་ག་དེ་ཅིག་མཁྱེན་དོ་ལགས། ཏེ་ང་གིས་འདི་གནམ་མེད་ས་མེད་མི་ཤེས་ཟེར་ཞུ་ནི། ཨིན་དེ་འབད་ས་ཅིག་རུང་ད་ནཱ་འགྲོ་འགྲུལ་འབད་མི་མ་མཁྱེན་མི་ཏེ་མ་ཤེས་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཨ་ནི་འདི་སྒྲུབ་ཆུ་ཨིན་ཟེར་ཞུ་ནི་ལགས། ཏེ་སྒྲུབ་ཆུ་གི་མཚན་འདི་དཔལ་འཛོམས་མགོན་པོའི་སྒྲུབ་ཆུ་ཟེར། ད་ཨ་ནི་བརྡ་བྱང་ཅིག་ཡང་བཀལ་ཏེ་འདུག་ལགས། ད་ནཱ་བརྡ་བྱང་གུ་ལུ་གཟིགསཔ་འདྲཝ་ཅིག་འབད་བ་ཅིན་ལ་ལུ་གིས་སྣང་མེད་སྦེ་ཏེ་སྣང་བ་གང་ཤར་གྱི་སྣང་བ་ལུ་བཀལ་ཏེ་གི་སྦེ་སྣུམ་འཁོར་འདི་ཚུ་ཡང་ཏེ་ནཱ་བཀལ་ཆོག་ཆོག་དོ་ཡོདཔ་མས་ཟེར་ཞུ་ནི་ལགས། ཏེ་འདི་མ་ཆོག་པའི་སྐོར་ལས་ཏེ་མི་མང་ལུ་གོ་བརྡ་གི་བརྡ་བྱང་བཟུམ་སྦེ་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་སྣུམ་འཁོར་རིགས་རྩ་དང་སྤུ་ལས་ར་ཆུ་དང་མི་ཆོག་ཟེར་ཨ་ནི་བཟུམ་ཅིག་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་བརྡ་བྱང་འདི་ལུ་ག་ར་གིས་བརྩི་བཀུར་དང་གུས་ཞབས་ཅིག་བསྐྱེད་དེ་གི་སྦེ་བཀའ་དྲིན་བསྐྱང་གནང་། ཏེ་ཨ་ནི་སྦེ་ར་མཛད་དོ་ཟེར་ཞུ་ནི་ལགས། ད་སྒྲུབ་ཆུ་གི་སྐོར་ལས་མ་པ་ང་བཅས་སྒྲུབ་ཆུ་སོ་སོ་གི་སྒྲུབ་ཆུ་ལུ་བརྟེན་ཏེ་གི་སྦེ་འདི་ནད་འདི་ལུ་ཕན་ཟེར་ཏེ་འདི་གིས་ཕན་པ་ཨིན་ཟེར་རུང་མ་པ་བཤད་སྲོལ་ཅིག་ཡང་འདུག་ཟེར་ཞུ་ནི་ལགས། ཡ་ལགས་སོ། ད་བཤད་པ་རྐྱབ་ཅི་རྐྱབ་ཅི་ཏེ་འོངམ་ད་ལུ་ཏེ་པར་བཏབ་དགོ་པའི་གི་ཏེ་ས་གོ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨིན་རུང་ག་ར་བཏབ་མི་ཚུགས་པས་ལགས། ཏེ་མ་ཚུགས་ཏེ་འབད་ས་ཅིག་རུང་ང་བཅས་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་བཏབ་ནི་གི་ཏེ་རེ་བ་ཨིན་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ནཱ་ལྷོ་བི་ས་གི་མར་ཁུ་བླུགས་ས་གི་ས་གོ་འདི་ནང་ལུ་ལྷོད་ཅི། ཏེ་ད་ལྟོ་ཨ་ནི་ཁྲིམས་སྲུང་པ་འདི་ཚུ་ཡང་འདུག་རུང་ནཱ་ཞིབ་དཔྱད་གནང་དོ་ཡོདཔ་ཨིན་མས། ལགས་སོ་ལགས་སོ་ལགས་སོ་བཀའ་དྲིན་ཆེ། ང་གིས་ད་རུང་མ་བལྟ་ཡི། ལགས་སོ་བཀའ་དྲིན་ཆེ། ཡ་ལགས་སོ་རོགས་ཨ་ནི་ཁྲིམས་སྲུང་པ་འདི་ཚུ་གིས་ངེ་གི་ནཱ་སྣུམ་འཁོར་གྱི་མེ་ཅིག་འཚིག་སོང་ནུག་ཟེར་མས་ལགས། ད་ཨ་ནི་སྦེ་རོགས་རྒྱབ་སྐྱོར་མཛདཔ་མས་ལགས། ད་ཨ་ནི་སྦེ་ཁོང་གིས་མ་གསུངས་པ་ཅིན་ང་བཅས་ཀྱིས་ཡང་ཁྲིག་ཁྲི་ཅིག་ར་མི་བཏང་མས་པ་ལགས། ཏེ་ནངས་པ་འབད་བ་ཅིན་ནཱ་སོང་ཟེར་གསུངས་ཏེ་ལགས། ཨ་ནི་སོང་དགོ་ལགས། རང་གི་ཉེན་སྲུང་གི་དོན་ལས་ཨིན་ལགས། ཨ་ནི་རོགས་ཀྱིས་ཧ་མ་གོ་མི་འདི་ཚུ་གིས་འདི་ཚར་བཅད་བཅད་བཟུམ་སྦེ་ཁྲིམས་བཀལ་བཀལཝ་བཟུམ་སྦེ་མཐོངམ་མས་པ་ལགས། ཨ་ནི་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ད་ནཱ་ལྷོ་བི་ས་གི་ས་གོ་འདི་ནང་ལུ་ལྷོད་ཅི་ལགས། ད་ལྷོ་བི་ས་གི་ཁྲོམ་འདི་ཡང་ཏེ་ག་ར་གིས་མཁྱེན། ཧེ་མ་འབད་བ་ཅིན་ཨ་ཙི་ཆུང་ཀུ་སྦེ། ཏེ་ཨིན་དེ་འབད་ས་ཅིག་རུང་ནཱ་གློག་མེ་དང་ནི་བཟུམ་ཡར་རྒྱས་གོང་འཕེལ་གྱི་ཏེ་ཕྱག་ལཱ་ལེ་ཤ་ཏེ་མཛདཔ་ལས་བརྟེན་ཏེ་གིས་སྦེ་ད་ནཱ་ཁྲོམ་ཡང་ངམ་ངམ་ཤུགས་ཀྱིས་ར་ཏེ་གོང་འཕེལ་འགྱོཝ་མས་ཟེར་ཞུ་ནི། ད་ཧེ་མ་འབད་བ་ཅིན་ནཱ་སྤུ་ན་གཙང་ཆུ་གློག་མེ་དང་པ་དང་གཉིས་པ་འགོ་བཙུགས་པའི་གི་སྐབས་ལུ་འབད་བ་ཅིན་ལཱ་འབད་མི་ལེ་ཤ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མང་སུ་ཅིག་ཡིག་ཚང་མང་སུ་ཅིག་ནཱ་ལས་ཕར་ཏེ་སྒོ་ཕྱེ་སྟེ་གིས་སྦེ་ཕྱག་ལཱ་མཛདཔ་ད་ལུ་ཏེ་ནཱ་ཤོང་མ་ཤོང་སྦེ་མི་འདི་ཚུ་ཨ་ནི་སྦེ་སྡོད་ཅི་ཟེར་ཞུ་ནི་ལགས། ད་འདི་ཚུ་ཡང་འབྲུག་འབད་བའི་སྒང་ལས་ཨ་ཙི་ཙི་མི་མར་ཕབ་འགྱོ་བའི་གི་ལོ་རྒྱུས་ཅིག་སྦེ་གསུངས་ཏེ་ཟེར་ཞུ་ནི་ལགས། ཡར་ཁ་ཐུག་གཟིགས་ཤིག་ལགས། ཚོད་བསྲེ་དང་ནི་བཟུམ་སྦེ་མར་ཁུ་དེ་ལས་ཆུམ་ཨེ་མ་དར་ཚི་ག་ར་ནཱ་ལས་ཐོབ་ཟེར་ཞུ་ནི་ལགས། འདི་ཡང་ང་བཅས་ནཱ་ནང་འཁོད་ལས་ཐོན་པའི་གི་ཏེ་ལོ་ཐོག་འདི་ཚུ་ཤིང་འབྲས་འདི་ཚུ་ཏེ་ག་ར་ང་བཅས་སོ་ནམ་པ་འདི་ཚུ་གིས་ལཱ་འབད་དེ་གིས་སྦེ་ཏེ་ཐོན་པའི་གི་གྲུབ་འབྲས་འདི་ཚུ་ཨིན་ཟེར་ཞུ་ནི། ལགས་སོ། ད་ལྟོ་ནཱ་དབང་འདུས་ཕོ་བྲང་གི་རྫོང་གི་སྐུ་མདུན་ལས་སྦེ་ཏེ་མཇལ་ཁ་ཕུལ་དོ་ཟེར་ཞུ་ནི་ལགས། ད་ལྟོ་ང་སྡོད་ས་གི་ས་གོ་འདི་དབང་འདུས་ཕོ་བྲང་གི་ཟམ་པ་མ་ལྷོདཔ་ཅིག་གི་ས་གོ་འདི་ནང་ལས་ཨིན་ཟེར་ཞུ་ནི་ལགས། ད་དམིགས་བསལ་གྱི་ད་རེས་ཀྱི་ལས་རིམ་འདི་ནང་ལུ་དབང་འདུས་ཕོ་བྲང་གི་རྫོང་འདི་ནུབ་མོ་པར་བཏབ་སྟེ་གི་སྦེ་ཕུལ་དགོ་མི་འདི་ཏེ་ང་བཅས་མི་སེར་འདི་ཚུ་ཏེ་ཡར་དང་མར་བརྒྱུད་འདྲེན་འཐབ་ད་ལུ་མང་ཤོས་ཅིག་གིས་ར་ཏེ་ཉིན་མ་འགྲོ་འགྲུལ་འབད་ནི་འདི་གིས་ཏེ་ཉིན་མ་གི་མཐོང་སྣང་རྐྱངམ་ཅིག་མཇལ་ཁ་ཐོབ་མ་གཏོགས་ཏེ་ནུབ་མོ་ཨིནམ་འདྲཝ་ཅིག་འབད་བ་ཅིན་ད་རེས་ནངས་པ་འདི་གི་འགྱུར་བ་དང་བསྟུན་ཏེ་གི་སྦེ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གི་སྦེ་མེ་བཏེགས་ཏེ་གི་སྦེ་ཏེ་མཛད་སྣང་འདི་ཚུ་ག་དེ་སྦེ་འགྱུར་བཅོས་འགྱུར་ཏེ་གི་སྦེ་ཏེ་མཇལ་དོ་ཡོདཔ་ཨིན་ན་འདི་ཚུ་མ་མཇལ་མི་ཡང་འོང་ཟེར་མནོ་བསམ་བཏང་སྟེ་གི་སྦེ་ང་བཅས་ཀྱིས་པར་ཅིག་བཏབ་སྟེ་གི་སྦེ་འདི་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་བསམ་པ་རྫོགས་ནི་མས་ཟེར་མནོ་བསམ་བཏང་སྟེ་གི་སྦེ་ལཱ་ཁག་སྦེ་ར་ཏེ་ད་ལྟོ་པར་བཏབ་སྟེ་གི་ཏེ་ཕུལ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་འདི་མ་པ་ནངས་པ་ཡང་ཞུ་འོང་ལགས། ང་བཅས་ཀྱིས་ཉིན་མ་ལུ་ཡང་པར་བཏབ་སྟེ་གི་སྦེ་ཏེ་སྐབས་ཅིག་ལས་ང་བཅས་ར་གི་རྟེན་བཟང་པོ་འདི་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཤར་དར་རྒྱས་ཀྱི་མི་སེར་འདི་ཚུ་ཏེ་གཞུང་སྐྱོང་གི་ཕྱག་ལཱ་ག་ཅི་ར་མཛད་དགོ་འདི་འབད་ས་ཅི་རུང་གོང་འཕེལ་གྱི་འགྱུར་བ་འདི་ཚུ་ག་ར་ནཱ་དབང་འདུས་རྫོང་ལས་ཏེ་མཛད་དེ་གི་སྦེ་ཕྱག་ལཱ་འདི་ཚུ་ཨ་ནེ་སྦེ་མཛད་ནུག་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅི་རུང་སྐབས་ཅིག་ལས་ང་བཅས་ར་གི་དུམ་གྲ་ཅིག་ཏེ་སེམས་བག་ཡངས་ལུ་ཐལ་ཏེ་གི་སྦེ་ཏེ་རྐྱེན་ངན་འདི་ཚུ་ལུ་དབང་ལུ་ཤོར་ཡི་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་མི་སེར་འདི་ཚུ་གི་ཐུགས་ཁར་ལུ་འོང་ལགས། ཏེ་སྤྱི་ལོ་འབད་བ་ཅིན་ཏེ་2012ལུ་ཨིན་མས་ལགས། ཟླཝ་དྲུག་པའི་གི་ཏེ་ཨིན་ཚེས་འབད་བ་ཅིན་ཨིན་ཚེས་24ལུ་ཨིན་ཟེར་ཞུ་ནི་ལགས། དེ་ཡང་དུས་ཚོད་འབད་བ་ཅིན་ཏེ་ཉིན་མ་ཁམ་ཅིག་ཁར་ཨིན་ཟེར་ཞུ་ནི་ལགས། རྐྱེན་ངན་གྱི་དབང་ལུ་ཐལ་ཏེ་གི་སྦེ་ཏེ་ཡར་དང་མར་འགྲོ་འགྲུལ་འབད་མི་འདི་ཚུ་ཏེ་ནཱ་དབང་འདུས་རྫོང་འདི་གི་ས་གོ་འདི་ནང་ལུ་ལྷོདཔ་ཅིག་ཏེ་རང་བཞིན་གྱིས་ར་ཏེ་སྡུག་བསྔལ་གྱི་དབང་ལུ་ཐལ་ཏེ་གི་སྦེ་སེམས་སྐྱོ་ནི་བཟུམ་སྦེ་ཡར་དང་མར་འགྱོ་མི་འདི་ཚུ་གི་མིག་ཏོ་ལས་མིག་ཆུ་འདི་ཚུ་ཡང་རང་དབང་མེད་པར་ཤོར་ཏེ་གི་སྦེ་ཏེ་རྟེན་བཟང་པོ་འདི་ཚུ་ཏེ་ནི་བཟུམ་གྱི་རྐྱེན་ངན་གྱི་དབང་ལུ་ཐལ་སོ་ཡི་ཟེར་ཏེ་ཐུགས་བཞེད་གནང་མི་ནི་བཟུམ་སྦེ་ཏེ་སེམས་ཁ་ལུ་སྐྱོ་བ་བྱུང་མི་ལེ་ཤ་ཅིག་ར་སྡོད་ཅི་ཟེར་ཞུ་ནི་ལགས། ད་འདི་ཚུ་ང་བཅས་ར་གི་ཐལ་བའི་གི་ལཱ་འདི་ཚུ་ག་ར་ཐལ་ཚར་ཡི་ལགས། ད་གོང་འཕེལ་གྱི་འགྱུར་བ་ཨིན་ལགས། ཏེ་གོང་འཕེལ་གྱི་འགྱུར་བ་འདི་འདི་ཚུ་ག་ར་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཡང་གསུངས་དོ་ལགས། ཏེ་ནི་བཟུམ་སྦེ་ང་བཅས་ར་གི་སྐྱབས་རྗེ་གིས་ཡང་གསུངས་མས་ལགས། ཆོས་སྐྱོང་སྲུང་མ་འདི་ཚུ་ལུ་ཡང་ང་བཅས་ཀྱིས་གོང་འཕེལ་འགྱུར་བ་འགྱོ་དོ་བཟུམ་ཅིག་སྦེ་ཏེ་ཁོང་ལུ་ཡང་འགྱུར་བཅོས་གོང་འཕེལ་གྱི་འགྱུར་བ་འདི་ཚུ་དགོ་ཟེར། ཏེ་རྒྱུ་མཚན་འདི་ལུ་བཞག་སྟེ་གི་སྦེ་ཞུ་དོ་ཅིག་འབད་བ་ཅིན་རྐྱེན་ངན་འདི་ལས་བརྟེན་ཏེ་གི་སྦེ་ད་རེས་ནངས་པ་གྲུབ་འབྲས་འདི་ཚུ་ག་དེ་སྦེ་འགྱོ་ཡི་ག། དབང་འདུས་རྫོང་འདི་སྔར་བ་དྲག་སྦེ་གཟི་བརྗིད་དང་ལྡན་ཏོག་ཏོ་སྦེ་ནི་བཟུམ་སྦེ་ང་བཅས་ར་གི་དགའ་ལྡན་ལྷ་ཡི་ཕོ་བྲང་དངོས་སུ་སྦེ་རི་དེ་ཁར་བབས་ཏེ་གི་སྦེ་མཇལ་ཁ་གནང་དོ་བཟུམ་ཅིག་གི་ཏེ་མཇལ་ཁ་འདི་ཚུ་ང་བཅས་ར་གི་མི་མང་ལུ་མཇལ་ཁ་ཕུལཝ་ད་ལུ་ཏེ་ཆོས་སྐྱོང་སྲུང་མ་འདི་ཚུ་ལུ་ཡང་ནི་བཟུམ་ཅིག་དགོཔ་ཨིན་མས་སྨོ་ཟེར་ང་བཅས་ཁ་ཐུག་ལས་ཕུལ་དགོཔ་ཨ་ནེ་སྦེ་ཨིན་མས་སྨོ་ཟེར་བའི་གི་ཚོར་སྣང་འདི་ཚུ་ག་ར་བྱུང་བྱུངམ་འོང་ཟེར་ཞུ་ནི་ལགས། འདི་ཚུ་ག་ར་ནངས་པ་ཉིན་མ་པར་བཏབ་སྟེ་གི་སྦེ་ཏེ་ང་བཅས་ར་གི་རྒྱལ་རབས་དང་འབྲེལ་བའི་གི་ལོ་རྒྱུས་འདི་ཚུ་དུམ་གྲ་རེ་ལྷག་སྟེ་གི་སྦེ་ཏེ་ང་གིས་བཤད་པ་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ཡ་ལགས་སོ། ད་ལྟོ་འབད་བ་ཅིན་ཕར་དབང་འདུས་རྫོང་འདི་ཏེ་ནུབ་མོ་ག་དེ་སྦེ་མཐོངམ་མས་ག་པར་བཏབ། དེ་ལས་ད་ལོག་ཞིནམ་ལས་ད་ལྟོ་འབད་བ་ཅིན་ནཱ་ཨ་སྤོ་ལགས་རྒྱལ་པོའི་གི་སྒྲུབ་ཆུ་ཏེ་མཇལ་བར་འགྱོ་དོ་ཟེར་ཞུ་ནི་ལགས། ད་ཨ་ནཱ་ཨིན་ལགས། ཨ་སྤོ་ལགས་རྒྱལ་པོའི་གི་སྒྲུབ་ཆུ་འདི། ཏེ་ཨ་ནི་སྒྲུབ་ཆུ་འདི་མ་པ་ང་བཅས་ར་གི་ཨ་སྤོ་ལགས་རྒྱལ་པོའི་གི་ཏེ་རྣམ་ཐར་དང་ཨ་ནི་བཟུམ་སྦེ་ཆོས་རྗེ་འབྲུག་པ་ཀུན་ལེགས་ཀྱི་རྣམ་ཐར་ཏེ་མཇལཝ་འདྲཝ་ཅིག་འབད་བ་ཅིན་འདི་གི་ར་ཁུངས་འདི་ཚུ་གསལ་ཏོག་ཏོ་སྦེ་མཁྱེན་ཚུགས་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་གི་ད་ལྟོ་སྐབས་སུ་བབ་པ་རྒྱས་ཤིང་རྒྱས་པ་སྦེ་ཞུ་མ་ཚུགས་ཏེ་འབད་ས་ཅི་རུང་ནཱ་ཡི་གུ་འདི་ནང་ལུ་ ཡོད་པའི་གི་ཕམ་རྒན་ཤོས་འདི་ཚུ་ལུ་དྲི་སྟེ་གི་སྦེ་ཏེ་སྒྲུབ་ཆུ་འདི་དང་འབྲེལ་བའི་གི་ལོ་རྒྱུས་འདི་ཚུ་ཏེ་ག་དེ་སྦེ་ར་ཡོདཔ་ཨིན་ན་ཏེ་དྲི་བ་དྲིས་ལན་འབད་དེ་གི་སྦེ་ཞུ་འོང་ཟེར་ཞུ་ནི་ལགས། ལགས་སོ། ཏེ་ད་ལྟོ་འབད་བ་ཅིན་ནཱ་ཨ་སྦོ་ལོགས་ཡོད་པའི་གི་སྒྲུབ་ཆུ་གི་རྩ་བ་ལུ་ལྷོད་ཅི་ཟེར་ཞུ་ནི་ལགས། ད་སྒོ་ཅིག་ཕྱེ། རྐང་ལག་ཨ་ཙི་ཅིག་བཤལ་བཀོ། དེ་ལས་སྨོན་ལམ་ཅིག་བཏབ། ཏེ་སྒྲུབ་ཆུ་འཐུང་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། ད་རིས་འབདཝ་ད་སྒོ་འདི་ཨ་ཕ་ག་རི་ནང་གླིང་བུ་ནང་བཙུགས་བཞག་དགོ་པས་ལགས། ཡ་ལགས་སོ། ཏེ་ད་རིས་ཉིནམ་གཅིག་ཕར་དང་ཚུར་འགྱོ་འགྱོ་བའི་གི་ཏེ་འུ་སྡུག་ཐང་ཆད་ཏེ་འབད་ར་མ་ཚུགས་ས། ཏེ་ད་ནཱ་དང་པ་ར་ཨ་སྦོ་ལོགས་ཡོད་པའི་གི་སྒྲུབ་ཆུ་ཅིག་བཞུ་ཞིནམ་ལས་དེ་ལས་བཤད་པ་ཅིག་ཕུལ་གེ་མས་ལགས། སྤུ་ན་ཁ་ལུ་འགྱོ་ས་གི་ལམ་ལྟག་ལུ་ཏེ་ཨ་ནི་སྦེ་ཡ་མཚན་ཆེ་ཏོག་ཏོ་སྦེ་ཏེ་སྒྲུབ་ཆུ་འདི་འབབ་སྟེ་འདུག་ཟེར་ཞུ་ནི། ཏེ་ནཱ་མི་རྒན་ཤོས་འདི་ཚུ་གིས་གསུང་དོ་བཟུམ་འབད་བ་ཅིན་ཏེ་ཨ་ཡར་ལྟག་ལུ་འབད་བ་ཅིན་འོ་ལ་ཁ་གི་གཡུས་ཚན་ཨིན་མས་ལགས། ཏེ་གཡུས་ཚན་ཡང་གནམ་མེད་ས་མེད་དགའ་ཏོག་ཏོ་ཏེ་ཐང་དགའ་ཏོག་ཏོ་ཁོད་སྙོམས་ཏོག་ཏོ་ཅིག་ནང་ལུ་ཏེ་ཆགས་པའི་གི་ལོ་རྒྱུས་ཅིག་སྦེ་བཤད་ནི་འདུག་ཟེར་ཞུ་ནི་ལགས། ད་ནཱ་ལུ་མ་པ་ཆུ་གི་སྐོར་ལས་སྒྲུབ་ཆུ་གི་སྐོར་ལས་ཨ་ནི་ཚད་གཞི་ཅིག་བྱས་བལྟ་གེ་ལགས། ག་དེ་ཅིག་འབབ་དོ་ཡོདཔ་ཨིན་ན། ཨ་ནི་སྦེ་འབདཝ་ད་ལུ་ལགས། ཨ་ནི་ལི་ཊར་གཅིག་བཀང་ནི་གི་དེ་ལས་དུས་ཚོད་འབད་བ་ཅིན་སྐར་མ་ཕྱེད་དེ་ཅིག་དགོ་མས་ཟེར་ཞུ་ནི་ལགས། སྐར་མ་ཕྱེད་དེ་ཅིག་དགོཔ་ད་ལུ་ཏེ་སྐར་མ་གཅིག་ལུ་ཨ་ནི་བཟུམ་དམ་སྦྱིས་ལི་ཊར་གཉིས་དེ་ཅིག་གང་དོ་ཨིན་མས་ལགས། ད་ཨ་ནི་ཆུ་ཚོད་24ལུ་རྩིས་ཕབ་འགྱོ་ཅིག་འབད་བ་ཅིན་2880དེ་ཅིག་བཀང་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གི་དམ་སྦྱིས་ལགས། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ཅིག་ནཱ་ཆུ་འདི་ཤུགས་ཚད་མེད་པའི་གི་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་ཅིག་མཐོང་མས། སྒྲུབ་ཆུ་ཨིན་མས་ཟེར་ཞུ་ནི་ལགས། ཡ་གནམ་མེད་ས་མེད་འབབ་འགྱོ་ཅིག་འབད་བ་ཅིན་ཏེ་ལ་ལུ་གིས་མ་མཁྱེན་མི་ཡང་འདུག་ཟེར་ཞུ་ནི་ལགས། དེ་གུ་ལས་བརྟེན་ཏེ་གིས་སྦེ་ད་ཨ་ཙི་ཙི་ཆུང་ཀུ་སྦེ་འབབ་འགྱོ་ཅིག་འབད་བ་ཅིན་རོགས་སྒྲུབ་ཆུ་ཨིན་པའི་གི་རྟགས་མཚན་ཏེ་གནམ་དགུན་མ་སྐམ་པར་གནམ་བྱཱར་ཏེ་མ་འདྲིལ་བར་ཨ་ནི་སྦེ་རོགས་ཨ་རྟག་ཧ་ལུ་ག་ཨིན་པས་ར་ཚད་དང་ལྡན་ཏོག་ཏོ་སྦེ་འབབ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་སྒྲུབ་ཆུ་འདི་ལུ་དད་པ་དང་དག་སྣང་ཨ་ནི་ཚུ་ལུ་བརྩི་བཀུར་འབད་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ལ་ལུ་གིས་སྨན་སྦེ་ཏེ་ང་བཅས་ར་གི་རྐང་ཚིགས་ལག་ཚིགས་ཨ་ནི་བཟུམ་སྦེ་གཟུགས་ཁ་ལུ་ཏེ་ནད་གཞི་འདི་ཚུ་ཕོགཔ་ད་ལུ་སྨན་སྦེ་ལག་ལེན་འཐབ་མི་ཡང་ཐོན་དོ་ཡོདཔ་ཨིན་མས་ཟེར་ཞུ་ནི། ཏེ་ལ་ལུ་གིས་ང་བཅས་ར་གི་ཨ་ནི་སྒྲུབ་ཆུ་འདི་གཙང་ཏོག་ཏོ་ཡོདཔ་ལས་བརྟེན་ཏེ་གིས་སྦེ་འཐུང་ནི་གི་དོན་ལས་ཡང་དབོག་སྟེ་གིས་སྦེ་ཏེ་ནཱ་ལས་དམ་སྦྱིས་ཚུ་ནང་བཀང་སྟེ་གིས་སྦེ་འབག་མི་ལེ་ཤ་ཅིག་ར་མཐོང་མས་ཟེར་ཞུ་ནི་ལགས། ང་བཅས་ར་གི་ཨ་སྦོ་ལོགས་རྒྱལ་པོའི་གི་ལོ་རྒྱུས་ཏེ་བསང་ག་དེ་སྦེ་གྱེས་ཅི་ག་འབྲུག་པ་ཆེ་འབྲུག་པ་ཀུན་ལེགས་དང་ཏེ་མཇལ་འཕྲད་ག་དེ་སྦེ་མཛད་ཅི་ག་ད་འདི་གི་ལོ་རྒྱུས་ཡང་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་ག་ར་ཞུ་དགོཔ་མིན་ནུག། ད་སྒྲུབ་ཆུ་གི་སྐོར་ལས་ཅིག་སྨོ་ལགས། ཨ་སྦོ་ལོགས་རྒྱལ་པོའི་གི་སྒྲུབ་ཆུ་འདི་ཏེ་སྤུ་ན་ཁ་ལུ་འགྱོ་ས་གི་གཞུང་ལམ་གྱི་ལྟག་ལུ་ཡ་མཚན་ཆེ་ཏོག་ཏོ་སྦེ་ཏེ་ག་ར་གིས་ཏེ་མཇལ་མཇལ་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་རིས་ཨཔ་དབང་གྲགས་ནཱ་མཇལ་བའི་གི་ཞོར་ཁ་ལུ་ཏེ་འདི་གི་ལོ་རྒྱུས་ཅིག་ཡང་ཁག་ཆེ་ཟེར་མནོ་བསམ་བཏང་སྟེ་གིས་སྦེ་ཏེ་འདི་གི་སྐོར་ལས་ཅིག་གསུང་གནང་ཟེར་གསོལཝ་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ཨ་བོ་ལྷ་རྒྱལ་བསྟན་འཛིན་འདི་ཏེ་ད་ཆོས་རྗེ་ཀུན་དགའ་ལེགས་པ་ལུ་ཁོ་ར་གི་དད་པ་དང་མོས་གུས་ཅིག་ཏེ་གཞན་གྱི་གཏམ་ལས་ར་ཏེ་ཁོ་ནང་ན་ལས་ར་ཏེ་ཉལ་རུང་ལོང་རུང་སྐྱིད་རུང་སྡུག་རུང་ཁོ་ར་སྒོམ་སྡོདཔ་ལས་བརྟེན་ཏེ་གིས་ཏེ་ཁོ་ད་འོ་ལ་ཁ་ཟེར་མི་འདི་གཡུས་འདི་ཨ་པ་ནཱ་གི་གཡུས་ཚན་སྦོམ་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། ཏེ་ཁོ་རའི་ཕ་ཁྱིམ་འདི་ལས་འབད་བ་ཅིན་ཨ་ནི་ཁྱིམ་ཀ་རེ་བཏང་ན་ཤིང་ཤིང་འདི་གི་རྒྱབ་ཁ་འདི་ཨིན་ཟེར་ཞུ་ནི། ལགས་སོ། ད་ཨ་ནི་མཐའ་ཤུལ་པའི་ཉིནམ་ད་ལུ་ཁོ་རའི་དད་པ་སྐྱེས་ད་ཞིནམ་ལས་ཁོ་ལུ་ཏེ་བུ་གཞི་གིས་ཁོ་ལུ་ཨ་ཙི་ཙི་ཞེན་མདོག་བལྟ་ནི་གི་ས་གོ་རན་ཞིནམ་ལས་ཁོ་གིས་ཨ་ནི་ལྕམ་དེ་བཞེས་སྒོམ་དེ་ཚུ་ག་ར་ཁོ་གིས་ཏེ་ངོ་ཚ་དང་འདྲེས་འགྲོ་གི་ཨ་ནི་བཟུམ་ཅིག་བཤད་པ་ལས་བརྟེན་ཏེ་གིས་ཏེ་ཁོ་མཐའ་ཤུལ་ནི་གི་དུས་ཚོད་ཅིག་རནམ་ལས་བརྟེན་ཏེ་དེ་ལས་ཁོ་ཡར་ལས་མར་མཐའ་ཤུལཝ་ད་ཨ་པ་འུ་ལག་རྒྱལ་པོའི་སྒྲུབ་ཆུ་ཟེར་ཨ་པ་ཙན་དན་ཤིང་ཡོད་མི་ནང་ད་མཆོད་རྟེན་འདི་ཙན་དན་གྱི་ཤིང་གིས་སྦེ་སྤུར་ཏེ་ཏེ་མ་མཐོངམ་མས། ད་ཨ་པའི་ནང་ལུ་གཞན་ཉིནམ་གཅིག་གི་ཚེས་བཅུ་བཟུང་ནི་ཡོད། དེ་ང་བཅས་ཀྱིས་མ་ཤེསཔ་ང་ལས་ར་འདི་ཕར་བཞག། ད་ཡུདཔ་ཅིག་ཏེ་རུང་དུས་རབས་ག་དེམ་ཅིག་ལས་བྱོན་ཅི་ཨིན་ན་ཏེ་ད་ང་ཞུ་མི་དགོ་པས། ང་བཅས་ར་འབྲུག་མི་ཡོངས་ཀྱིས་མཁྱེན། ཏེ་ཨ་ནི་ཁར་ལུ་འུ་ལག་རྒྱལཔོ་བསྟན་འཛིན་གྱིས་གསོལ་ཞུ་གི་བདེན་པའི་སྦེ་འུ་ལག་རྒྱལ་པོའི་སྒྲུབ་ཆུ་ཟེར་ཏེ་དེ་སྔ་ལས་ཏེ་ཆོས་རྗེ་ཀུན་དགའ་ལེགས་པའི་བྱིན་རླབས་ཆེ་ཤོས་འདི་ཨ་ནེམ་ཅིག་མས། ཏེ་དེ་ནང་ལས་དེའི་ནང་དེ་ཉིད་ལས་ང་བཅས་ར་ཏེ་དད་པ་དང་མོས་གུས་བསྐྱེད་དེ་སྦེ་འབད་བ་ཅིན་ང་བཅས་ར་གི་ཨ་ནི་ནད་གཞི་ཕོཝ་ཚ་ནི་ལོ། ཏེ་ཨ་ནི་པུས་མོ་ད་ལྟོ་ན་ནི་ཚུ་དད་པ་ཡིད་ཆེས་བསྐྱེད་དེ་སྦེ་སྨོན་ལམ་བཏབ་སྟེ་སྦེ་ཆུ་འདི་ཚུ་འོ་དེ་སྦེ་ཏེ་དུས་དང་དུས་བཞིན་དུ་ལམ་ཐག་ཉེ་ས་འབདན་ཏེ་རུང་ལོ་ཧབ་ཅིག་གི་གསོལ་ཞུ་སྦེ་འོ་བཞེས་མི་དྲག་ཤོས་ཅིག་གིས་ང་ལུ་ཨ་ནི་སྦེ་གསུངས་ཏེ་གནམ་མེད་ས་མེད་ཕན་མས་ཟེར། ཨ་ནི་བཟུམ་སླབ་སྲོལ་ཡོད་འདུག་ཟེར་ཞུ་ནི་ལགས། ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་སྤྱིར་བཏང་གི་མ་མཁྱེན་མི་སྤུ་ན་ཁ་གི་འགྱོ་ས་གི་ལམ་གྱི་གཞུང་ལམ་གྱི་ལྟག་ར་ཏེ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་ཞིནམ་ལས་རྩི་ས་གི་སྦེ་འབད་ཞིནམ་ཨ་ནི་དབང་ཆེན་ཆུང་ཆུང་ལས་མར་སྦེ་བཏང་སྟེ་སྦེ་ཏེ་ཆུ་འདི་ཨ་ནི་སྦེ་སྒྲུབ་ཆུ་འདི་བྱིན་རླབས་ཆེ་ཏོག་ཏོ་སྦེ་བཟོ་སྟེ་འདུག། ད་ཨ་ནི་ཚུ་ག་ར་དད་པ་དང་ཡིད་ཆེས་འདི་དགོ་པས། གཙོ་བོ་ར་རང་གི་དད་པ་འདི་བསྐྱེད་ཚུགས་པ་ཅིན་མི་ཕན་མི་དཔེ་རྩ་ལས་མི་སྲིད་པས་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80 པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80 པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་15 ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme 2.0 ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019 སྤྱི་ཟླ་12 པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་འདི་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019 སྤྱི་ཟླ་12 པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10 དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50 དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30 མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45དང་དགེམ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་རྟག་ར་ཨེམ་ཨེལ་ཨེ་རྩོད་རྩོད་ས། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ད་མི་ཏེ་མ་བཟུམ་སྦེ་ར་འོང་ཅི་ཅི་སྦེ། ཧའི། ཨ་སི་ཕ་ཤི་མི་ག་ཅི་མོ། ཟའི་ཕོན་སི་ཀིན་བོམ་སྦེ་ཀ་ལི་པ་ཅི་ཏག་ཏེ་ག་ཅི་གོ་བ། ཨ་སི་ཏག་ཏེ་སི་ཨ་པ་ཅི་རེང་ཏེ་སི། ང་ལ་པ་གམ་ཅིག་ཇ་ཅིག་ཐོན་ནུག་པ་ང་བཅས་འདི་ཚུ། ཟའི་ང་ཕོན་བེ་ཊི་རི་བཟོ་དེ་པ། ཁྱིམ་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱིམ་ནང་ཡོད་ཡ། ཨ་ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱོད་ཕོན་འདི་ད་ཅི་ལས་གེམ་རྩེ་རྩེ་ཏེ་ཁྱོད་ཅརཇ་འདི་ཧ་ལམ་འདུག་ས་བེ་ཊི་རི། ཨ་ཉིནམ་གཉིས་དེམ་ཅིག་ནེ་སྦེ་ར་ལང་མས་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་རྩོད་བཤེར་འབད་བའི་གི་ཤུལ་དངུལ་ཀྲམ་ས་ཡ་37ལྷགཔ་ཅིག་ཉམས་རྒུད་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་པས། ཐིམ་ཕུག་དགེ་བསྙེན་རྒེད་འོག་གི་མི་སེར་ཚུ་གིས་སངས་རྒྱས་ཤ་མུ་གོང་ལེགས་ཤོམ་སྦེ་ཐོབ་མི་ནང་ལུ་ལོ་ལྟར་སངས་རྒྱས་ཤ་མུ་གི་དུས་སྟོན་གྱི་སྐབས་ལུ་ཤ་མུ་བཙོང་ནི་གི་གོ་སྐབས་ཐོབ་སྟེ་སྦེ་འོང་འབབ་ཨོ་ཏོ་ཏོ་བཟོ་ཚུགས་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ཁྲོམ་ཚོགས་ཀེན་བེ་ར་ལུ་འབྲུག་པའི་གི་ཨ་ལུ་ཚུ་ལུ་འབྲུག་རྒྱལ་ཁབ་དང་འབྲུག་པའི་གི་ལམ་སྲོལ་ཚུ་གི་སྐོར་ལས་ སློབ་སྟོན་འབད་མི་དེ་གིས་འབྲུག་པའི་གི་ལམ་སྲོལ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཁྲིམས་ཁང་ནང་ལས་འཁྲུན་ཆོད་ཚུ་བཏོནམ་ཙམ་ཅིག་གིས་ར་རྩོད་གཞི་འདི་མཇུག་བསྡུ་བའི་གི་གྲངས་སུ་མི་ཚུད་དོ་ཡོདཔ་ད་དེ་ཡང་འཁྲུན་ཆོད་དང་འཁྲིལ་ཏེ་གིས་སྦེ་ཉམས་རྒུདཔ་ཚུ་ལུ་རྒུད་འཐུས་ཚུ་ཚངམ་སྦེ་ཐོབ་དགོཔ་ཨིན་པས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་དངུལ་ཀྲམ་ས་ཡ་37ལྷགཔ་ཅིག་ལོག་ཐོབ་སྟེ་ཡོད་མི་ཚུ་ཉམས་རྒུད་བྱུང་མི་ཚུ་ལུ་ཏེ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་བསྟར་སྙན་ཞུ་2025-26དང་འཁྲིལ་བ་ཅིན་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་གྱིས་རྩིས་ལོ་དེ་ནང་འཁྲུན་ཆོད་བསྡོམས་ཀྱིས་སྟོང་ཕྲག་ལྷགཔ་ཅིག་ལེན་ཡོདཔ་ཨིན་མས། དེའི་ནང་ལས་འཁྲུན་ཆོད་བརྒྱ་ཆ་56དེ་ཅིག་བསྟར་སྤྱོད་འབད་དེ་དངུལ་ཀྲམ་ས་ཡ་36ལྷགཔ་ཅིག་ལོག་ཐོབ་ཡོདཔ་ཨིན་མས། དེ་ལས་དངུལ་ཚུ་ཡང་འཁྲུན་ཆོད་དང་འཁྲིལ་ཏེ་ལོ་འདི་ར་གཞུང་དང་དངུལ་འབྲེལ་བཙུགས་ཏེ་དེ་ལས་ཉམས་རྒུདཔ་ཚུ་ལུ་སྤྲོད་ཡོདཔ་སྦེ་སྙན་ཞུ་འབད་ནུག། ཏེ་མ་དངུལ་ཡོངས་བསྡོམས་ལས་དངུལ་ཀྲམ་ས་ཡ་2དེ་ཅིག་གཞུང་ལུ་ལོག་སྤྲོད་ཡོདཔ་ད་དངུལ་ཀྲམ་ས་ཡ་ཕྱེད་དང་གསུམ་ལྷགཔ་ཅིག་སྒེར་གྱི་མི་ངོམ་ཚུ་ལུ་དེ་བཟུམ་སྦེ་དངུལ་ཀྲམ་ས་ཡ་30མ་ལངམ་ཅིག་དངུལ་འབྲེལ་བཙུགས་སྡེ་ཚུ་ལུ་དང་དངུལ་ཀྲམ་ས་ཡ་3མ་ལངམ་ཅིག་སྒེར་གྱི་ལས་སྡེ་ཚུ་ལུ་སྤྲོད་ཡོདཔ་ཨིན་མས། ཨིན་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ལཱ་གི་ཚད་གཞི་དང་བསྟུན་པའི་ལས་བྱེདཔ་མ་ལང་པའི་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་གིས་སྦེ་རྩོད་གཞི་ཚུ་ཡུན་འགྱངས་སྦེ་ལུས་དོ་ཡོདཔ་སྦེ་བཀོད་ནུག། ཏེ་རྩིས་ལོ་དེ་ནང་རྒྱུ་དངོས་དང་འཁྲུན་ཆོད་བསྟར་སྤྱོད་སྡེ་ཚན་ནང་ལས་བྱེདཔ་དགུ་ལས་བརྒལ་མེདཔ་ཨིན་མས། དེ་དང་གཅིག་ཁར་རྩོད་དཔོན་ཡོངས་ཁྱབ་ཡིག་ཚང་ནང་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པ་ཚུན་རྩོད་གཞི་ཁག་སྟོང་ཕྲག་ལྷགཔ་ཅིག་ལྷོད་ནུག། དེ་ནང་ལས་ད་ལྟོ་ཚུན་ཚོད་རྩོད་གཞི་ཁག་366མཇུག་བསྡུ་སྟེ་ཡོདཔ་ད་260དེ་ད་ལྟོ་རྩོད་གཞི་ཕྱེ་བའི་བསྒང་ཡོད་མི་དེ་ལས་རྩོད་གཞི་263བསྐྱར་ཞིབ་འབད་བའི་བསྒང་དང་14མཐོ་གཏུགས་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་གི་རྒེད་འོག་དྲུག་ནང་ལོ་ལས་བཅད་དེ་གིས་སྦེ་ཆུ་བཏོན་ཏོག་ཏོ་སྦེ་མེད་མི་ལུ་བརྟེན་ཏེ་གིས་སྦེ་ཁྱིམ་ནང་གི་གཡོག་ལཱ་འབད་ནི་དང་སོ་ནམ་དང་སྒོ་ནོར་གྱི་ལཱ་ཚུ་འབད་ནི་ལུ་གདོང་ལེན་བྱུང་ཡོདཔ་ཨིན་མས། ཏེ་ཨིན་རུང་ར་གནམ་གཤིས་དང་མཐུན་པའི་གི་ཆུ་བཀྲམ་སྤེལ་གྱི་ལས་འགུལ་འདི་གིས་སྦེ་ཏེ་རྒེད་འོག་འདི་ཚུ་ནང་གི་མི་སེར་སྟོང་ཕྲག་13ལྷགཔ་ཅིག་ལུ་ཏེ་ཉེན་སྲུང་དང་ལྡན་པའི་གི་འཐུང་ཆུ་ཐོབ་ཚུགས་པའི་གི་རེ་བ་འདུག། ཏེ་ད་རུང་ཆུའི་ལས་འགུལ་འདི་ལས་བརྟེན་ཏེ་གིས་སྦེ་ས་གཞི་སྟོངམ་སྦེ་ལུས་མི་ཚུ་ཡང་ལོག་སྟེ་ར་ཏེ་བཟའ་སྤྱོད་འབད་དེ་གིས་སྦེ་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ནི་ལུ་ཕན་ཐོགས་ཚུགསཔ་ཨིན་མས། ཏེ་ལས་འགུལ་འདི་ཡང་ཁ་ཙ་གཞུང་འབྲེལ་སྦེ་ཏེ་མི་སེར་ཚུ་ལུ་རྩིས་སྤྲོད་ཡོདཔ་ཨིན་མས། རྩི་རང་རྫོང་ཁག་གི་རྒེད་འོག་དྲུག་ནང་ལོ་ངོ་མང་རབས་ཅིག་གི་རིང་ལུ་ཆུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཚུ་ཐོན་ཡོདཔ་ཨིན་མས། དེ་ཡང་རྒེད་འོག་དེ་ནང་གི་མི་སེར་ཚུ་ཆུའི་རྐ་ཚད་གཅིག་ལས་བརྒལ་མེདཔ་ལས་དེ་ཚུ་ལུ་བརྟེན་དགོཔ་ཐོན་ཡོདཔ་མ་ཚད་ས་གནས་ལ་ལུ་ཅིག་ནང་བགོ་བཤའ་རྐྱབ་སྟེ་སྐོར་རྒྱབ་སྦེ་ལག་ལེན་འཐབ་དགོཔ་ཐོན་ནུག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། ཆུ་ཅིག་མེད་པ་ཅིན་ཏེ་ག་ཅི་ར་འབད་རུང་ག་ཅི་ར་འབད་མི་ཚུགས་མེན་ན། ད་གོ་ལ་ཅིག་འཁྱུ་རུང་ལྟོ་ཅིག་འབད་རུང་ཁྱིམ་ཅིག་འཁྱུ་རུང་ག་ར་ཆུ་དགོ་པས་མེན་ན། ཏེ་ཆུ་ཅིག་ར་ཡོད་པ་ཅིན་སྟབས་བདེ་ཏོག་ཏོ་འོང་མས་པ། ཏེ་དུས་ཚོད་ཚུན་ཏེ་ཆུ་མ་ལངམ་ཅིག་ར་ཁྲེ་ཁྲེ་མི་ལང་མས་པ། ཏེ་ས་ར་ཨ་ནི་ཨ་རྟག་ར་འདི་མེད་པ་ཏེ་ལགས། དེ་འབདཝ་ད་ང་བཅས་ཨ་ནི་ཕར་དང་ཚུར་སྦེ་ཨ་ནི་སྦེ་བྱུང་། ག་ཅི་ལོ་སྦག་སན་སྦག་སན་བཟོ་སྦེ་རང་རང་ས་ད་མ་གི་ཆུ་མི་ནང་ཕྱི་རུ་བྱིན་པ་ཅིན་དེ་ལས་ཉི་མ་ང་བཅས་ལུ་ཉི་མ་ང་བཅས་ལུ་བྱིན་པ་ཅིན་ཕྱི་རུ་མ་གི་ནང་ཨ་ནི་སྦེ་བྱུང་། Around 50 household यतिलाई फाइदा हुँदैछ। འཐུང་ཆུ་གསརཔ་གི་ལས་འགུལ་འདི་གིས་སྦེ་ང་བཅས་ཀྱི་སྤྱི་འོག་ནང་ཡོད་པའི་ཁྱིམ་གུང་པ་50དེ་ཅིག་ལུ་ཕན་སྦོམ་སྦེ་ར་ཐོགས། དེ་མ་ཚད་ཆུ་དཀོན་པའི་དུས་ཚོད་ཁར་ཚ་གྱང་ཚུ་ག་ནི་ཡང་ལང་དགོཔ་མི་ཐོན་ནི་མས། དེ་ལུ་འབྲེལ་ཡོད་ལས་སྡེ་ཚུ་ལུ་དགའ་ཚོར་སྦོམ་ཡོད། यस्तो यो भइदिएकोमा हाम्रो गाउँकै तर्फबाट उहाँहरूलाई धेरै धेरै धन्यवाद। ཏེ་ལས་འགུལ་འདི་གིས་མི་སེར་ཚུ་ལུ་ཆུའི་དཀའ་ངལ་བྱུང་མི་འདི་སེལ་ཚུགས་པའི་རེ་བ་འདུག། ཏེ་ད་རེས་ཆུའི་ལས་འགུལ་འདི་གི་དོན་ལུ་ཆུ་འདི་པ་ཚ་གླིང་རྒེད་འོག་ནང་ཡོད་པའི་ཀུ་ཆི་ཆུ་ནང་ལས་བཏོན་ཡོདཔ་ད་ཆུ་མཛོད་དང་གཞན་མི་མཐུན་རྐྱེན་ཚུ་ཡང་རྐྱབ་ཡོདཔ་ཨིན་མས། དེ་མ་ཚད་ཆུའི་རྐ་ལས་ཀི་ལོ་མི་ཊར་18དེ་ཅིག་འབད་མི་ཆུ་དུང་ཚུ་བཙུགས་ཏེ་དུ་བི་དང་འདབ་ཆགས་སྒང་ལུ་ཆུ་བཀྲམ་སྤེལ་ས་ཁོངས་ཚུ་དང་མཐུད་འབྲེལ་འབད་དེ་དེ་ནང་ལས་རྒེད་འོག་ཚུ་ནང་བཀྲམ་དོ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་རྩི་རང་རྫོང་ཁག་གི་པ་ཚ་གླིང་དང་བར་གཞུང་རྒེད་འོག་མཎྜལ་སྒང་དང་རང་ཐང་གླིང་རྒེད་འོག་དེ་ལས་མཚོ་གླིང་མཁར་དང་དཀྱིལ་འཁོར་ཐང་རྒེད་འོག་དྲུག་གི་མི་སེར་སྟོང་ཕྲག་13ལྷགཔ་ཅིག་ལུ་ཆུ་བཀྲམ་སྤེལ་འབད་ཚུགས་པའི་རྩིས་ཨིན་མས། ཨིན་རུང་ད་ལྟོ་ལས་འགུལ་འདི་ཡོངས་རྫོགས་སྦེ་གཡོག་བཀོལ་མ་ཚུགས་པར་ཡོད་རུང་རྫོང་ཁག་བདག་སྐྱོང་གིས་འབད་བ་ཅིན་ཤུལ་མའི་ཉིནམ་དག་པ་ཅིག་ནང་གཡུས་སྒོ་ག་རའི་ནང་ཆུ་ལངམ་སྦེ་ར་བཀྲམ་སྤེལ་འབད་ཚུགས་པའི་དམིགས་གཏད་བསྐྱེད་དོ་ཟེར་ཨིན་མས། ཏེ་ས་གནས་ཀྱི་མི་སེར་ཚུ་ལུ་ར་འབད་རུང་ལས་འགུལ་འདི་གིས་འཚོ་བ་ལུ་ལྷན་ཐབས་སྦོམ་སྦེ་ར་འབད་འོང་ཟེར་བའི་རེ་བ་འདུག། ཆུ་ཐོན་ཞིནམ་ལས་ང་བཅས་ལཱ་འདི་ཚུ་ག་ར་ཨ་ནི་FCN ནང་ཀ་ནེག་འབད་ཆི་ལགས། སོ་ཨ་ནི་ཡར་ལས་ཆུ་བཏང་ཞིནམ་ལས་འདི་ང་བཅས་ཕར་མི་སེར་འདི་ཚུ་ག་ར་སེམས་དགའ་ནི་མས་ལགས། སོ་ཨ་ནི་འབདཝ་ད་ཏེ་སེམས་དགའ་ནི་ཙམ་ཅིག་མེན་པར་ཧེ་མ་འབད་བ་ཅིན་མ་པ་ཧེ་མ་གི་ཡོད་ནི་འདི་འདི་ནང་ཨ་ཙི་ཅིག་འཐུང་ནི་ཙམ་ཅིག་ལགས། ད་ལྟོ་འབད་བ་ཅིན་རང་གི་ཨ་ནི་སྒོ་ནོར་སེམས་ཅན་ལུ་ལངམ་མ་ལངམ་སྦེ་དེ་ལས་ཨ་ནི་ཆེ་ཤོས་ལྡུམ་ར་ནང་ཆུ་བླུག་ནི་གི་ཨ་ནི་གོ་སྐབས་ཐོབ་ནི་ལུ། ང་བཅས་མི་བཙུམ་ཤི་འདི་ཅིག་ལུ་འདི་ཨ་ནི་པའོ་ཁོ་ལ་དང་ཁུ་ཆི་ཁོ་ལ་གི་ཆུ་མེད་པ་ཅིན་ས་གོ་གཞན་ཁ་ལས་འབག་ནི་འབག་སྦེ་འཐུང་ནི་གི་ལམ་ས་དང་ཕུ་ལས་ར་མེད་ཟེར་ཞུ་ནི་ལགས། རོགས་གཞན་བཟུམ་སྦེ་གཞན་ཁ་ལས་ཡང་ལེན་གཞན་ཁ་ལས་འཐེན་སྦེ་འཐུང་ནི་གི་གོ་སྐབས་ཅིག་འདུག་པ་ལགས། ཏེ་ང་བཅས་རྩ་བོ་ངེའི་ཁྱིམ་ཚང་ང་བཅས་རྩ་བོ་བཙུམ་ཤི་འབད་མི་འདི་ཨ་ནི་ནང་ལས་བརྟེན་ཏེ་ར་འཐུང་དགོ་ལགས། གཞན་ཁ་ལས་འབག་ས་མེད་ཟེར་ཞུ་ནི་ཨིན་ལགས། ཏེ་ཕར་གྱི་ཆུ་འདི་ང་བཅས་ཨ་ནི་སྦེ་བལྟཝ་ད་ཕར་གྱི་ཆུ་གིས་འདི་གནམ་མེད་ས་མེད་ང་བཅས་ནཱ་གཡུས་ཁར་འབད་རུང་དེ་ལས་སེམས་ཅན་ལྡུམ་རའི་ནང་འབད་རུང་ཨ་ཙི་ཅིག་ཁྱབ་ཚུགས་ནི་མས། ཏེ་ལས་འགུལ་འདི་ལས་སོ་ནམ་གྱི་ལཱ་ལས་བརྟེན་པའི་གོ་སྐབས་ཚུ་ཡང་བཟོ་ཚུགས་ནིའི་ཁེ་ཕན་ཚུ་ཡང་འོང་ནི་ཨིན་མས། ཏེ་ད་ལྟོ་འབད་བ་ཅིན་ཁྱིམ་གུང་པ་2000 ལྷགཔ་ཅིག་ལུ་གནམ་གཤིས་བཟོད་བསྲན་གྱི་སོ་ནམ་གྱི་ལཱ་གི་དོན་ལས་སོ་ནམ་མཐུན་རྐྱེན་ཚུ་ཡང་ཐོབ་སྟེ་འདུག། དེ་ལས་མི་སེར་ཚུ་ལུ་ཡང་འོང་འབབ་ཆེ་བའི་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་ཚུ་ཐོབ་སྟེ་ཡོད་མི་དང་བསྟུན་ཁོང་སོ་ནམ་པ་ཚུ་གིས་ཞིང་ཨེ་ཀར་3000 ལྷགཔ་ཅིག་ནང་སོ་ནམ་གྱི་ལཱ་འབད་ཐངས་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་མ་ཚད་ལས་འགུལ་འདི་ལས་བརྟེན་དཀྱིལ་འཁོར་ཐང་དང་པ་ཚ་གླིང་རྒེད་འོག་ནང་ཧེ་མ་སྟོངམ་སྦེ་ལུས་མི་ཞིང་ཨེ་ཀར་44 དེ་ཅིག་ཡང་ལོག་སྟེ་ར་བཟའ་སྤྱོད་འབད་ནི་འགོ་བཙུགས་ཚུགས་ཏེ་འདུག། ལྷག་པར་དུ་མི་སེར་སོ་ནམ་པ་400 མ་ལངམ་ཅིག་གིས་ཡང་ཡུན་བརྟན་གྱི་ས་ཞིང་གོང་འཕེལ་དང་སོ་ནམ་གྱི་ལཱ་འབད་ཐངས་དེ་ལས་རང་བཞིན་སོ་ནམ་གྱི་ལཱ་ཚུ་གི་ཐད་ཁར་སྦྱོང་བརྡར་ལས་རིམ་ཅིག་ནང་ཡང་བཅའ་མར་གཏོགས་ཏེ་ཡོདཔ་ཨིན་མས། ཏེ་རྩི་རང་རྫོང་བདག་བསོད་ནམས་ཀྱིས་སླབ་མི་ནང་ཆུ་བརྟན་ཏོག་ཏོ་སྦེ་ཐོབ་མི་དེ་གིས་སོ་ནམ་གྱི་ལཱ་འབད་དེ་བཟའ་བཏུང་ཉེན་སྲུང་ལུ་ཕན་ཐོགས་ཚུགས་ནི་ཨིན་པའི་ཁར་མ་འོངས་པའི་ནང་ན་གཞོན་ཚུ་ལུ་ཡང་སོ་ནམ་དང་འབྲེལ་བའི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་ནི་མས་ཟེར་ཨིན་མས། ཏེ་ལས་འགུལ་འདི་ཡང་རྩི་རང་རྫོང་ཁག་བདག་སྐྱོང་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། དེ་ལས་མ་དངུལ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་བརྒྱུད་དེ་རྒྱལ་སྤྱིའི་མཐའ་འཁོར་མཐུན་རྐྱེན་གྱིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འཐུང་ཆུ་གཙང་ཏོག་ཏོ་སྦེ་ཐོབ་ནི་དེ་གིས་མི་སྡེ་ནང་འཐུང་ཆུ་ལས་བརྟེན་པའི་ནད་གཞི་ཚུ་མར་ཕབ་འབད་དེ་གསོ་བའི་འཕྲོད་བསྟེན་ཡར་དྲག་འབད་ཚུགས་པའི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་སོ་ནམ་གྱི་ཐོན་ཤུགས་ཡང་ཡར་སེང་འབད་ནི་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཟེར་བཤད་ཅི། It will reduce the burden on our mothers. It will reduce ཆུ་བརྟན་ཏོག་ཏོ་སྦེ་མེད་པ་ཅིན་ཁྱིམ་ནང་ལུ་སྡོད་མི་བཟའ་ཚང་ག་ར་ལུ་དཀའ་ངལ་འདུག། ཨིན་རུང་ཆུ་བརྟན་ཏོག་ཏོ་སྦེ་ཡོད་པ་ཅིན་ཁྱིམ་ནང་སྡོད་མི་ཚུ་ཆུ་དབོག་ནི་གི་འགན་ཁུར་འབག་མ་དགོ་པའི་ཁར་ཆུ་མེད་པའི་ཚ་གྱང་ཡང་འབག་དགོཔ་མི་ཐོན་ནི་མས་ཟེར་མནོཝ་མས། Their burden will be reduced in a significant manner. ལས་འགུལ་འདི་རྒེད་འོག་ནང་འཐུང་ཆུ་ལག་ལེན་འཐབ་མི་ཚུ་ལུ་རྩིས་སྤྲོད་དེ་ཡོདཔ་ལས་འཐུང་ཆུ་གཡོག་བཀོལ་ནི་དང་འཛིན་སྐྱོང་འཐབ་ནི་གི་འགན་ཁུར་འདི་ས་གནས་ཀྱི་མི་སེར་ཚུ་གིས་འབག་དགོ་ནི་ཨིན་མས། ཏེ་ལས་འགུལ་འདི་ལས་བརྟེན་མི་ཚུ་གིས་འཐུང་ཆུ་མ་ཆད་པར་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིནམ་མ་ཚད་སོ་ནམ་ཞིང་ལཱ་དང་སྒོ་ནོར་གསོ་སྐྱོང་ལས་བརྟེན་ཏེ་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་གི་མི་སེར་སོ་ནམ་པ་ཚུ་གི་དོན་ལུ་སངས་རྒྱས་ཤ་མུ་འདི་འོང་འབབ་ཀྱི་གཞི་གཙོ་བོ་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་ཤ་མུ་སྤོ་བར་འགྱོ་མི་ཚུ་གིས་སླབ་མི་ནང་ལུ་དུས་ཅི་ཤ་མུ་ཕྱིར་ཚོང་འཐབ་མི་ཚུ་གིས་གོང་ལེགས་ཤོམ་བྱིན་ནི་སྦེ་སླབ་སྟེ་ཡོདཔ་མ་ཚད་ལོ་ལྟར་སངས་རྒྱས་ཤ་མུ་གི་དུས་སྟོན་གྱི་སྐབས་ལུ་ཡང་ཤ་མུ་བཙོང་སྟེ་སྦེ་འོང་འབབ་ཨོ་ཏོ་ཏོ་བཟོ་ཚུགས་ནི་མས་ཟེར་བཤད་ཅི། ཐིམ་ཕུག་དགེ་བསྙེན་རྒེད་འོག་གི་མི་སེར་ཚུ་གིས་མི་རབས་ལས་མི་རབས་བརྒྱུད་དེ་སངས་རྒྱས་ཤ་མུ་ཚུ་ཁོང་ར་བཟའ་ནི་གི་དོན་ལུ་སྦེ་སྤོ་དོ་ཡོདཔ་ཨིན་རུང་ད་རེས་ཐོན་སྐྱེད་འདི་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་འདུག། ཏེ་ཚོགས་ཆེན་ཁ་ལས་སྐྱེས་ལོ་69 ལང་མི་རྣམ་རྒྱལ་གྱི་དོན་ལུ་འབད་བ་ཅིན་སངས་རྒྱས་ཤ་མུ་འདི་ལས་བརྟེན་འདས་པའི་ལོ་ཚུ་ནང་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་སྦེ་བཤད་ཅི། དེ་ཡང་ཁོ་གིས་སྤྱི་ལོ་2024 ལུ་འོང་འབབ་དངུལ་ཀྲམ་འབུམ་གསུམ་དང་ན་ཧིང་དངུལ་ཀྲམ་འབུམ་བཞི་དེ་ཅིག་བཟོ་ཚུགས་མི་དེ་གཡུས་སྒོ་འདི་ནང་མཐོ་ཤོས་ཅིག་ཨིན་མས། ཏེ་ཁོ་གིས་སླབ་མི་ནང་ཧེ་མ་ཁོ་གིས་ཤ་མུ་ཀེ་ཇི་རེ་ལུ་དངུལ་ཀྲམ་5 དེ་རེ་སྦེ་ཚོང་འབྲེལ་འཐབ་ཡོདཔ་སྦེ་བཤད་ནི་འདུག། ད་སངས་རྒྱས་ཤ་མུ་འདི་ཏེ་དུས་དང་ཕུ་དང་ཕུ་ལས་ར་སངས་རྒྱས་ཤ་མུ་ཟེར་ང་བཅས་ཕ་མེས་ངོ་ཁ་ལས་ར་འདུག་ལགས། ཏེ་ང་བཅས་ར་སབ་ཇི་ཟ་ནི་གི་མོ་ཊ་ཅིག་ཏེ་ཨ་ནི་ཚོང་འགྲུལ་འཐབ་ནི་གི་ཏེ་ཡོདཔ་སྦེ་མིན་འདུག། མནོ་བསམ་ཡང་བཏང་མ་ཚུགས་པས་ལགས། ཏེ་ཉོ་མི་མིན་འདུག། ཏེ་ང་བཅས་ར་སབ་ཇི་རེ་ཟ་སྦེ་ཏེ་ཨ་ནེམ་ཅིག་སྦེ་ར་ལུས་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ཨ་ནི་ད་ང་བཅས་ནཱ་ལས་སངས་རྒྱས་ཤ་མུ་འདི་སྤོབས་པ་ང་ཡང་རྟ་གུ་བཀལ་སྦེ་ཡར་རྟ་ལུ་ལ་ཟེར་མི་འདི་བརྒལ་ཡར་ཝང་ཤི་རྟ་པ་ལུ་རྐྱབ། ཏེ་ཡར་སབ་ཇི་བ་ཛར་འབག་སོང་ཡི་པ་ལགས། ཏེ་ཨ་ནི་སྦེ་འགྱོ་འབད་རུང་ཏེ་ག་གིས་སོང་རུང་ག་གིས་ཏེ་སངས་རྒྱས་ཤ་མུ་འདི་བསྡུ་ནི་མས་ཟེར་ག་གིས་ཉོ་མ་བཏུབ། ཏེ་ས་གནས་འདི་ནང་སངས་རྒྱས་ཤ་མུ་གི་ཚོང་འབྲེལ་འདི་ཡར་དྲག་སོང་སྟེ་ཡོད་མི་དང་བསྟུན་ཁྱིམ་ནང་གི་ཟས་སོང་ལུ་ཡང་ལྷན་ཐབས་འབད་ཚུགས་ཏེ་འདུག། ཏེ་སངས་རྒྱས་ཤ་མུ་ལས་བརྟེན་ཏེ་ག་ར་ཏེ་ཡར་རྒྱས་དེ་ལས་བརྟེན་ར་འགྱོ་ཡི་ཟེར་ཞུ་ནི་ལགས། ཏེ་ཧེ་མ་ནཱ་ང་བཅས་ནཱ་ལས་ཁྱིམ་ཐོག་ཅ་ཤོ་ཉོ་སྐབས་རེ་དེ་ལས་བརྟེན་སྐབས་དེ་ལས་ཏེ་རང་ཟ་ནི་འཐུང་ནི་འབད་རུང་ག་ཅི་འབད་རུང་ཏེ་ཟས་རོགས་ག་ར་ཁོ་གིས་སྦེ་བརྒྱ་ཐེངས་གཅིག་གི་ཏེ་ལཱ་འདི་ཏེ་ད་གཙོ་བོ་སངས་རྒྱས་ཤ་མུ་ལས་བརྟེན་མ་ཚད་བརྒྱ་ཐེངས་གཅིག་གི་འོང་འབབ་འདི་ཏེ་ཁོ་ལས་བརྟེན་ནི་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་དུས་ཅི་ཕྱིར་ཚོང་འཐབ་མི་ཚུ་གིས་ཡང་ཤ་མུ་སྤུས་ཚད་དྲག་ཤོས་ཚུ་ལུ་ཀེ་ཇི་རེ་ལུ་དངུལ་ཀྲམ་21700་རེ་བྱིན་ནི་སྦེ་ཁ་བཟེད་དེ་ཡོདཔ་སྦེ་ཨིན་མས། དུས་ཅི་ཤ་མུ་གི་གོང་ཚད་ལེགས་ཤོམ་ཐོབ་པ་གིས་མ་ཚད་ཕྱིར་ཚོང་འཐབ་མི་གི་གྱངས་ཁ་འདི་ཡང་ན་ཧིང་གསུམ་ལས་དུས་ཅི་བདུན་ལུ་ཡར་སེང་སོང་སྟེ་འདུག། ན་ཧིང་ཚུན་ཚོད་འབད་བ་ཅིན་ད་ཕྱི་རྒྱལ་ཁབ་འདི་ན་ཧིང་ངེ་གི་ཆ་རོགས་ཚོང་འབྲེལ་པ་གཉིས་ཀྱིས་ཁོང་གིས་འདི་མར་ཇ་པཱན་ལུ་ར་ཨིན་ཟེར་མས་ལགས། ཏེ་ང་བཅས་ཀྱིས་ཇ་པཱན་ལུ་ར་བཏང་སྟེ་ཡོད་ལགས། ཏེ་དུས་ཅི་འབདཝ་ལས་ང་བཅས་ཚོང་པ་ནང་ལུ་གསརཔ་ཁོང་ལྔ་འདི་གུ་ང་བཅས་གཉིས་གཉིས་འབདཝ་ད་བདུན་འདུག། དེ་འབདཝ་ད་ཏེ་ད་ང་བཅས་ཆ་རོགས་ཚུ་གིས་ཨ་ནི་སྦེ་ཏེ་ཤ་ཐོ་རེ་བཏང་ཟེར་འབདཝ་ད་ལུ་ལ་ལུ་ཅིག་གིས་མར་ཀོ་རི་ཡ་ལས་མར་ཡང་ཏེ་ད་འགོ་བཙུགས་པའི་ལོ་རྒྱུས་འདུག་ལགས། ནཱ་ལས་མར་དཔེ་སྟོན་ཤ་མུ་བཀལ་ཞིནམ་ད་སྦེ་ཏེ་ལ་ལུ་ཅིག་གིས་སིང་ག་པུར་ལས་དུས་ཅི་ལས་མར་ཨ་ནི་སྦེ་གཏོགས་མི་ཚུ་ལོ་འདུག་ལགས། ཏེ་ང་བཅས་ཀྱི་Padma Gourmet and Foods གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་ཇ་པཱན་ལུ་ར་གཏོང་སྟེ་དུས་ཅི་ཇ་པཱན་ལུ་ར་ང་བཅས་ཀྱིས་གཏན་འཇགས་ཨིན་ལགས། ཨིན་རུང་མི་སེར་ཚུ་གིས་སླབ་མི་ནང་ཤ་མུ་སྤོ་མི་ལ་ལུ་ཅིག་གིས་འདི་སངས་རྒྱས་ཤ་མུ་ཀེ་ཇི་རེ་ལུ་དངུལ་ཀྲམ་3000་དེ་རེ་སྦེ་ཡང་བཙོང་དོ་ཡོདཔ་སྦེ་བཤད་ཅི། གོང་ཚད་འདི་ཨ་ཙི་ཁྱད་པར་འདུག་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ལོ་ལྟར་ནཱ་སངས་རྒྱས་ཤ་མུ་གི་ཏེ་དགའ་སྟོན་འདི་ནང་ལུ་འབད་བ་ཅིན་ཏེ་གོང་ར་ག་དེམ་ཅིག་ཡར་བཀལ་སོང་སོང་ཏེ་རོགས་ཉོ་མི་ཁ་ཐུག་ལས་བྱིན་མས་ཟེར་ཞུ་ནི་ལགས། སྟབས་བདེ་ངེས་འདི་འབད་བ་ཅིན་ང་བཅས་ར་གི་ཤ་མུ་གི་ཐོན་མི་ནང་ཨ་རྟག་ར་བཙོང་མི་འདི་ར་བདེ་ཟེར་ཞུ་ནི་ཨིན་ལགས། འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ག་དེམ་ཅིག་ཐོབ་དྲོ་པ་སྤོ་ཕྱི་རུ་བཙོང་སྦེ་ཡར་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་དགེ་བསྙེན་རྒེད་འོག་གི་མི་སེར་སོ་ནམ་པ་ཚུ་གི་དོན་ལུ་འབད་བ་ཅིན་སངས་རྒྱས་ཤ་མུ་འདི་བཟའ་ས་དང་ནང་འཁོད་འོང་འབབ་བཟོ་ཚུགས་པ་གིས་མ་ཚད་གོ་སྐབས་ཚུ་ཡང་མང་སུ་སྦེ་ཐོབ་ནི་ནང་ལྷན་ཐབས་འབད་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། འབྲུགཔ་སྟོང་ཕྲག་ལས་བཅད་དེ་གིས་སྦེ་ཕྱི་རྒྱལ་ཨོསི་ཊ੍ރེ་ལི་ཡ་ལུ་སྡོད་དོ་ཡོདཔ་ལས་ཏེ་ཚ་གྱང་ཆེ་ཤོས་འདི་ར་ཤུལ་ལས་ཕར་ལུ་སྡོད་མི་འབྲུག་པའི་གི་ན་གཞོན་ཚུ་གིས་ཏེ་རྫོང་ཁ་གི་ཁ་སྐད་དང་ལམ་སྲོལ་འདི་བཟུམ་སྦེ་ར་ཏེ་ལམ་སྲོལ་དང་བརྩི་མཐོང་ཚུ་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་བཞག་ཚུགས་ག་ཟེར་མི་འདི་ཨིན་མས། ཏེ་ཨིན་རུང་ར་ཀེན་བེ་ར་ལུ་བཟའ་ཟླཝ་ཨ་རྟག་ར་འབྲུག་པའི་གི་ན་གཞོན་ཚུ་ལུ་ཏེ་འབྲུག་རྒྱལ་ཁབ་དང་འབྲུག་པའི་གི་ལམ་སྲོལ་ཚུ་གི་སྐོར་ལས་བསླབ་སྟོན་འབད་མི་འདི་གིས་ཏེ་འབྲུག་པའི་གི་ལམ་སྲོལ་བཟངམ་ཚུ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ཕྱི་རྒྱལ་ཨོསི་ཊ੍ރེ་ལི་ཡ་ལུ་སྡོད་མི་འབྲུག་པའི་ན་གཞོན་ཚུ་གི་དོན་ལུ་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་ལེགས་ཤོམ་སྦེ་ཤེས་ཚུགས་ནི་འདི་གདོང་ལེན་ཅན་ཅིག་སྦེ་ཐོན་ཡོདཔ་ཨིན་མས། དེ་འབད་ནི་འདི་གིས་ཀེན་བེ་ར་ལུ་ཡོད་པའི་འབྲུག་པའི་ན་གཞོན་ཚུ་གཟའ་ཟླཝ་ཨ་རྟག་ར་འབྲུག་པའི་ཁ་སྐད་དང་ལམ་སྲོལ་དེ་བཟུམ་སྦེ་ར་འབྲུག་པའི་བརྩི་མཐོང་ཚུ་གི་སྐོར་ལས་ལྷབ་སྦྱང་འབད་བར་འཛོམས་དོ་ཡོདཔ་ཨིན་མས། ཏེ་ས་གནས་འདི་ནང་སྤྱི་ལོ་2024སྤྱི་ཟླ་བརྒྱད་པའི་ནང་འབྲུག་པའི་སྐད་ཡིག་དང་ལམ་སྲོལ་གྱི་སློབ་གྲྭ་ཅིག་གཞི་བཙུགས་འབད་དེ་ཡོད་མི་ལས་བརྟེན་འབྲུག་པའི་ན་གཞོན་ཚུ་གིས་ལམ་སྲོལ་བཟངམ་ཚུ་སེམས་ལས་མ་བརྗེད་པར་དྲན་ཚུགས་ནི་ནང་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་སློབ་གྲྭ་འདི་ཡང་ང་བཅས་རའི་ལམ་སྲོལ་བཟངམ་དང་བརྩི་མཐོང་ཚུ་ཁོང་རའི་རྒྱུད་ལུ་ཉམས་ནིའི་ཉེན་ཁ་སྦོམ་སྦེ་ར་ཡོདཔ་ལས་ཕྱི་རྒྱལ་ལུ་སྡོད་མི་འབྲུག་པའི་ཕམ་དང་ནང་པའི་འགོ་ཁྲིདཔ་དེ་བཟུམ་སྦེ་ར་འབྲུག་པའི་མི་སྡེ་ཚུ་གིས་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནུག། ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་འདི་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་འབད། ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དག་སྣང་སྐྱེ་མི་འདུག་ཞུ་ནི་ལགས། ཏེ་སློབ་གྲྭ་འདི་ནང་འབྲུག་པའི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་མི་སྒྲིག་ལམ་ཆོས་གསུམ་དང་ཐ་དམ་ཚིག་དེ་ལས་ལས་རྒྱུ་འབྲས་ཀྱི་རྣམ་གཞག་ཚུ་གི་ཐད་ཁར་ཡང་ཤེས་ཡོན་ཚུ་བྱིན་དོ་ཡོདཔ་ཨིན་མས། དེ་གིས་ཡང་མ་དོ་བར་ནང་པའི་ཁ་ཐུན་དགེ་སྦྱོར་བཏང་ཐངས་དང་བྱམས་སྙིང་རྗེ་སྒོམ་ནི་དེ་བཟུམ་སྦེ་ར་དྲན་ཤེས་ཀྱི་སྒོ་ལས་ལཱ་ཚུ་འབད་དགོ་པའི་སྐོར་ལས་ཡང་ལྷབ་སྦྱང་འབད་ཚུགས་ཏེ་འདུག། དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཅིག་འགེན་སྦེ། ཏེ་སློབ་ཕྲུག་ཚུ་གིས་འབྲུག་པའི་བརྩི་མཐོང་དང་ལམ་སྲོལ་ཚུ་གི་སྐོར་ལས་མངམ་སྦེ་ཤེས་ཚུགས་པའི་ཁེ་ཕན་ལུ་དམིགས་ཏེ་ན་ཧིང་སློབ་གྲྭ་འདི་གིས་འབྲུག་པའི་སྲོལ་རྒྱུན་གྱི་དུས་སྟོན་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ར་དུས་ཅི་སྤྱི་ཟླ་གསུམ་པའི་ནང་སློབ་ཕྲུག་ཚུ་གི་དོན་ལུ་ཤེས་ཡོན་འདི་ཚུལ་དང་མཐུནམ་སྦེ་སྤེལ་ཐབས་ལུ་སློབ་དེབ་ཚུ་ཡང་སྒོ་འབྱེད་འབད་ཡོདཔ་ཨིན་མས། དེ་འབད་ནི་འདི་གིས་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ཡང་ན་ཧིང་100ལྷགཔ་ཅིག་འབད་ས་ལས་དུས་ཅི་ལོག་ལྟབ་ཀྱིས་ཡར་སེང་སོང་ཡོདཔ་ད་ད་རེས་སློབ་ཕྲུག་ཚུ་གིས་སློབ་གྲྭའི་ས་ཁོངས་གཉིས་ནང་ལས་སྦེ་ཤེས་ཡོན་ཚུ་ལྷབ་པའི་བསྒང་ར་འདུག། ཏེ་ད་རེས་སློབ་གྲྭ་འདི་ནང་སློབ་དཔོན་18ཡོདཔ་ཨིན་མས། ང་རྫོང་ཁ་ཧ་བ་འོང་ཡི་ལགས། འབྲི་ནི་དང་ལྷབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། འཇིགས་རྣམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐུན་འདི་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་ཀྱི་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྲོ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། ཏེ་ཁོང་ཕམ་ཚུ་གིས་ར་འབད་རུང་ཁོང་རའི་ཨ་ལུ་ཚུ་ས་ཕྱོགས་སོ་སོ་ཅིག་ནང་སྦོམ་དོ་ཡོདཔ་ཨིན་རུང་འབྲུག་པའི་ལམ་སྲོལ་དང་སྲོལ་རྒྱུན་ཚུ་གི་སྐོར་ལས་ག་དེ་མང་མང་ཤེས་ཚུགསཔ་བཟོ་ཚུགས་པའི་རེ་བ་ཨིན་མས། དེ་བཟུམ་སྦེ་ར་ཁོང་ན་གཞོན་སློབ་ཕྲུག་ཚུ་གི་དོན་ལུ་ཡང་འབྲུག་པའི་ལམ་སྲོལ་དང་བརྩི་མཐོང་མ་འདྲཝ་ཚུ་གི་སྐོར་ལས་སྣང་བ་འགོ་ནི་རྐྱངམ་ཅིག་མེན་པར་ངོ་མ་སྦེ་ར་ཉམས་སུ་ལེན་ནིའི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་འབྲུག་མི་ཕྱི་རྒྱལ་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་མི་དང་བསྟུན་སློབ་གྲྭ་འདི་གིས་ཡང་འབྲུག་པའི་མི་ཁུངས་འདི་སེམས་ལས་མ་ཡལ་བར་དུས་གཏན་འཇགས་སེམས་ཁར་བཞག་ཚུགས་ནི་ནང་འགན་སྦོམ་སྦེ་ར་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊྲེ་ལི་ཡ་ཀེན་བེ་ར་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཅིག་ཞུ་གེ། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མ་གི་རྩིས་ལོ་ནང་ལུ་རྩོད་བཤེར་འབད་བའི་གི་ཤུལ་དངུལ་ཀྲམ་ས་ཡ་37ལྷགཔ་ཅིག་ཉམས་རྒུདཔ་བྱུང་མི་ཚུ་ལུ་ལོག་སྤྲོད་ཚུགས་ཏེ་སྦེ་ཡོདཔ་ཨིན་མས། ཐིམ་ཕུག་དགེ་བསྙེན་རྒེད་འོག་གི་མི་སེར་ཚུ་གིས་སངས་རྒྱས་ཤ་མུ་གོང་ལེགས་ཤོམ་སྦེ་ཐོབ་མི་ནང་ལུ་ལོ་ལྟར་སངས་རྒྱས་ཤ་མུ་གི་དུས་སྟོན་གྱི་སྐབས་ལུ་ཤ་མུ་བཙོང་ནི་གི་གོ་སྐབས་ཐོབ་སྟེ་གིས་སྦེ་འོང་འབབ་ཨོ་ཏོག་ཏོ་བཟོ་ཚུགས་དོ་ཡོདཔ་ཨིན་པས། ཨོསི་ཊྲེ་ལི་ཡ་གི་ཁྲོམ་ཚོགས་ཀེན་བེ་ར་ལུ་འབྲུག་པའི་གི་ཨ་ལུ་ཚུ་ལུ་འབྲུག་རྒྱལ་ཁབ་དང་ཏེ་འབྲུག་པའི་གི་ལམ་སྲོལ་ཚུ་གི་སྐོར་ལས་བསླབ་སྟོན་འབད་མི་འདི་གིས་འབྲུག་པའི་གི་ལམ་སྲོལ་ཉམས་སྲུང་འབད་ནི་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ད་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ཏེ་ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་ར་ཏེ་གནམ་བཟང་ངན་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་འཕྲོ་མཐུད་དེ་ར་གཟིགས་གནང་། ཏེ་གནས་ཚུལ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སི་པེ་ཤལ་རི་བེཊ་སི་ཀིམ་2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45་དང་དགེ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8 པའི་གི་སྤྱི་ཚེས་29ལས་སྤྱི་ཟླ་9 པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8 པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་རྟག་ར་ཨེམ་ཨེལ་ཛེ་ཨེ་ཛེ་ཟེར། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ད་མི་ཏེ་མ་བཟུམ་སྦེ་ར་འོང་ཅི་ཡོད་ཅི་སྦེ། Hi. Was pashi mega chima. Zai phone bomb be kali pachi taki ga. Sugu wa. As taki si apachi reng. Ala pa gam chi jashi thenu ba nga chi tisu. ཛ་ཧི་ང་ཕོན་བེ་ཊི་རི་བཟོ་དེས་པ། ཁྱིམ་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱོད་ཕོན་འདི་ད་ཅི་ལས་གེམ་རྩེ་ཏེ་ཁྱོད་ཅརཇ་འདི་ཧ་ལམ་འདུག་ས་བེ་ཊི་རི། ཉིནམ་གཉིས་དེམ་ཅིག་དེ་སྦེ་ར་ལང་མས་མས། ད་རྒྱང་བསྒྲགས་ཀྱི་ལས་རིམ་གཟིགས་བཞུགས་མི་ག་ར་ལུ་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཨ་ལུ་མེ་སྐྱེས་འདི་ཚུ་གོང་འཕེལ་དང་ཁོང་ཆ་ཁྱབ་ཀྱི་གཟུགས་ཁམས་འཕྲོད་བསྟེན་འདི་ཚུ་ཏེ་སྒྲིང་སྒྲི་སྦེ་འགྱོ་ནི་གི་དོན་ལུ་ཁག་ཆེ་བའི་གི་དོན་ཚན་ཅིག་གི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་བཤད་དེ་སྦེ་ཕུལ་ནི་ཨིན་ཟེར། ཏེ་ག་ཅི་སྦེ་ཟེར་བ་ཅིན་ད་འཛམ་བུ་གླིང་ནང་ལུ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་རུང་ཏེ་གསོ་བའི་ཁྱད་ཆོས་འདི་ཚུ་གི་ཁ་ཐུག་ལས་ཨ་ལུ་མེ་སྐྱེས་འདི་ཚུ་ཟླཝ་6་གི་རིང་ལུ་ཏེ་ཨ་ལུ་ཁོང་ར་ལུ་ཏེ་ཨའི་གི་ཨོམ་འདི་མ་གཏོགས་ཅིག་པོ་ལུ་གཞན་ག་ནི་ཡང་བྱིན་ནི་མི་འོང་ཟེར་བའི་གི་ཏེ་གོ་བརྡ་འདི་ཁྱབ་ཆེ་ཏོག་ཏོ་སྦེ་ར་སྤེལ་ཏེ་གི་སྦེ་འདུག་ཟེར་ཞུ་ནི། དོན་ཚན་འདི་གི་ཐོག་ལུ་སྦེ་འབད་ཞིནམ་ད་དེ་སྦེ་བྱིན་དགོ་པའི་གི་རྒྱུ་མཚན་དང་དགོས་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ང་ར་དང་གཅིག་ཁར་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཏེ་ང་བཅས་ར་ཨ་ལུ་གི་ཁྱད་ཆོས་ཌོག་ཊར་དི་ནེཤ་པྲ་དཱན་ཞུ་སྟེ་གི་སྦེ་ཡོད་ཟེར། ང་བཅས་གཉིས་ཀྱི་ཁ་ཐུག་ལས་ཏེ་ལས་རིམ་འདི་དེ་སྦེ་ཞུ་ནི་སྦེ་ཨིན་ཟེར་ལགས། ད་ཅི་ང་ར་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ལགས། ད་གསོ་བའི་གི་ཁ་ཐུག་ལས་འཛམ་བུ་གླིང་ག་ཏེ་ར་འབད་དེ་འབད་ས་ཅིག་རུང་རྒྱལ་སྤྱི་གི་འགྲོ་ལུགས་བཟུམ་ཅིག་སྦེ་ཨིན་པས་ལགས། ང་བཅས་ར་ཨ་ལུ་ཆུང་ཀུ་འདི་ཚུ་ཨ་ལུ་མེ་སྐྱེས་འདི་ཚུ་ཨའི་གི་སྐྱེས་ཏེ་གི་སྐྱེས་ཞིནམ་ལས་ཟླཝ་6་གི་རིང་ལུ་ཏེ་ཁོང་ཆ་ཁྱབ་ལུ་ཨའི་གི་ཨོམ་འདི་མ་གཏོགས་ཅིག་པོ་ལུ་གཞན་ག་ནི་ཡང་བྱིན་ནི་མི་འོང་ཟེར། དང་པ་ར་ཏེ་དེ་སྦེ་གོ་བརྡ་སྤེལ་དགོ་པའི་གི་ཏེ་གསོ་བའི་གི་ཁ་ཐུག་ལས་ཀྱི་རྒྱུ་མཚན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཅིག། མ་པ་ང་བཅས་གསོ་བའི་ཁ་ཐུག་ལས་ལགས། ང་བཅས་གསོ་བའི་ལྷན་ཁག་ཁ་ཐུག་ལས་ང་བཅས་སྨན་ཁང་འདི་ཚུ་ནང་ལས་ཨ་ལུ་ལུ་ཨ་ལུ་མེ་སྐྱེས་ལུ་ཟླཝ་6་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་དགོ་ཟེརཝ་ད་ལུ་འདི་ང་བཅས་ར་གི་ཕམ་དང་ཨ་རྒས་ཨང་རྒས་འདི་ཚུ་གིས་འདི་ཝའི་ང་བཅས་ཀྱི་དུས་སྐབས་ལུ་འདི་ཨ་ལུ་ཟླཝ་3་ནང་ལས་ར་ལྟོ་བྱིན་ནི་འགོ་བཙུགས་ཡི་ཟེར། ཏེ་ང་བཅས་འཕྲལ་འཕྲལ་སྐབས་ཆུ་ཡང་བྱིན་ནི་ཡོད་ཟེར། དེ་སྦེ་ལམ་ལུགས་སྲོལ་དེ་སྦེ་འདུག་པ་ལགས། དེ་འབདཝ་ད་ལུ་ད་ང་བཅས་ཞིབ་འཚོལ་འབད་བལྟཝ་ད་ལུ་ག་དེ་སྦེ་ཐོནམ་མས་ཟེར་བ་ཅིན་ཨ་ལུ་མེ་སྐྱེས་ཟླཝ་6་གི་རིང་འདི་ཨའི་གི་ཨོམ་རྐྱངམ་ཅིག་གིས་ལང་ཟེར་མས་པ་ལགས། ཆུ་ཡང་བྱིན་མི་དགོ་ཟེར། ཆུ་ག་ཅི་ར་ཨ་ལུ་ལུ་དགོཔ་ཨིན་ན་ཆུ་ག་ར་ཨའི་གི་ཨོམ་ནང་ལས་ཐོབ་ཚུགས་ཟེར། ཏེ་དེ་མ་ཚད་ཆུ་རྐྱངམ་ཅིག་མེན་པར་ཨ་ལུ་ལུ་ནད་གཞི་འདྲཝ་མ་འདྲཝ་ལས་སྲོག་སྐྱབས་འབད་དགོ་པ་ཅིན་ཨའི་མོ་ར་ནང་ལས་ང་བཅས་ཨིང་སྐད་ནང་འབད་བ་ཅིན་ཨེན་ཊི་བོ་ཌིསི་སླབ་ཨིན། ཨའི་མོ་ར་གིས་ནད་གཞི་འདྲཝ་མ་འདྲཝ་ཐོབ་ད་ལུ་མོ་ར་གི་གཟུགས་ཁམས་གཟུགས་ནང་ལུ་བཟོ་སྟེ་ཡོད་མི་ནད་གཞི་ལས་བདག་འཛིན་འབད་མི་ཨེན་ཊི་བོ་ཌི་འདི་ཚུ་ག་ར་ཨོམ་ནང་ལས་སྦེ་ཨ་ལུ་ནང་འགྱོ་སྦེ་ཨ་ལུ་ལུ་ད་ང་བཅས་ཨ་ལུ་སྐྱེས་ཚར་བ་ཅིན་ཁབ་བཙུགས་ནི་ཡོད་པ་ལགས། ཨ་ནི་བཟུམ་སྦེ་ར་ཨ་ལུ་ལུ་ཨོམ་ནང་ལས་དེ་བཟུམ་གྱི་ནད་གཞི་ནང་ལས་བཀག་ཐབས་འབད་ནི་གི་ཨེན་ཊི་བོ་ཌི་འདི་ཚུ་འགྱོ་འོང་། བཞེས་སྒོ་བཅུད་ཅན་རྐྱངམ་ཅིག་མེན་པར་ཨ་ནི་ཚུ་ཐོབ་ཚུགས་ཟེར། ཟླཝ་6་གི་རིང་འདི་ཨའི་གི་ཨོམ་མ་གཏོགས་གཞན་ག་ནི་ཡང་བྱིན་ནི་མི་འོང་ཟེར་ང་བཅས་ཀྱིས་གོ་བ་དང་འབྲེལ་ཏེ་སྦེ་འབདཝ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཨ་ནི་ཨ་ལུ་ལུ་ཨའི་གི་ཨོམ་བྱིན་ནི་གི་ཐད་ཁར་ལྷོདཔ་ད་ལུ་གཅིག་འདི་ད་གསོ་བའི་གི་ཁ་ཐུག་ལས་ག་ཅི་འདུག་ཟེར་སླབ་པ་ཅིན་འདི་ང་བཅས་ར་ཨ་ལུ་འདི་སྐྱེས་ཚརཝ་ཅིག་ཆུ་ཚོད་1་གི་རིང་ལུ་ཏེ་ད་ཨ་ནི་གི་དུས་ཚོད་འདི་བཟུམ་ཅིག་ར་འབད་རུང་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ད་རུང་གསོ་བའི་གི་ཐ་སྙད་ནང་ལས་བཟུམ་ཅིག་འབད་བ་ཅིན་འདི་ཏེ་དེ་ལུ་གོལ་ཌེན་ཨ་ཝར་ཟེར་སླབ་སྦེ་ཨ་ནི་གི་སྐོར་ལས་གོ་བརྡ་ཅིག་ནཱ་དྲུང་འཚོའི་ཁ་ཐུག་ལས། ད་ཨ་ལུ་འདི་ཨའི་གི་ཕོཝ་ནང་སྡོད་པའི་སྐབས་སུ་ད་བཞེས་སྒོ་དང་བཅུད་ག་ར་ཨའི་ནང་ལས་ཐོབ་པ་ལགས། ཏེ་ཨ་ལུ་བུང་ཡང་བཏང་མི་དགོ། ཏེ་ཨོག་སི་ཇེན་འདི་ཚུ་ཡང་ག་ར་ཨའི་ནང་ལས་ར་ཐོབ། དེ་འབདཝ་ད་ལུ་ཨ་ལུ་སྐྱེས་ཚརཝ་ཅིག་ད་ཨ་ལུ་གིས་ཧེ་མ་ར་བུང་བཏང་ནི་འདི་ལྷབ་དགོ་པས། ད་ཨ་ལུ་ངུ་དགོ་པས། བུང་བཏང་དགོ་པས། ཏེ་དེ་ག་ར་ལེགས་ཤོམ་འགྱོ་ཚརཝ་ད་དུས་ཚོད་ཆུ་ཚོད་1་གི་ནང་འཁོད་ནང་ལུ་ད་ཨོམ་འདི་འཐུང་ཤེས་དགོ་པས་ལགས། ག་ཅི་སྦེ་ཟེར་བ་ཅིན་ཨའི་གི་ཨོམ་ནང་སྡོད་པའི་སྐབས་སུ་བཅུད་ག་ར་ཨའི་ནང་ལས་ཐོབ། དེ་འབདཝ་ད་ལུ་ཨའི་གི་ད་ལྟེཝ་འདི་ཨ་ནི་ལྟོ་ཞིནམ་ལས་ད་ང་བཅས་ལྟོ་འབདཝ་ད་ལས་ཨ་ལུ་གི་གཟུགས་ཁ་ལུ་གུ་ལུ་ཀོསི་འདི་ད་མར་ཕབ་འགྱོ་འོང་ལགས། ཏེ་དུས་ཚོད་ཆུ་ཚོད་1་དང་2་ཀྱི་བར་ན་ལུ་འདི་གུ་ལུ་ཀོསི་འདི་གནམ་མེད་ས་མེད་མར་ཕབ་འགྱོ་བའི་སྒང་ལས་ཨ་ལུ་ལུ་ད་ཨ་ལུ་གི་ཀླདཔ་ནང་ལུ་ཡང་རྐྱེན་ཕོག་ནི་གི་ཉེན་ཁ་སྦོམ་ཡོད་ལགས། ཏེ་ཆུ་ཚོད་1་གི་ནང་འཁོད་ནང་ར་ཨོམ་བྱིན་དགོ་མི་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་རང་བཞིན་གྱིས་ར་ཨ་ལུ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་སྐྱེས་མཚམས་ཀྱི་ད་ལམ་ལུགས་སྲོལ་སྨན་ཁང་ནང་བཟུམ་ཅིག་འབད་བ་ཅིན་ཨ་ལུ་སྐྱེས་ཚརཝ་ཅིག་ཨ་ལུ་ལྟེམ་ཅིག་ར་ཨའི་གི་ཕོཝ་ནང་བཞག་པས་ལགས། ཏེ་ཨའི་གི་ཕོཝ་ནང་བཞག་ཨ་ནཱ་ལུ་ར་ཨ་ལུ་འདི་སྐམ། ཞྭམོ་ཅིག་བཙུགས་བྱིན། དེ་ལས་གོ་ལ་ཅིག་གིས་བཀབ་བཞག་སྦེ་ཨ་ལུ་འདི་ཁོ་ར་གིས་ར་ཨའི་གི་ཨོམ་ཁ་ཐུག་འགྱོ་བཅུག་པས་ལགས། འདི་རང་བཞིན་གྱིས་ར་ཨ་ལུ་གིས་ར་འབད་འོང་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནམ་མེད་ས་མེད་འདི་ནང་ག་ནི་འབད་དགོཔ་མེད། ཨ་ལུ་གིས་ར་ཨའི་གི་ཨོམ་ཁ་ཐུག་འགྱོ། ཨོམ་བྱིན་ནི་འདི་ཨ་ནཱ་ར་ཨ་ལུ་གིས་ར་འགོ་བཙུགས་འོང་ཟེར་ཞུ་ནི་ཨིན། འདི་ འདི་ང་བཅས་ཀྱིས་ད་རང་བཞིན་གྱིས་འགྱོ་མ་བཅུག་པར་ཨ་ལུ་འདི་སོ་སོ་ཨའི་དང་ཨ་ལུ་སོ་སོ་སྦེ་བཞག། དེམ་ཅིག་གི་བར་ན་ཨོམ་འཐུང་ནི་འགོ་མ་བཙུགསཔ་ལས་ར་ཆུ་རེ་བྱིན། ཡང་ཅིན་བ་གི་ཨོམ་རེ་བྱིན། ཡང་ཅིན་ཨོབ་ཕྱེ་གི་ཨོམ་འདི་བྱིན། ཨ་ནི་འབད་བ་ཅིན་དེ་ལས་ཨ་ལུ་གི་ཕར་ཨ་ལུ་དང་ཨའི་གི་བར་ན་གི་མཐུན་ལམ་ཨ་ལུ་དང་ཨའི་གི་བར་ན་གི་འདི་ཨོམ་འཐུང་ནི་གི་རང་བཞིན་གྱིས་སྦེ་འགྱོ་མི་འདི་ང་བཅས་ཀྱིས་ཐོ་ཕོག་འོང་ཟེར་ཞུ་ནི་ལགས། ཨ་ནི་འབད་ནི་ག་འདི་དུས་ཚོད་ཆུ་ཚོད་1་གི་ནང་འཁོད་ནང་ཨའི་དང་ཨ་ལུ་འདི་གཅིག་ཁར་སྦེ་བཞག། དེ་ལས་ཨ་ལུ་ཁོ་ར་གིས་ར་ཨོམ་འཐུང་ནི་གི་སྦྱང་བ་ཚུད་བཅུག་དགོ་ཟེར་ཞུ་ནི་ལགས། ད་དང་ཕུ་གི་ལོ་རྒྱུས་འདི་ཚུ་ཉན་ད་འདྲཝ་འབད་བ་ཅིན་འདི་དེ་ག་ང་བཅས་ར་གི་རྒྱལ་ཁབ་ནང་ལུ་གསོ་བའི་གི་མཐུན་རྐྱེན་འདི་ཚུ་བཟུམ་ཅིག་ར་འབད་རུང་ཏེ་ཚུན་ཚོད་ཀྱི་གོང་འཕེལ་མ་འགྱོ་བས་སྨོ་ལགས། ཕམ་འདི་ཚུ་གིས་ཤེས་རྟོགས་བཏང་ནི་འདུག་པ་ལགས། ད་ཉིན་མ་ལཱ་ས་འགྱོ་ཏེ་ཕྱི་རུ་ཡར་འོང་ཨ་ལུ་སྐྱེ་བའི་གི་ལོ་རྒྱུས་ཨ་ནི་བཟུམ་སྦེ། ད་ང་བཅས་ར་གི་རྒྱལ་ཁབ་ནང་ལུ་མི་དབང་མངའ་བདག་རིམ་བྱོན་འདི་ཚུ་གིས་ཏེ་སྐུ་དང་གྲིབ་མ་ལས་འབད་བའི་སྒང་ལས་གསོ་བའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་བཟུམ་ཅིག་ར་འབད་རུང་ཏེ་ཡར་རྒྱས་གོང་འཕེལ་ལོ་གཅིག་བ་ལོ་གཅིག་ཏེ་དེ་སྦེ་འགྱོ་དྲགས་སྦེ་འགྱོ་བའི་སྒང་ལས་ད་རེས་ནངས་པ་གི་དུས་ཚོད་ནང་ལུ་གསོ་བའི་གི་ཁ་ཐུག་ལས་གོ་བརྡ་འདི་དེ་སྦེ་སྤེལ་ཏེ་ར་འདུག། དེ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ད་ཨམ་སྲུ་འདི་ཚུ་བཟུམ་ཅིག་ར་འབད་རུང་ཏེ་ད་དེ་ནང་ལུ་ཏེ་ད་ཁོང་རའི་གི་ད་བཟའ་ཚང་འདི་ཚུ་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་གདམ་ཁ་འདི་ཏེ་སྨན་ཁང་ནང་ལུ་འགྱོ་སྟེ་གིས་སྦེ་འབད་ཞིནམ་ད་ཨ་ལུ་འདི་སྨན་ཁང་ནང་སྐྱེ་ནི་ཟེར་སླབ་པའི་སྒང་ལས་ད་སྨན་ཁང་ནང་ལུ་གསོ་བའི་གི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཁོང་གི་ད་རྒྱབ་སྐྱོར་དང་ཏེ་དེ་ལས་ཏེ་ད་ཁྱད་རིག་གི་ཏེ་དེ་ལས་ཁོང་ཆ་ཁྱབ་ལུ་ཏེ་ད་ཞབས་ཏོག་འདི་ཚུ་ཏེ་རེ་བ་ཅིག་བསྐྱེད་སྦེ་འོངམ་མས་པ་ལགས། ཨ་ནི་འབདཝ་ད་ལུ་ཨམ་སྲུ་ཨ་ལུ་སྐྱེས་ཚར་མི་འདི་ཚུ་ལུ་ཏེ་ད་ནཱ་གསོ་བའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་ཨའི་གི་ཨོམ་དང་གཅིག་ཁར་འབྲེལ་བའི་གི་ཞབས་ཏོག་དང་མཐུན་རྐྱེན་འདི་ཚུ་ག་དེ་སྦེ་ར་བྱིན་དོ་ག་ཟེར་ལགས། ད་ང་བཅས་སྔར་གྱི་ལམ་ལུགས་སྲོལ་དང་ལྟར་དུ་འགྱོ་བ་ཅིན་འདི་ད་ང་བཅས་ཨ་རྒས་ཨང་རྒས་འདི་ཚུ་གིས་སླབ་ནི་འདུག་ལགས། ཁྲེ་ཁྲེ་ཁ་ཕམ་འདི་ཚུ་གིས་སླབ་ནི་འདུག། ང་བཅས་འདི་ཕར་ཞིང་ནང་ལཱ་འབད་དེ་ཏེ་ལཱ་ཨ་ལུ་ཕོ་ནང་སྡོད་དེ་འབད་རུང་ང་བཅས་ལཱ་འཕྲོ་མཐུད་དེ་ར་འབད། ཏེ་ཨ་ལུ་ཁྱིམ་ནང་ག་ར་ཁྱིམ་ནང་སྐྱེས་དེ་སྒང་འདི་སྨན་ཁང་ཡང་མེད། ཏེ་ཨ་ལུ་ལུ་ཏེ་ང་བཅས་ཀྱིས་ཨོམ་ཡང་གནམ་མེད་ས་མེད་མ་བྱིན། བ་གི་ཨོམ་འདི་བྱིན་ད་ཡི་ཟེར་ལྟོ་ཡང་བྱིན་ད་ཡི། ཟླཝ་དྲུག་མ་ལངམ་ལས་ར། ཏེ་ད་ལྟོ་འབདཝ་ད་ལུ་ཏེ་ད་ལྟོ་བཟུམ་ཅིག་གི་གནས་སྟངས་ནང་ལུ་ཏེ་ཕར་སྨན་ཁང་ནང་ར་སྐྱེ་དགོཔ་ཨིན་མས་ལོ། དེ་ལས་ཟླཝ་དྲུག་ཨོམ་བྱིན་དགོ་པས་ལོ། ཏེ་ཧེ་མ་གི་ང་བཅས་དུས་ཚོད་དུས་སྐབས་ལུ་ཏེ་ཨ་ནེ་སྦེ་བྱིན་རུང་ཁྱེད་ལེགས་ཤོམ་སྦེ་ར་ཕོཝ་རྒྱག་ཡི་ཟེར་དེ་སྦེ་སླབ་ནི་འདུག་པ་ལགས། དེ་འབདཝ་ད་ང་བཅས་ཀྱིས་ད་ལེགས་ཤོམ་སྦེ་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་དེ་སྒང་ཨམ་སྲུ་ཨའི་ཅིག་གིས་ད་ཨ་ལུ་ལྔ་ལྔ་དྲུག་དྲུག་སྐྱེཝ་ད་ལུ་ཕྱེད་ཀ་ཅིག་ཤི་འོང་ལགས། ཏེ་ཕྱེད་ཀ་ཅིག་ཤི་རྐྱེན་བྱུང་། ཨའི་མོ་ར་ལུ་ཡང་ཤི་རྐྱེན་འབྱུང་ནི་གི་ཉེན་ཁ་སྦོམ། ཤི་རྐྱེན་བྱུང་བྱུངམ་སྦེ་འདུག་ལགས། ཏེ་ཧེ་མ་དང་ང་བཅས་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཧེ་མ་འབད་བ་ཅིན་ཨའི་འདི་ཨ་ལུ་སྐྱེ་བའི་སྐབས་སུ་ལུ་ཏེ་ཁྱིམ་ནང་སྐྱེཝ་ད་ལུ་ཤི་འོང་ག་སྡོད་འོང་ག་གི་ད་ཨ་ནཱ་ཉེན་ཁ་ཨ་ནི་བཟུམ་ཅིག་འདུག་ལགས། ཕྱེད་ཀ་ཕྱེད་ཀ་བཟུམ་ཅིག། ཏེ་ཨ་ལུ་སྐྱེས་ཚརཝ་ད་ཡང་ཤི་རྐྱེན་འབྱུང་མི་གི་གྱངས་ཁ་འདི་མངམ་འདུག་ཟེར་ཞུ་ནི་ལགས། ད་ལྟོ་དང་ཕྱདཔ་ད་ལུ། ད་ང་བཅས་སྨན་ཁང་ནང་སྦེ་ཨ་ལུ་སྐྱེས། དེ་ལས་ཨོམ་འདི་ད་ཆུ་ཚོད་གཅིག་གི་ནང་འཁོད་ནང་བྱིན། འཕྲོ་མཐུད་དེ་ར་ཟླཝ་དྲུག་ཨོམ་བྱིན། དེ་ལས་ལྟོ་འདི་ཚུ་འགོ་བཙུགས་ཏེ་ར་འབད་རུང་ཡང་འཕྲོ་མཐུད་དེ་ལོ་གཉིས་ཚུན་ཚོད་ཨོམ་བྱིན་ད་པ་ཅིན་ད་ང་བཅས་ཨའི་མོ་ར་ལུ་རྐྱངམ་ཅིག་མེན་པར་ཨ་ལུ་ལུ་རྐྱངམ་ཅིག་མེན་པར་ཨའི་མོ་ར་ལུ་ཡང་ཉེན་ཚབས་སྦོམ་འབད་ཚུགས་ཟེར་ཞུ་ནི་ཨིན་ལགས། ད་ང་བཅས་སྨན་ཁང་ནང་ལུ་གསོ་བའི་ལས་བྱེདཔ་འདི་ཚུ་ཁོང་ལུ་ཡང་ཨོམ་བྱིན་ཐངས་ཀྱི་ད་ཨའི་འདི་ཚུ་ལུ་ག་དེ་སྦེ་ཆ་རོགས་འབད་ནི་ཨིན་ན་ཏེ་བྱིན་ཐངས་ཀྱི་ད་ཤེས་ཚད་འདི་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ར་ཧེ་མ་ནཱ་འབྲུག་རྒྱལ་ཁབ་ནང་ལུ་ཞིབ་འཚོལ་འབད་བལྟཝ་ད་ལུ་ཨའི་འདི་ཚུ་ལུ་དྲིས་ལགས། ཁྱེད་ཀྱི་ཨ་ལུ་སྐྱེས་ཚརཝ་ད་ལུ་འདི་བཟུམ་གྱི་རྒྱབ་སྐྱོར་ཐོབ་ཅི་ག་ཟེརཝ་ད་ལུ་ལེགས་ཤོམ་སྦེ་མ་ཐོབ། ཧེ་མ་ཨ་ལུ་དང་པ་སྐྱེ་བའི་སྐབས་སུ་མ་ཐོབ། ཨ་ལུ་གཉིས་པ་གི་དུས་ཚོད་ནང་འདི་ཐོབ་ཅི། ཏེ་ཁོང་གཉིས་ཀྱི་བར་ན་གནམ་མེད་ས་མེད་ཁྱད་པར་འདུག་ཟེར། ཏེ་རྒྱབ་སྐྱོར་ཐོབ་དང་མ་ཐོབ་ཀྱི་ཁྱད་པར་གནམ་མེད་ས་མེད་འདུག་ཟེར་དེ་སྦེ་ཐོན་ཏེ་ལགས། ཏེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་ལུ་འགྱོ་སྦེ་དྲི་བལྟཝ་ད་ལུ་ཁྱེད་ཀྱིས་ཨ་ནི་བཟུམ་གྱི་སྦྱོང་བརྡར་འདི་ཚུ་ཐོབ་ཅི་ག་ཟེརཝ་ད་ལུ་འདི་ད་མ་ཐོབ་ཟེར་དེ་སྦེ་ཞུཝ་མས་ལགས། ད་ན་ཧིང་ང་བཅས་ར་གསོ་བའི་ལྷན་ཁག་ཁ་ཐུག་ལས་ཏེ་མ་དངུལ་རྒྱབ་སྐྱོར་འདི་ཕར་ཡུ་ནི་སེཕ་ལས་འཚོལ་ཏེ་གིས་སྦེ་ང་བཅས་ཀྱིས་སྦྱོང་བརྡར་ལས་རིམ་ཅིག་དེ་སྦེ་བཟོ་ཡི་ཟེར་ཞུ་ནི་ལགས། ཏེ་སྦྱོང་བརྡར་ནང་ལུ་ག་ཅི་ཡོད་ཟེར་བ་ཅིན་ཧེ་མ་ར་ཁོང་ཨིན་ཊར་ནེཊ་ནང་འགྱོ་སྦེ་ལགས། ཁོང་གིས་ཨོན་ལའིན་ཨ་ནི་ཊེ་ནིང་ཅིག་འབད་དགོ་ལགས། ཨ་ནཱ་ལུ་ཁོང་གིས་ཨོམ་ག་ཅི་སྦེ་བྱིན་དགོཔ་ཨིན་ན། འདི་གི་ཁེ་ཕན་ག་ཅི་ར་ཡོད་ག། ཨོམ་ནམ་དང་ནམ་བྱིན་དགོཔ་ཨིན་ན། ཨའི་འདི་ལུ་ག་དེ་སྦེ་ཆ་རོགས་འབད་དགོཔ་ཨིན་ན། དེ་ཚུ་ག་ར་ཁོང་གིས་ལྷབ་ཞིནམ་ལས་དེ་ལས་ང་བཅས་ར་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་འབད་བ་ཅིན་ང་བཅས་ར་ལེཀ་ཊེ་ཤཱན་ཀི་ལི་ནིག་ཟེར་ཡོད་པས་ལགས། ལེཀ་ཊེ་ཤཱན་ཀི་ལི་ནིག་ནང་ལུ་ང་བཅས་མཁས་མཆོག་ཅིག་ཡོད་པས། ཨོམ་བྱིན་ཐངས་ཀྱི་སྐོར་ལས་ག་དེ་སྦེ་སྟོན་ནི་ཨིན་ན། མོ་དང་གཅིག་ཁར་སྦེ་སྦྱོང་བརྡར་བདུན་ཕྲག་གཅིག་གི་ནང་འཁོད་ནང་ཏེ་ཕར་དངོས་སུ་སྦེ་ར་ཨའི་འདི་ཚུ་འབད་སར་འགྱོ། ཏེ་ཁོང་ཚུ་གིས་ཨོམ་ག་དེ་སྦེ་བྱིནམ་མས་ག་བལྟ། ཆ་རོགས་འབད་ནི་གི་ག་ར་ཨ་ནི་མཁས་མཆོག་ནང་ལས་ལྷབ་ཞིནམ་ལས་ཏེ་གསོ་བའི་ལས་བྱེདཔ་འདི་ཚུ་ལུ་དེ་བཟུམ་གྱི་སྦྱོང་བརྡར་བྱིན་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་ཝེསི་ཊརན་དང་སེན་ཊྲལ་རྫོང་ཁག་ནང་ལས་ཕར་ཏེ་སྦྱོང་བརྡར་འདི་ཚུ་ད་འཕྲོ་ན་ཧིང་གཞེས་ཧིང་ནང་ལུ་ང་བཅས་ཀྱིས་ཧ་ལམ་ཅིག་མཇུག་བསྡུ་ཡི་ཟེར་ཞུ་ནི་ལགས། ད་དུས་ཅི་མ་དངུལ་གསརཔ་ཐོབ་ཞིནམ་ལས་ད་ཕར་ཤར་ཁ་ཐུག་ ཤར་གྱི་རྫོང་ཁག་ནང་ལས་ཕར་འདི་དེ་བཟུམ་གྱི་སྦྱོང་བརྡར་ལས་རིམ་འདི་ཚུ་བྱིན་ནི་གི་དེ་སྦེ་སྲིད་བྱུས་ཡོད་ཟེར་ཞུ་ནི་ལགས། ཏེ་ཨའི་མོ་ར་གིས་ཨོམ་ག་དེ་སྦེ་བྱིན་ནི་ནང་ལྷབ་དགོ་པས། ཏེ་གསོ་བའི་ལས་བྱེདཔ་འདི་ཚུ་གིས་དེ་ནང་ཆ་རོགས་འབད་ཤེས་དགོ་པས་ལགས། ཨ་ནི་གཉིས་ཆ་ར་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་ལགས། ད་ཨ་ནི་ད་རེས་ནངས་པ་ལུ་སྟབས་མ་བདེཝ་ཅིག་ག་ཅི་ཐོན་དེས་ཟེར་བ་ཅིན་ཁྱབ་ཆེ་སུ་ཚབས་ཅིག་སྦེ་ར་འདུག་ལགས། ཨའི་འདི་ཚུ་ཨ་ལུ་སྐྱེས་ཞིནམ་ལས་དེ་ལས་ཨོམ་དམ་ཐོན་མ་བཏུབ་པའི་གི་དཀའ་ངལ་ཅིག་ལགས། ཏེ་ད་ཨ་ནི་དཀའ་ངལ་འདི་ད་འབདཝ་ད་ལུ་གསོ་བའི་གི་ཁ་ཐུག་ལས་དེ་ནང་ལུ་ཞིབ་འཚོལ་ཅིག་འབད་བལྟཝ་ད་དེ་གི་དཀའ་ངལ་འདི་ག་ཅི་ལས་བརྟེན་བྱུང་དོ་ཡོདཔ་ཨིན་ན། ཨ་ནི་སེལ་ནི་གི་དོན་ལུ་སེལ་ཐབས་ཀྱི་ཏེ་ཐབས་ལམ་འདི་ཚུ་ག་ཅི་ར་ཡོདཔ་ཨིན་ན། ཨ་ནི་ཅིག་བཤད་གནང་པ་ཅིན་ཕན་ཐོགས་ནི་མས་ལགས། ཨའི་འདི་ཨ་ལུ་སྐྱེས་ཚརཝ་ཅིག་ར་ཨོམ་རྒྱོབ་རྒྱོབ་སྦེ་ཐོན་འོང་ཟེར་དེ་སྦེ་འདི་ད་མཐུན་རྐྱེན་ལེ་ཤ་འོང་ཟེར་འདི་ད་འདི་མི་བདེན་ཟེར་ཞུ་ནི་ལགས། ཉིནམ་གསུམ་བཞི་གི་རིང་འདི་ཨའི་མོ་ར་གིས་མི་ཤེས་ལགས། ཨོམ་ཐོན་དོ་ག་མི་ཐོན་དོ་ག། ད་མ་ཤེས་པའི་སྐབས་སུ་མི་ཐོན་དོ་འོང་ཟེར་མནོ་འགྱོཝ་མས་ལགས་ག་ར་གིས། ཏེ་ད་ཨ་ལུ་འདི་གདོང་ཁར་ཡོད། ཨ་ལུ་འདི་ངུ་སྡོདཔ་ད་ལུ་ད་ཨ་ལུ་འདི་ཏེ་ཨ་ལུ་ལྟོ་གོས་འདི་རྐྱངམ་ཅིག་འོང་མེན་མས་ལགས། ཨ་ལུ་འདི་གནས་སྟངས་གསརཔ་ཅིག་ནང་ལུ་ད་ཨའི་ཕོ་ནང་སྡོདཔ་ད་འདི་ད་ཚ་ཏོག་ཏོ་སྦེ་སྡོད་སྨོ་ལགས། གནམ་མེད་ས་མེད་སྐད་གོ་ནི་མེད། ཙང་ཙ་སྦེ་འདི་བཟུམ་གྱི་གནས་སྟངས་ནང་ལས་ཕྱི་ཁར་ཐོནམ་ད་ལུ་གནམ་མེད་ས་མེད་སྐད་གནམ་མེད་ས་མེད་འོང་། ཨ་ཙི་ཨ་ལུ་ཡང་འགྱང་ཡང་ཅིན་ཚདཔ་ཚ། ཨ་ནི་བཟུམ་གྱི་གནས་སྟངས་ནང་ལུ་ཨ་ལུ་འདི་ག་ཅི་ལས་བརྟེན་ཏེ་ངུ་དོ་འོང་། དེ་འབདཝ་ད་ཨའི་གིས་འདི་ད་ཨ་ལུ་འདི་ད་ཕོཝ་མ་འགྲངས་པར་ར་ངུཝ་མས་མནོ་སྟེ་ད་ངེ་གི་ཨོམ་མི་ཐོན་དོ་འོང་ཟེར་མནོ་མས། འདི་མནོ་ཐངས་ཀྱི་ཁྱད་པར་ཅིག་ཨིན་ཟེར་ཞུ་ནི་ཨིན་ལགས། ཉིནམ་གསུམ་བཞི་དེ་ཅིག་གི་རིང་ལུ་ཨའི་མོ་ར་གིས་ཨོམ་འདི་ཚུ་ཡང་གནམ་མེད་ས་མེད་ཅིག་ཁོ་ཁོ་མི་འགྱོ། ཏེ་ཨོམ་ཡང་མི་ཐོན་དོ་བཟུམ་ཅིག་མོ་གིས་མནོ་བསམ་བཏང་། དེ་འབདཝ་ད་ལུ་ཉིནམ་གསུམ་བཞི་དེ་ཅིག་གི་རིང་ལུ་ཨའི་ཨ་ལུ་གི་ཕོཝ་ཆུང་ཀུ་ཅིག་ར་ཨིན་ཟེར་ཞུ་ནི་ལགས། ག་དེམ་ཅིག་ཟེར་བ་ཅིན་ད་ང་བཅས་ཀྱི་མར་བཱལ་ཨ་ནི་བཟུམ་ཅིག་དེ་བཟུམ་ཅིག་ར་འོང་ལགས། ཨའི་མོ་ར་གིས་ག་དེམ་ཅིག་ཨོམ་བཟོ་དོ་ག་ཨ་ལུ་འདི་ལུ་ཀྲིག་ཀྲི་ལང་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ལུ་གིས་ཨོམ་འཚོལཝ་ད་འཚོལཝ་ད་ཡང་ཅིན་གྷན་ཊ་གཉིས་གསུམ་གསུམ་གྱི་བར་ན་ལུ་ཨོམ་གུ་བཀལ། ཨ་ལུ་འདི་ལུ་མ་བཏུབ་བཏུབ་སྦེ་ཨོམ་བྱིན་བཅུག། དེ་འབད་ཚུགས་པ་ཅིན་ཨ་ལུ་འདི་ལུ་འདི་ད་ཐད་རི་བ་རི་ཨོམ་གྱིས་ལང་འོང་ཟེར་ཞུ་ནི་ལགས། ད་ཉིནམ་བཞི་ལྔ་དེ་ཅིག་གི་བར་ན་ལུ་ཨའི་མོ་ར་གིས་ད་འབདན་ཨོམ་ཐོན་ཐོན་དོ་བཟུམ་ཅིག་མོ་ར་གིས་ཚོར་འོང་ལགས། ཨ་ནི་འདི་ལས་རྐྱངམ་ཅིག་ད་ཨ་ནི་ད་ཉིནམ་གསུམ་དེ་ཅིག་གི་བར་ན་ལུ་མོ་གིས་ད་ཨོམ་ཐོན་དོ་བཟུམ་ཅིག་མོ་ཚོརཝ་ད་ལུ་དེ་ལས་འདི་ད་ང་བཅས་ཀྱི་ཨོབ་ཆི་གི་ཨོམ་འདི་ཚུ་བྱིན་བ་གི་ཨོམ་འདི་ཚུ་བྱིན་སྦེ་དེ་ལས་ཨ་ནི་བཟུམ་གྱི་ང་བཅས་ཀྱི་ད་རང་བཞིན་གྱིས་ཨ་ལུ་ཨོམ་འཐུང་མི་འདི་འདི་ག་ང་བཅས་ཀྱིས་ད་དེ་སྦེ་བཀག་ཆ་དེ་སྦེ་འབདཝ་མས་ཟེར་ཞུ་ནི་ལགས། ཏེ་ཨོམ་མི་ཐོན་ཟེར་མི་འདི་མི་བདེན། ཨ་ལུ་ཨའི་མོ་ར་གིས་ག་དེམ་ཅིག་ཨོམ་བཟོ་འོང་ག་ཨ་ནི་ཉིནམ་གསུམ་བཞི་དེ་གི་བར་ན་དེ་གིས་ཨ་ལུ་ལུ་ཚུལ་དང་མཐུན་སྦེ་ར་ལང་འོང་ཟེར་ཞུ་ནི་ལགས། ཨ་ལུ་འདི་ཕོཝ་རྒྱགས་ནི་གི་དོན་ལུ་སྨོ་ལགས། ད་གཟུགས་ཁམས་རྐྱངམ་ཅིག་མེན་པས་ལགས། སེམས་ཁམས་འཕྲོད་བསྟེན་ག་ཅི་གི་ཐད་ཁར་ལས་ར་འབད་དེ་འབད་ཟེར་ཅི་རུང་ཨའི་གི་ཨོམ་འདི་ཁག་ཆེ་ཟེར། ཏེ་ཨིན་ཟེར་ཅི་རུང་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་ནི་འདུག་སྨོ་ལགས། དྲག་དྲག་ན་ཨའི་ཨོམ་གྱིས་དུག་སེལ་སླབ་པའི་སྒང་ལས་མཚམས་ཚོད་ཅིག་སྦེ་བྱིན་དགོ་པའི་གི་ལོ་རྒྱུས་ཨིན་པས་ལགས། ཨ་ལུ་ལུ་ཨའི་གི་ཨོམ་འདི་བྱིནམ་ད་ལུ་ཨ་ནི་མཚམས་ཚོད་འདི་ད་ནཱ་གསོ་བའི་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ད་ག་དེམ་ཅིག་ལུ་རྩིས་འཇོག་འབད་དོ་ག་ཟེར་ལགས། དྲག་དྲག་ན་ཨའི་གི་ཨོམ་འདི་དུག་སེལ་མི་འདི་ད་དཔྱེ་གཏམ་མ་གཏོགས་ང་བཅས་ར་དངོས་སུ་སྦེ་ལག་ལེན་འཐབ་སྟེ་འདི་ཨ་ཙི་མི་བདེན་ཟེར་ཞུ་ནི་ལགས། ཨའི་འདི་ལུ་ཨ་ལུ་འདི་ལུ་འདི་ཨའི་གི་ཨོམ་འདི་ག་དེམ་ཅིག་ཨ་ལུ་གིས་འཚོལ་འོང་ག་དེམ་ཅིག་ར་བྱིན་དགོ་ཟེར་ཞུ་ནི་ལགས། ད་ང་བཅས་ཨ་ལུ་སྐྱེས་ཚརཝ་ཅིག་འདི་ད་ཨའི་ཡང་མོ་ར་ཡང་གསརཔ་སྦེ་ཨ་པ་དང་ཨའི་གཉིས་ཆ་ར་གསརཔ་སྦེ་ཨ་ལུ་ཧེ་མ་ཁོང་གིས་ནམ་བྱིན་དགོཔ་ཨིན་ན་མི་ཤེས་པས་ལགས། ཨ་ལུ་ནམ་ཨོམ་འཚོལཝ་ཨིན་ན་མི་ཤེས་པས། ནམ་དང་ནམ་བྱིན་དགོཔ་ཨིན་ན་མི་ཤེས་པས། དུས་ཚོད་ག་དེམ་ཅིག་བྱིན་དགོཔ་ཨིན་ན་མི་ཤེས་པས། ཏེ་ཨ་ནི་ཊའིམ་ནང་ལུ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གིས་འདི་ནང་ཆ་རོགས་འབདཝ་ད་ལུ་འགོ་དང་པ་འདི་ང་བཅས་ཀྱིས་ཨ་ནི་སླབ་ཨིན་ལགས། གྷན་ཊ་གཉིས་གཉིས་བར་ན་བྱིན་ད་ཟེར། ཏེ་ཁོང་ར་ཡུདཔ་ཅིག་ལས་གྷན་ཊ་གཉིས་གཉིས་བར་ན་བྱིན་ནི་འབད་བའི་སྒང་ལས་ཡུདཔ་ཅིག་ལས་ཨ་ལུ་གིས་ཨོམ་འཚོལཝ་ཨིན་ན་ཨ་ལུ་ཕོཝ་འགྲངས་མི་ན་འདི་ཁྱད་པར་ཤེས་དགོ་པས་ལགས། ཏེ་ང་བཅས་སྟོན་བྱིན་མི་ལགས། ཨ་ལུ་གིས་ཨོམ་འཚོལ་བ་ཅིན་ཨ་ནི་རྟགས་མཚན་སྟོནམ་ཨིན་ཟེར། ཨ་ལུ་ངུཝ་ད་རྐྱངམ་ཅིག་མེན་པར་ཨ་ལུ་གིས་ད་ཉལ་ཏེ་སྡོདཔ་ད་ལས་ཨ་ལུ་གིས་ཨ་ཙི་རེ་མིག་ཚོར་དོ་བཟུམ་ཅིག་མིག་ཏོ་མ་བགྱང་སྟེ་ར་འབད་རུང་ལགས། ཏེ་ཏེ་སྐབས་འདི་མིག་ཚོརཝ་ད་ལུ་ལགཔ་རེ་འཇུ་ཡང་ཅིན་ཁ་བགྱང་ཡང་ཅིན་ཁ་ནང་ལས་ཁ་ཆུ་ཨ་ཙི་རེ་ཐོན། ཏེ་དེ་བཟུམ་འདི་དེ་ཚུ་ག་ར་ཨོམ་འཚོལ་བའི་རྟགས་མཚན་ཨིན་ཟེར། ཏེ་གྷན་ཊ་གཉིས་གཉིས་གསུམ་གསུམ་གྱི་བར་ན་འདི་བྱིན་དགོ། དེ་འབདཝ་ད་ལུ་ཨ་ལུ་གིས་རྟགས་མཚན་སྟོན་པ་ཅིན་དེ་འཕྲོ་ལས་ཨ་ལུ་ཐུག་སྟེ་ཨོམ་བྱིན་དགོ་ཟེར། ཏེ་ཨ་ལུ་ངུཝ་ད་ཚུན་ཚོད་སྒུག་སྟེ་མི་དགོ་ཟེར། དེ་བཟུམ་གྱི་གོ་བ་བརྡ་སྤྲོད་འབད་ཡི་ལགས། ཏེ་ཨ་ལུ་གིས་ག་དེམ་ཅིག་འཚོལཝ་ཅིག་ཨོམ་བྱིན་ནི་འདི་ང་བཅས་ཨིང་སྐད་ནང་འབད་བ་ཅིན་on demand feeding ཟེར་སླབ་ཨིན་ལགས། ཨ་ལུ་གིས་ག་དེམ་ཅིག་འཚོལཝ་ཅིག་བྱིན་དགོ། ཨ་ལུ་གིས་ག་དེམ་ཅིག་འཐུངམ་ཅིག་ད་ཨ་ལུ་གིས་སྐར་མ་ལྔ་ནང་ལུ་འཐུང་ཚརཝ་མས་ཟེར་བ་ཅིན་དེམ་ཅིག་སྦེ་བཞག། ཨ་ལུ་གིས་ད་ཆུ་ཚོད་ད་སྐར་མ་30་དེ་ཅིག་འགོརཝ་མས་ཟེར་བ་ཅིན་དེ་ལུ་ཡང་འཐུང་བཅུག་དགོ་ཟེར་ཞུ་ནི་ལགས། ཏེ་ཨོམ་མང་ར་མང་འདུག་ཟེར་མི་འདི་འདི་མི་བདེན་ཟེར་ཞུ་ནི་ལགས། ལགས་ལགས། གཅིག་འདི་ཨ་ནི་ལགས། ད་ལྟོ་ནཱ་གིས་གསུངས་དོ་བཟུམ་འབད་བ་ཅིན་ཨ་ལུ་གིས་ཨོམ་འདི་ནམ་འཚོལཝ་ཅིག་འདི་བྱིན་དགོ་ཟེར། ད་ང་བཅས་ར་གཞུང་གི་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཧེ་མ་ཏེ་ད་སྐྱེ་དམན་གྱི་ངལ་རྩོལ་ཟླཝ་གསུམ་འབད་མི་འདི་ཟླཝ་དྲུག་གུ་སྦེ་ཟླཝ་དྲུག་གི་ནང་འཁོད་ལུ་འདི་ཁྱད་མིན་འདུག། ཨིན་ཟེར་ཅི་རུང་ཡང་ཏེ་ད་གསོ་བའི་གི་ཏེ་ད་གནས་ཚད་དང་གཅིག་ཁར་འཁྲིལཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལོ་གཉིས་མ་ལང་ཚུན་ཚོད་ཀྱི་ནང་འཁོད་ལུ་ཏེ་ཨའི་གི་ཨོམ་འདི་ཁག་ཆེཝ་སྦེ་ར་དེ་སྦེ་བརྩིཝ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཟླཝ་དྲུག་གི་ནང་འཁོད་ལུ་འདི་ཁྱད་མིན་འདུག། ནཱ་ལས་ཕར་ད་དོ་རུང་ལོ་ཕྱེད་དང་གཉིས་དེ་ཅིག་གི་རྩིས་འདུག། ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ལཱ་འབད་སའི་གི་ས་གོ་ནང་བཟུམ་ཅིག་ར་འབད་རུང་ཡང་འདྲ་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་སྲིད་བྱུས་དང་དེ་གི་རྒྱབ་སྐྱོར་རེ་དོ་རུང་ཁག་ཁ་བྱུང་དགོཔ་བཟུམ་སྦེ་མི་ཚོར་ག་ལགས། ད་ནཱ་ འདི་བདེན་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ཨའི་འདི་ཚུ་ད་ང་བཅས་ཞི་གཡོགཔ་བཟུམ་ཅིག་འབད་བ་ཅིན་ཨ་ལུ་སྐྱེས་ཚར་བའི་ངལ་གསོ་ཟླཝ་གསུམ་ལས་བརྒལ་མི་ཐོབ་པས་ལགས། ཏེ་སྤྱི་ལོ་2016ཨིན་ན་17ནང་ལས་འདི་ང་བཅས་ཞི་གཡོག་ལྷན་ཚོགས་ཁ་ཐུག་ལས་འདི་ཡར་སེང་སྟེ་སྦེ་ཟླཝ་གསུམ་ནང་ལས་ཟླཝ་དྲུག་གུ་བཀལ་ཡི་ལགས། དེ་འབདཝ་ད་ལུ་ང་བཅས་ར་སྒེར་དང་དེ་ལས་གཞན་ཡིག་ཚང་འདི་ཚུ་ནང་ལུ་འདི་ད་ལྟོ་ཡང་ཟླཝ་གཉིས་ཟླཝ་གསུམ་སྦེ་ར་འདུག་ལགས། ཏེ་ཨ་ལུ་འདི་ཟླཝ་གཉིས་དང་གསུམ་ནང་ལུ་འདི་ཨའི་གི་ཨོམ་རྐྱངམ་ཅིག་བྱིན་དགོ་པས། ཏེ་ཨའི་འདི་མོ་ར་འདི་ལཱ་ས་ལོག་འགྱོ་དགོ་པ་ཅིན་དེ་ལས་འདི་ཨའི་འདི་འཕྲལ་འཕྲལ་ར་དོ་རུང་ངལ་གསོ་ཏེ་ཕར་ཡིག་ཚང་ནང་ལས་ངལ་གསོ་མ་ཐོབ་ལོག་སྟེ་ཨ་ལུ་འབད་ས་ཨོམ་བྱིན་པར་འགྱོ་མ་ཚུགས་པ་ཅིན་འདི་ནང་ལུ་ཏེ་དེ་ལས་འདི་ཨོབ་ཅིག་གི་ཨོམ་འདྲཝ་བ་གི་ཨོམ་འདྲཝ་བྱིན་ནི་གི་ཉེན་ཁ་འདུག་ལགས། འདི་བྱིན་ད་པ་ཅིན་ཨ་ལུ་ལུ་འདི་ཕན་པ་བ་འདི་གནོད་པ་མངམ་ཨིན་ཟེར་ཞུ་ནི་ལགས། གནོད་པ་ག་དེ་སྨོ་ཟེར་བ་ཅིན་ནད་གཞི་འདྲཝ་མ་འདྲཝ་ཐོབ་ནི་གི་ལགས། འཕྲལ་འཕྲལ་སྐབས་ནི་མོ་ནི་ཡ་ཨ་ཝ་གཤག་ནི་གི་ནད་གཞི། དེ་ལས་རྣམ་ཅོ་ལུ་རྣག་ཟགས་ནི་གི་ནད་གཞི། ཏེ་དེ་སྦེ་ཡར་སོང་དེ་ལས་ཨ་ལུ་ལེགས་ཤོམ་སྦེ་ཕོཝ་རྒྱག་ནི་མེད། ཡར་རྒྱས་གོང་འཕེལ་ལེགས་ཤོམ་སྦེ་འགྱོ་ནི་མེད། ཏེ་ཤུལ་ལས་ཨ་ནི་པའུ་ཌར་ཨོམ་འདི་ད་ཨོབ་ཕྱེ་འདི་འཐུང་ད་པ་ཅིན་གནམ་མེད་ས་མེད་ཉམ་ཐག། དེ་ལས་འདི་ཨ་ལུ་ཤུལ་ལས་འབདཝ་ད་ལུ་འདི་ཨ་ལུ་རྒྱགས་པ་ལུ་འགྱོ་བའི་སྒང་ལས་ཤུལ་ལས་ཏེ་གཅིག་ལས་གཅིག་ལུ་མ་འབོ་བའི་ནད་གཞི་ཟེར་སླབ་མས། ང་བཅས་ད་ཁྲག་ཤུགས་ཀྱི་ནད་གཞི་གུ་རམ་གྱི་ནད་གཞི་དོན་ཧིང་གི་ནད་གཞི་ཐོབ་ནི་ལུ་ཡང་ཉེན་ཁ་མངམ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཟླཝ་དྲུག་ཚུན་ཚོད་འདི་ད་ང་བཅས་ཞི་གཡོགཔ་ཚུ་ལུ་འདི་དེ་སྦེ་ནི་ངལ་གསོ་ཐོབ་པས། གཞན་སྒེར་དང་གཞན་ཡིག་ཚང་འདི་ཚུ་གིས་དེ་བཟུམ་ཅིག་གི་རྒྱབ་སྐྱོར་དེ་སྦེ་གནང་ཚུགས་པ་ཅིན་ཏེ་ང་བཅས་ར་འབྲུག་པའི་ཨ་ལུ་ག་ར་ལེགས་ཤོམ་སྦེ་ཕོཝ་རྒྱག་ལེགས་ཤོམ་སྦེ་ཡར་རྒྱས་གོང་འཕེལ་འགྱོ་ཤུལ་ལས་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་ནི་མས་ལགས། ལགས། ཐུགས་བདེན་པས་ལགས། ནཱ་གིས་གསུངས་དོ་བཟུམ་སྦེ་ད་ཤུལ་མ་ང་བཅས་ར་གི་རྒྱལ་ཁབ་འདི་ཏེ་ད་ག་དེམ་ཅིག་འོང་ནི་ཨིན་ན་འདི་ང་བཅས་ར་འབྲུག་མི་དབང་རིམ་བྱོན་འདི་ཚུ་གིས་བཟུམ་ཅིག་ར་འབད་རུང་ཡང་ཏེ་ཐུགས་འདི་ན་གཞོན་འདི་ཚུ་ལུ་གཏདཔ་ཨིན་ཟེར། ཤུལ་མ་རྒྱལ་ཁབ་ལུ་ཕྱག་ཞུཝ་ད་ལུ་སྒྲིང་སྒྲི་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་དང་ལམ་ལུགས་འདི་ཚུ་གི་ཐད་ཁ་ཐུག་ལས་ར་འབད་རུང་ཡང་ཏེ་དེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ཐུགས་བཞེད་ཅིག་དེ་སྦེ་གནང་དགོཔ་འདུག་ཟེར་སྨོ་ལགས། དེ་སྦེ་ཞུ་ནི་དེ་གཅིག་ཁར་ད་གཅིག་འདི་ལགས་ང་བཅས་ར་ད་ཨའི་གི་ཨོམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཨ་ལུ་འདི་ལུ་ཏེ་བཅུད་འདི་ཚུ་ལེགས་ཤོམ་སྦེ་ཐོབ་དགོཔ་འདྲཝ་ཅིག་འབད་བ་ཅིན་ཨའི་གི་ཏེ་ཟས་ཀྱི་སྤྱོད་ལམ་འདི་ལུ་ཡང་རག་ལས་པས་སྨོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ད་བསླབ་སྟོན་ཅིག་བསླབ་བྱ་ཅིག་ག་ཅི་ཡོད་ག་ཟེར་ཨའི་འདི་ཚུ་ལུ་ལགས། ཨ་ལུ་ཨོམ་བྱིན་པའི་སྒང་ཡོད་མི་གི་ཨའི་འདི་ཚུ་གིས་ཟས་ག་ཅི་ཟ་བཏུབ་ཨིན་ན་ག་ཅི་ཟ་མ་བཏུབ་ཨིན་ན་ཨ་ནི་ཅིག། ད་ང་བཅས་ར་འབྲུག་པའི་ལུགས་སྲོལ་འདི་འབད་བ་ཅིན་ཏེ་ཨ་ལུ་ད་ཨ་ལུ་སྐྱེས་ཚརཝ་ཅིག་ད་ཉིནམ་གསུམ་བཞི་གི་བར་ན་ལུ་ཨ་ལུ་ཇོན་ཌིས་ཐོབ་ནི་ཡོད་ལགས། ཇོན་ཌིས་འདི་ཨ་ལུ་ག་ར་གིས་ཐོབ་ཨིན། དེ་འབདཝ་ད་ལུ་ཨ་ལུ་ལ་ལུ་ཅིག་ཨ་ཙི་ཇོན་ཌིས་ཤུགས་ཐལ་བའི་སྒང་ལས་ང་བཅས་སྨན་ཁང་ནང་བཙུགས་སྦེ་དེ་ལས་ང་བཅས་ཨ་ནི་ཕོ་ཊོ་ཐེ་ར་པིསཊ་སླབ་སྦེ་ཨ་ནི་ལའིཊ་ནང་བཙུགས་དགོཔ་ཐོནམ་མས་ལགས། ཏེ་ཨ་ནི་ཇོན་ཌིས་མ་ཐོབ་ནི་གི་དོན་ལས་ཨ་ལུ་ཨའི་འདི་གིས་བཞེས་སྒོ་མ་འདྲཝ་འདྲཝ་མ་འདྲཝ་མ་ཟ་ཟེར་དེ་སྦེ་སླབ་སྲོལ་འདུག་ལགས། ཏེ་གཅིག་འདི་འབད་བ་ཅིན་ད་སྒོང་རྡོག་ཟ་བ་ཅིན་ཏེ་ཨ་ལུ་ཇོན་ཌིས་ཐོབ་ཨིན་ལོ། ཏེ་ཨ་ལུ་ཨའི་གི་ཤ་ཟ་བ་ཅིན་དེ་ལས་ཚོད་བསྲེ་གི་རིགས་འབད་རུང་སྲེགཔ་ག་ཅི་ར་འབད་རུང་ཏེ་འཚོ་བཅུད་སྲེགཔ་ཨིན་པ་ཅིན་ཏེ་ཨ་ནི་གིས་ཨ་ལུ་ཇོན་ཌིས་ཐོབ་ཨིན་ལོ་ཟེར་དེ་བཟུམ་སླབ་སྲོལ་ལེ་ཤ་འདུག་ལགས། དེ་ག་ར་མི་བདེན་ཟེར་ཞུ་ནི་ལགས། ཇོན་ཌིས་འདི་ཨ་ལུ་ག་ར་གིས་ཐོབ་ཨིན། ཏེ་ཨ་ཙི་ཙི་ཏེ་དེ་ནང་ལུ་ཏེ་ཇོན་ཌིས་ཐོབ་པའི་གི་ནང་དེ་ནང་ལུ་ཨོམ་འདི་ལེགས་ཤོམ་སྦེ་ཨའི་གི་ཨོམ་ལེགས་ཤོམ་སྦེ་བྱིན་མ་ཚུགས། ཏེ་བྱིན་མ་ཤེས། ཏེ་ཨ་ལུ་གནམ་མེད་ས་མེད་ཉམས་ཤོར། དེ་ལས་ཨ་ནཱ་ལས་འབདན་ཇོན་ཌིས་ཐོབ་ཨིན་ཟེར་ཞུ་ནི་ལགས། ཏེ་ཨའི་མོ་ར་གིས་བཞེས་སྒོ་ལེགས་ཤོམ་སྦེ་མ་ཟ། ཆུ་ཡང་ལེགས་ཤོམ་སྦེ་མ་འཐུང་། ཚུལ་དང་མཐུན་སྦེ་མ་འཐུང་འབད་བ་ཅིན་མོ་གིས་ཨོམ་ལེགས་ཤོམ་སྦེ་བཟོ་མི་ཚུགས། ཏེ་མོ་ར་གིས་ད་རུང་ཨོམ་ཡང་ལེགས་ཤོམ་སྦེ་བྱིན་མ་ཤེས། ཏེ་མོ་ར་གི་བཟའ་ཚང་ལས་འབད་རུང་འདྲ་ང་བཅས་ར་གི་གསོ་བའི་ལས་བྱེདཔ་ཚུ་ལས་འབད་རུང་འདྲ་མོ་གིས་ལེགས་ཤོམ་སྦེ་རྒྱབ་སྐྱོར་མ་ཐོབ་བཟུམ་ཅིག་འབད་བ་ཅིན་ཨོམ་ཡང་ལེགས་ཤོམ་སྦེ་བྱིན་མི་ཚུགས་ནི་མས། ཏེ་ཨ་ལུ་ཡང་གནམ་མེད་ས་མེད་ཉམས་ཤོར་བའི་སྒང་ལས་ཇོན་ཌིས་འདི་ཨ་ནཱ་ལས་ཐོབ་ཨིན་ཟེར་ཞུ་ནི་ལགས། མོ་ར་གིས་བཞེས་སྒོ་ལེགས་ཤོམ་སྦེ་མ་ཟ། དེ་ལས་མོ་གིས་ཆུ་ལེགས་ཤོམ་སྦེ་མ་འཐུང་འབད་བ་ཅིན་ལགས། ཏེ་ཨའི་མོ་ར་ལུ་འདི་བཞེས་སྒོ་བཅུད་ཅན་ག་ར་ཟ་བཅུག་དགོ། ཆུ་ཡང་ལེ་ཤ་འཐུང་བཅུག་དགོ། མོ་ལུ་ཉལ་བཅུག་དགོ། ངལ་གསོ་བཅུག་དགོ། དེ་ལས་མོ་གི་ལཱ་ཁྱིམ་ནང་གི་ལཱ་འདི་ཚུ་ཡང་ག་ར་ད་བཞེས་སྒོ་འབད་ནི་འབད་རུང་འདྲ་ཏེ་ཕྱགས་དར་རྐྱབ་ནི་འབད་རུང་འདྲ་གོ་ལ་འཁྱུ་ནི་འདི་ཚུ་ག་ར་ཁྱིམ་བཟའ་ཚང་གཞན་འདི་ཚུ་གིས་འབད་དཔ་འདྲཝ་ཅིག་འབད་བ་ཅིན་མོ་གིས་འདི་མོ་ར་གི་ངལ་གསོ་ནི་གི་དུས་ཚོད་ཐོབ་ནི་མས། ཨོམ་བྱིན་ནི་གི་དུས་ཚོད་ཐོབ་ནི་མས། ཏེ་ཨོམ་བྱིན་ནི་གི་ད་སྦྱང་བ་ལེགས་ཤོམ་སྦེ་ཚུད་འོང་ཟེར་ཞུ་ནི་ལགས། ལགས་ལགས། ད་ལྟོ་ནཱ་རྒྱབ་སྐྱོར་གནང་དགོ་པས་གསུངམ་ད་རུང་ནཱ་སྨན་ཁང་ནང་སྡོད་པའི་རིང་ཁ་ལུ་འདི་ཏེ་གསོ་བའི་ལས་བྱེདཔ་འདི་ཚུ་གི་ཁ་ཐུག་ལས་ཁོང་རའི་གི་ལཱ་གཡོག་དང་འཁྲིལ་བའི་འགན་ཁུར་འདི་ཚུ་མ་བཏུབ་བཏུབ་སྦེ་གནངམ་འབད་ཞིནམ་ད་ལུ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་ཨིན་པས་སྨོ་ལགས། ད་སྨན་ཁང་ནང་ལས་ད་ཁྱིམ་ནང་ལྷོད་པའི་སྒང་ལས་གཙོ་བོ་ལགས་ཏེ་ག་ལུ་རག་ལས་པས་ཟེར་བ་ཅིན་འདི་ནང་ལུ་ཡོད་པའི་གི་རང་གི་བཟའ་ཚང་ལུ་ལས་པས། དག་པ་ཅིག་ནཱ་གིས་ད་ཅི་གསུངས་གནང་སྟེ་ད་ཁོང་ཆ་ཁྱབ་ངལ་གསོ་བཞག་དགོ་པས། དོ་རུང་དེ་གུ་ཁག་ཁ་རེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་བཟའ་ཚང་གི་ཁ་ཐུག་ལས་བཟའ་ཚང་ཟེར་སླབ་པའི་སྒང་ལས་ཏེ་དེ་ནང་རང་གི་ཕམ་འདུག། དེ་ལས་ཏེ་རང་གི་གཉེན་གྲོགས་འདུག་སྨོ་ལགས། ཨ་ནི་ཚུ་གི་ཁ་ཐུག་ལས་ཁོང་ཨམ་སྲུ་ཨ་ལུ་གི་ཨའི་ཏེ་ཨོམ་བྱིན་པའི་སྒང་ཨ་ལུ་ཨོམ་བྱིན་པའི་སྒང་ཡོད་མི་འདི་ཚུ་ལུ་རྒྱབ་སྐྱོར་ག་བཟུམ་ར་འབད་དགོཔ་འདུག་ག། ལགས། ད་ང་བཅས་སྨན་ཁང་ནང་ལུ་ཨའི་འདི་ལུ་ཨོམ་ག་དེ་སྦེ་བྱིན་དགོཔ་ཨིན་ན་ཡང་ཅིན་ཨ་ལུ་མ་སྐྱེ་བའི་ཧེ་མ་ལས་ར་མོ་ར་གི་ཨ་ནི་ཨ་ལུ་ཕོཝ་ནང་སྡོད་པའི་སྐབས་སུ་ལུ་ར་མོ་ར་ཅེག་ཨཔ་ནང་འོངམ་ད་ལུ་ང་བཅས་ཀྱིས་ཨོམ་བྱིན་ཐངས་ཀྱི་སྟོན་བྱིན་ནི་ཡོད་ལགས། ཏེ་དེ་ནང་ལུ་ད་ཨའི་མོ་ར་རྐྱངམ་ཅིག་མེན་པར་ད་རྨགཔ་འདི་འོང་ཚུགས་པ་ཅིན་ཡང་ཅིན་མོ་ར་ལུ་ཨ་ལུ་སྐྱེས་ཚརཝ་ད་བདག་འཛིན་ག་གིས་འབད་འོང་ག། མོ་གི་ཨའི་གིས་འབད་འོང་ག་ཡང་ཅིན་ཨ་ཞིམ་གྱིས་འབད་འོང་ག། མོ་ར་ཡང་གཅིག་ཁར་ཤོག། ཏེ་ང་བཅས་ཀྱིས་གོ་བ་བརྡ་སྤྲོད་གཅིག་ཁར་སྦེ་འབད་བས་ལགས། ཨ་ལུ་འདི་ཨ་ནེ་སྦེ་བཟུང་དགོ། ཨོམ་གུ་ཨ་ནེ་སྦེ་བཀལ་དགོ། དུས་ཚོད་ཨ་ནེམ་ཅིག་ནང་ཨོམ་བྱིན་དགོ། དེ་ལས་ཨོམ་ལས་གཞན་ག་ནི་ཡང་བྱིན་ནི་མི་འོང་། ཏེ་གོ་བ་བརྡ་སྤྲོད་འདི་ཨའི་མོ་ར་ལུ་རྐྱངམ་ཅིག་མེན་པར་བཟའ་ཚང་ག་ར་ལུ་སྦེ་གཅིག་ཁར་སྦེ་ཕེ་མི་ལི་ཀའུན་སི་ལིང་ཟེར་ཨ་ནེ་སྦེ་འབད་བས་ཟེར་ཞུ་ནི་ལགས། ཨ་ལུ་སྐྱེས་ཚརཝ་ད་ལུ་ཡང་ཨའི་མོ་ར་ལུ་རྐྱངམ་ཅིག་མེན་པར་ད་མོ་ར་གི་བཟའ་ཚང་མོ་ར་གི་རྨགཔ་གཅིག་ཁར་བཞག་སྦེ་གོ་བ་བརྡ་སྤྲོད་གཅིག་ཁར་སྦེ་འབད་བས་ལགས། ག་ཅི་སྨོ་ཟེར་ན་འདི་མ་འབདཝ་འདྲཝ་ཅིག་འབད་བ་ཅིན་ལགས། ཨའི་ལུ་ཅིག་སླབ་སྟེ་མོ་ར་ཁྱིམ་ནང་ལྷོདཔ་ད་ལུ་ཏེ་བཟའ་ཚང་གིས་སོ་སོ་སླབ་པའི་སྒང་ལས་འདི་རྟགས་མི་ཐོན་པས་ལགས། དེ་ལས་འདི་ནཱ་སྨན་ཁང་གིས་སོ་སོ་སླབ། ནཱ་ལས་ཡར་གསོ་བའི་ལས་བྱེདཔ་འདི་ཚུ་གིས་ཅིག་སླབ། ཕར་ད་ཨའི་དང་ད་ཨ་པ་འདི་ཚུ་གིས་སོ་སོ་སླབ་ད་ལུ་དེ་ལས་ཨའི་མོ་ར་འདི་དེ་ལས་ག་ལུ་རག་ལས་ན་མི་ཤེས་པས། ཨ་ནི་འབདཝ་ད་ལུ་ག་ལུ་བློ་གཏད་ན་མི་ཤེས་པས། ཨ་ནི་འབད་ནི་ང་བཅས་ཀྱིས་གཅིག་ཁར་སྦེ་འབོ་སྟེ་ར་སྨན་ཁང་ནང་སྡོདཔ་ད་ར་མོ་ར་ལུ་བདག་འཛིན་འབད་མི་འདི་ཁྱིམ་ནང་ག་འོང་ག། ཁོ་དང་མོ་ག་ཨིན་ན་ཨ་ནི་གཅིག་ཁར་བཞག་སྦེ་ར་ང་བཅས་ཀྱིས་གཅིག་ཁར་སྦེ་ར་གོ་བ་བརྡ་སྤྲོད་འབད་ཡོད་ཟེར་ཞུ་ནི་ལགས། ཏེ་གསོ་བའི་ལས་བྱེདཔ་འདི་ཚུ་གིས་ད་ཞིབ་འཚོལ་དང་བསྟུན་བསྟུནམ་གྱི་གོ་བ་བརྡ་སྤྲོད་འདི་ཏེ་ཕམ་གྱིས་འབད་རུང་འདྲ་མོ་ར་གི་རྨགཔ་འབད་རུང་འདྲ་བཟའ་ཚང་ག་ར་གིས་ཏེ་གཅིག་ཁར་སྦེ་ཏེ་གཅིག་མཐུན་སྦེ་ར་སླབ་པ་ཅིན་ཏེ་ཨ་ནི་འདི་ཨའི་གིས་ཏེ་གཞན་གནམ་མེད་ས་མེད་དོགས་པ་ཆགས་ནི་དོགས་པ་མི་ཆགས་ནི་མས། ཏེ་མོ་གིས་ཏེ་བློ་གཏད་ཚུགས་ནི་མས། ཏེ་ཨོམ་ཡང་ལེགས་ཤོམ་སྦེ་བྱིན་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་དྲུང་འཚོ། ད་ནི་ཨའི་གི་ཨོམ་འདི་ལས་བརྟེན་ཏེ་གིས་སྦེ་འབད་ཞིནམ་ད་ལུ་ད་ཨ་ལུ་ཁོང་ར་ལུ་རྐྱངམ་ཅིག་མེན་པར་འབད་ཞིནམ་ད་ཨའི་གི་ཨོམ་འདི་ཨ་ལུ་ལུ་བྱིན་དཔ་འདྲཝ་ཅིག་འབད་བ་ཅིན་ཨའི་ཁོང་ར་ལུ་ཡང་ཕན་པ་ཡོད་ཟེར་བའི་གི་ལོ་རྒྱུས་རེ་དེ་སྦེ་ཤེས་ནི་འདུག། དེ་གི་ཐད་ཁར་ལྷོདཔ་ད་ག་དེ་སྦེ་ཨིན། འདི་བདེན་ཟེར་ཞུ་ནི་ལགས། ཨའི་མོ་ར་ལུ་ཡང་ཕན་པ་ལེ་ཤ་ཡོད། འདི་གཅིག་འདི་ད་ཨ་ལུ་སྐྱེས་ཚརཝ་ད་ལུ་ད་མོ་ཨམ་སྲུ་ནང་ལས་ད་ཨའི་གུ་ད་འགྱུར་བཅོས་འགྱོཝ་མས་པ་ལགས་མོ་ར་ཡང། ཏེ་ཨོམ་འདི་བྱིན་ཚུགས་པ་ཅིན་མོ་ར་ཡང་སེམས་ཁམས་འཕྲོད་བསྟེན་ལེགས་ཤོམ་འགྱོ་ནི་དང་དེ་ལས་ཞིབ་འཚོལ་གྱིས་སྟོནམ་མས་ལགས། ད་ཨའི་མོ་ར་འདི་ཨོམ་ལོ་གཉིས་ཚུན་ཚོད་ལེགས་ཤོམ་སྦེ་ཚུལ་དང་མཐུན་པ་བྱིན་ད་པ་ཅིན་མོ་ར་ལུ་ཡང་ཀེན་སར་འདྲཝ་མ་འདྲཝ་ཐོབ་ནི་གི་ཉེན་ཁ་འདི་མར་ཕབ་འགྱོཝ་ཨིན་ཟེར་ལགས། ཀེན་སར་ཨོམ་གྱི་ཀེན་སར་འབད་རུང་འདྲ་མོ་ར་གི་ཨ་ལུ་གི་ཚང་གི་ཀེན་སར་འདི་ཚུ་ག་ར་མར་ཕབ་འགྱོཝ་ཨིན་ཟེར་དེ་སྦེ་ཕན་པ་དེ་སྦེ་ཡོད་ཟེར་ཞུ་ནི་ལགས། ཨ་ལུ་ཕོཝ་ནང་སྡོད་པའི་སྒང་ལས་མོ་ཉམས་བཏང་འོང་མས་ལགས། ཉམས་བཏང་དེ་ལས་འདི་ཨ་ལུ་སྐྱེས་ཚརཝ་ད་ལུ་ཨོམ་ལེགས་ཤོམ་སྦེ་བྱིན་ད་པ་ཅིན་ཉམས་ཕབ་ནི་ནང་ཡང་མོ་ལེགས་ཤོམ་སྦེ་ཨོམ་བྱིན་ད་པ་ཅིན་ཉམས་ཕབ་ནི་ནང་ཡང་ཆ་རོགས་འབད་ཚུགས། དེ་ལས་ཨ་ལུ་སྐྱེས་ཚརཝ་ཅིག་ད་ཨའི་ཨ་ལུ་གི་ཚང་ནང་ལས་ཨ་ཙི་རེ་ཁྲག་ཐོན་ནི་ཡོད་པ་ལགས། ཏེ་ཨ་ནི་འདི་ད་ཨོམ་ལེགས་ཤོམ་སྦེ་བྱིན་ད་པ་ཅིན་ཁྲག་ཐོན་ནི་དང་མོ་ར་གི་ད་ཁྲག་གི་ལྗིད་ཚད་འདི་ད་མར་ཕབ་འགྱོ་ནི་འདི་ཨེ་ནི་མི་ཡ་ཟེར་སླབ་ང་བཅས་ཨིང་སྐད་ནང་འབད་བ་ཅིན་ད་ཁྲག་ཧི་མོ་གོ་ལོ་བིན་འདི་མར་ཕབ་འགྱོ་ནི་འདི་ཚུ་ལས་ང་བཅས་ཀྱིས་བཀག་ཐབས་འབད་ཚུགས་ཞུ་ནི་ལགས། སོ་མོ་ར་གི་སེམས་ཁམས་འཕྲོད་བསྟེན་ཁྲག་མར་ཕབ་འགྱོ་ནི་གི་དེ་ལས་ཀེན་སར་འདྲཝ་མ་འདྲཝ་ལས་བཀག་ནི་གི་ད་འདི་ཚུ་གི་ཕན་པ་ལེ་ཤ་ཨའི་ལུ་ཡང་ཡོད་ཟེར་ཞུ་ནི་ལགས། ད་ཅི་འདི་ལགས་ཨ་ནི་ཁྱབ་ཆེ་ཏོག་ཏོ་སྦེ་ར་ཏེ་ད་ཁ་བདེ་གུ་ཅིག་བཀལ་དགོ་པའི་གི་ལོ་རྒྱུས་ཨིན་ན་ག་ཅི་ཨིན་ན་འདི་ང་གིས་སླབ་ནི་མེད། ང་བཅས་ར་ཨ་ནི་ཨ་ལུ་མགུ་ཏོ་བཀལ་མི་གི་ཨམ་སྲུ་འདི་ཚུ་ཏེ་ཨོམ་གྱི་མགུ་ཏོ་འདི་སྨོ་ལགས། ཨ་ལུ་གི་ཨ་ནི་འཇིབ་ནི་འདི་ཨ་ནི་འཇིབ་དགོ་པས་པ་ལགས། ཨོམ་དེ་ལས་སྦེ་འབད་ཞིནམ་ད་ལུ་འཐུང་དགོ་པས་པ། ཨ་ནི་མ་འཐུང་པའི་དཀའ་ངལ་ཅིག་འདུག། ཏེ་ད་ལ་ལུ་ཅིག་གིས་སླབ་ཨིན་པས་ལགས། ཏེ་ཨ་ནི་འདི་ཏེ་ད་ཨ་ལུ་གི་ཨ་པ་འདི་ག་ཨིན་ན་ཏེ་དེ་ལུ་འགན་ཁུར་ཕོགཔ་ཨིན་ཟེར་ལགས། ཨ་ནི་མགུ་ཏོ་བཏོན་ནི་འདི་ཨ་ནི་གི་ཐད་ཁར་ལྷོདཔ་ད་བདེན་འཛིན་ཅིག་ག་དེ་སྦེ་ཡོདཔ་ཨིན་ན། ད་ངོ་ཚཝ་ལས་འདི་གལ་ཆེཝ་དམ་ཟེར་སླབ་དགོ་པས་སྨོ་ལགས། ཕན་པ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྦ་གསང་མེད་པར་གསུང་དགོཔ་ཁག་ཆེ། ཨ་ནི་གི་ཐད་ཁར་ལྷོདཔ་ད་ག་དེ་སྦེ། ལགས། ད་ང་བཅས་ར་མི་འདྲཝ་མ་འདྲཝ་སྨོ་ལགས། ལ་ལུ་ཅིག་གཟུགས་རིངམ་ལ་ལུ་ཐུང་ཀུ་ལ་ལུ་རྒྱགས་པ་ལ་ལ་ལུ་ཆ་ཀྲིང་ཀྲིང་སླབ་བཟུམ་སྦེ་ཨོམ་ཡང་ཨའི་གི་ཨོམ་ཡང་འདྲཝ་མ་འདྲཝ་འོང་ཟེར་ཞུ་ནི། ལ་ལུ་ཅིག་ཨོམ་སྦོམ་ལ་ལུ་ཨོམ་ཆུང་ཀུ་ལ་ལུ་ཅིག་གི་ཨོམ་མགུ་ཏོ་ཅིག་ཏོ་འདི་ཨ་ཙི་རིངམ་ཙམ་ཅིག་སྦེ་ལ་ལུ་ཐུང་ཀུ་ཙམ་ཅིག་སྦེ་ཨ་ནི་སྦེ་འདྲཝ་མ་འདྲཝ་ཡོད་མི་ནང་ལས་ག་བཟུམ་ཅིག་ཡོད་དེ་འབད་རུང་ཨ་ལུ་གི་སྦྱང་བ་འདི་ཐོབ་པ་ཅིན་ལགས། ཨོམ་འཇིབ་ནི་གི་སྦྱང་བ་འདི་ར་ང་བཅས་ཀྱིས་བྱིན་ཚུགས་པ་ཅིན་ཨ་ལུ་གིས་ག་དེ་སྦེ་ཨོམ་ག་དེ་སྦེ་ཡོདཔ་ཅིག་ཨོམ་འདི་འཐུང་ཚུགས་ཟེར་ཞུ་ནི་ལགས། དེ་ལས་ང་བཅས་ར་གཅིག་འདི་སླབ་སྲོལ་འདི་ཨོམ་གཅིག་ཏོ་འདི་རྐྱངམ་ཅིག་འཇིབ་དགོ་ཟེར་ཅིག་ང་བཅས་ཀྱིས་དེ་སྦེ་མནོ་འགྱོཝ་མས་ལགས། དེ་མི་བདེན་ཟེར་ཞུ་ནི་ལགས། ཨོམ་གཅིག་ཏོ་འདི་ཨོམ་ཐོན་ས་གི་ལམ་རྐྱངམ་ཅིག་ཟེར་ཞུ་ནི་ལགས། ཨོམ་འདི་ཕར་ནི་ ཨོམ་གྱི་ལྕེ་ཏོ་གི་མཐའ་མ་ཡོད་མི་སྣབས་འདི་ག་ར་ཁ་ནང་བཙུགས་དགོ་ཟེར་ཞུ་ནི་ལགས། འདི་ག་ར་ཁ་ནང་བཙུགས་ད་པ་ཅིན་ཨོམ་འདི་ཚུལ་དང་མཐུན་སྦེ་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་ལྕེ་ཏོ་རྐྱངམ་ཅིག་འཇིབ་སྡོད་པ་ཅིན་ཨོམ་མི་ཐོན་ཟེར་ཞུ་ནི་ལགས། ཏེ་ཨ་ནི་ལྕེ་ཏོ་རྐྱངམ་ཅིག་འཇིབ་སྡོད་པ་ཅིན་ཨོམ་གུ་ལྕེ་ཏོ་གུ་ཡང་མ་ཐོན། ཡུདཔ་ཅིག་ལས་ཨོམ་ཚར་རེ་ཨ་ལུ་འདི་གུ་ཨོམ་གུ་བཀལཝ་ད་འདི་ཚ། དེ་ལས་འདི་ཨོམ་འཇིབ་མ་ཚུགས། དེ་ལས་འདི་ཨ་ནི་འགག་འགྱོ། འཕྲལ་འཕྲལ་སྐབས་འདི་ཨིན་ཕེག་ཤཱན་ཟེར་སླབ་པའི་ནང་ན་མེསི་ཊའི་ཊིསི་ཟེར་བྲེསཊ་ཨེབ་སེསི་ཟེར་སླབ་པའི་དེ་སྦེ་ནད་གཞི་འདྲཝ་མ་འདྲཝ་ཐོབ་ནི་གི་ཉེན་ཁ་ཡོད་ལགས། སོ་ཨོམ་གུ་བཀལཝ་ད་ལུ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་ཨ་ནི་སྣབས་ག་ར་འདི་ཁ་ནང་བཙུགས་དགོ་ཟེར་དེ་སྦེ་སྟོན་བྱིན་མི་ལགས། ཏེ་ཨོམ་ལྕེ་ཏོ་རིངམ་ཨིན་རུང་ཨིན། ཨོམ་སྦོམ་ཨིན་རུང་ཨིན། ཆུང་ཀུ་ཨིན་རུང་ཨིན། འདི་ཨོམ་ཡང་ལེགས་ཤོམ་སྦེ་ག་བཟུམ་ཅིག་ཨིན་རུང་ཨོམ་བཟོ་ཚུགས། ཏེ་ག་བཟུམ་ཅིག་ཨིན་རུང་ཨ་ལུ་གིས་འཐུང་ཚུགས་ཟེར་ཞུ་ནི་ལགས། དེ་ལུ་ང་བཅས་ཀྱིས་ཨའི་དང་ཨ་ལུ་གཅིག་ཁར་བཞག། ཁོང་གཉིས་ལུ་ལེགས་ཤོམ་སྦེ་མཐུན་ལམ་བཟོ་བཅུག། དེ་ལས་ཨོམ་འདི་འཕྲལ་འཕྲལ་ར་གྷན་ཊ་གཉིས་གསུམ་ཅིག་གི་བར་ན་ཡང་ཅིན་ཨ་ལུ་གིས་ཨོམ་འཚོལཝ་ད་ཀྲིག་ཀྲི་སྦེ་ཨོམ་གུ་བཀལ། དེ་འབད་བ་ཅིན་ཨ་ལུ་གིས་ཡང་སྦྱང་བ་ཚུགས། ཨའི་གིས་ཡང་སྦྱང་བ་ཚུགས། ཨོམ་འདི་ཐོན་འོང་ཟེར་ཞུ་ནི་ལགས། དེ་འབད་བ་ཅིན་འདི་ད་ཅི་ང་གིས་ཞུ་མི་འདི་ནི་ཨ་པ་གི་འགན་ཁུར་ཨིན་ཟེར་སླབ་མི་འདི་སྨོ་ལགས། ང་བལྟ་བ་ཅིན་འདི་མི་བདེན་ཟེར་ཞུ་ནི་ལགས། ལགས་ལགས། ད་ཨ་ལུ་རོགས་ཟླཝ་ཚངམ་སྦེ་དེ་སྦེ་སྐྱེ་མི་གི་ཐད་ཁར་ལྷོདཔ་ད་ལུ་འདི་ད་སྟབས་མ་བདེཝ་ག་ནི་མིན་འདུག་སྨོ་ལགས། འཕྲལ་འཕྲལ་ང་བཅས་ར་ཨ་ལུ་ལ་ལུ་ཟླཝ་མ་ཚངམ་སྐྱེ་མི་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་ལུ་ཨའི་གི་ཨོམ་འདི་མ་པ་ལས་ར་ད་དགོཔ་འདི་ཁག་ཆེ་ར་ཆེ། ཨ་ནི་འབདཝ་ད་ལུ་གསོ་བའི་གི་ཁ་ཐུག་ལས་ད་ནཱ་བཟུམ་ཅིག་འབད་བ་ཅིན་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས་ནཱ་ལུ། ད་ཨ་ལུ་ག་ར་ཟླཝ་ཚང་སྟེ་འདི་མི་སྐྱེ་ལགས། ལ་ལུ་ཨའི་མོ་ར་གི་གསོ་བའི་གནས་སྟངས་དང་འཁྲིལ་ཏེ་ལགས། ཡང་ཅིན་ཨ་ལུ་ལུ་ཉེན་ཁ་ཡོད་པ་ཅིན་ཟླཝ་མ་ཚངམ་སྦེ་སྐྱེ་དགོཔ་ཐོནམ་མས། ཏེ་འདི་ཚུ་ག་ར་ང་བཅས་ཨ་ལུ་ཟླཝ་མ་ཚངམ་འདི་ཚུ་ང་བཅས་ཀྱིས་ནི་ཨ་ལུ་ཚབས་ཆེན་གྱི་ལྟེ་བ་ཟེར་སླབ་པས། ཨ་ལུ་སྨན་བཅོས་ཀྱི་ཚབས་ཆེན་གྱི་ལྟེ་བ་ནིའུ་བོརན་ICU་ཟེར་སླབ་པས། ཨ་ནཱ་འབགཔ་ཨིན་ལགས། ཏེ་དེ་ནང་ལུ་ཨ་ལུ་གནམ་མེད་ས་མེད་ཟླཝ་མ་ཚངམ་འབད་བ་ཅིན་ཏེ་ཨའི་གི་ཨོམ་གུ་བཀལ་ཏེ་འབད་རུང་འཐུང་མི་ཤེས་ཟེར་ཞུ་ནི་ལགས། ཁོང་ར་ཏེ་འཐུང་ཡང་མི་ཤེས། ཏེ་ཨོམ་ཡང་ལེ་ཤ་སྦེ་བྱིན་མི་ཚུགས། ཨ་ཙི་རེ་གུ་ལུ་ཀོསི་བྱིན་དགོཔ་ཐོནམ་མས། ཏེ་དེ་བཟུམ་གྱི་གནས་སྟངས་ནང་ལུ་ད་ཨོམ་མ་པ་ལས་མ་བྱིན་པར་བཞག་ནི་མེད་ལགས། ཨ་ལུ་ཕར་སྐྱེ་ཚརཝ་ཅིག་ཨའི་གི་ཨོམ་ཨ་ཙི་རེ་1-2 ml་ཨ་ནི་སྦེ་བྱིན་ནི་འགོ་བཙུགསཔ་ཨིན་ལགས། ཏེ་བྱིན་དགོ་པའི་ཁག་ཆེ། ཏེ་རབ་བྱུང་པ་ཅིན་འདི་ཨའི་གི་ཨོམ་འདི་ར་འབག་ཤོག་ཟེར་དེ་སྦེ་སླབ་ཨིན་ལགས། ཏེ་ཨའི་མོ་ར་ལུ་ཡང་ད་ཨོམ་གུ་བཀལ་ནི་ཨ་ལུ་འདི་ཨོམ་གུ་བཀལ་ནི་མེད་པའི་སྒང་ལས་ཨོམ་ཡང་ཚུལ་དང་མཐུན་སྦེ་ཐོན་མི་བཏུབ། དེ་ནང་ལུ་ང་བཅས་ཀྱིས་ཨོམ་ག་དེ་སྦེ་བརྩི་ནི་ཨིན་ན་ང་བཅས་ཀྱི་གསོ་བའི་ལས་བྱེདཔ་ཚུ་གིས་སྟོན་བྱིན་འོང་ལགས། ཨོམ་འདི་དེ་སྦེ་བརྩི་དགོཔ་ཨིན། ཏེ་ཧོད་ག་བཟུམ་ཅིག་ནང་བརྩི་དགོཔ་ཨིན་ན། ཏེ་དེ་ནང་ལུ་གཙང་སྦྲ་འཕྲོད་བསྟེན་ག་དེ་སྦེ་བསྟེན་དགོཔ་ཨིན་ན་ག་ར་ང་བཅས་ཀྱིས་སྟོན་བྱིན་མི་ལགས། ཏེ་རབ་བྱུང་པ་ཅིན་ཨའི་གི་ཨོམ་ར་བྱིན་མི། ཏེ་ད་ཨའི་གི་ཨོམ་འདི་མ་ཐོནམ་འདྲཝ་ཅིག་འབད་བ་ཅིན་ཨའི་མོ་ར་འདི་ན་སྟེ་ཡོད། ཨ་ནི་བཟུམ་ཅིག་གནས་སྟངས་ནང་ལུ་ང་བཅས་ཀྱིས་ད་སྲིད་བྱུས་གསརཔ་ཅིག་བཏོན་དོ་ལགས། ད་ང་བཅས་ཨིང་སྐད་ནང་འབད་བ་ཅིན་ཧིའུ་མེན་མིལཀ་བེངཀ་ཟེར་སླབ་ཨིན་ལགས། ད་ང་བཅས་སྨན་ཁང་ནང་ལུ་བླཌ་བེངཀ་ཟེར་སླབ་སྦེ་ད་ཁྲག་བཞག་ནི་གི་བླཌ་བེངཀ་ཡོད་དོ་བཟུམ་སྦེ་ར་ང་བཅས་མིལཀ་བེངཀ་ནང་ལུ་ཨའི་ལ་ལུ་ཅིག་ཨ་ལུ་གིས་འཐུང་མ་ཚར་ཨོམ་ལྷག་འཕྲོ་ལུས་མས་ལགས། འདི་ཚུ་ག་ར་མ་དགོ་མི་ཨོམ་འདི་ད་ཕར་ཌོ་ནེཊ་འབད་ད་པ་ཅིན་ལགས། ང་བཅས་ཀྱིས་ཨོམ་འདི་ནད་གཞི་འདྲཝ་མ་འདྲཝ་ཅེཀ་རྐྱབ། དེ་ལས་པེསི་ཅུ་རའིཛ་ཟེར་སླབ་སྦེ་ཨ་ནི་འབད་སྦེ་ཏེ་ཨོམ་འདི་ཕར་ཕི་རིཇ་ནང་བཙུགས་བཞགཔ་ཨིན་ལགས། ཏེ་ཨ་ནི་ཨོམ་འདི་དགོཔ་ད་དགོཔ་ད་འདི་བཏོན་སྦེ་ཚ་ཏོམ་བཟོ་སྦེ་དེ་ལས་ཨ་ལུ་ལུ་བྱིན་ནི་གི་དེ་བཟུམ་གྱི་སྲིད་བྱུས་ཅིག་ང་བཅས་ཀྱིས་ད་ཧིའུ་མེན་མིལཀ་བེངཀ་ཟེར་མི་ཅིག་ད་ནཱ་ལུ་གཞི་བཙུགས་འབད་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི་ལགས། ད་མ་དངུལ་རྒྱབ་སྐྱོར་རེ་ད་ང་བཅས་ཀྱིས་ཐོབ་ཚར་ཏེ་ཡོད། ཏེ་སྲིད་བྱུས་འདི་ད་ཁྲིད་འདི་ད་ཟླཝ་དྲུག་གི་ད་ཤུལ་མམ་གྱི་ཟླཝ་དྲུག་གི་རིང་ནང་ལུ་འདི་ང་བཅས་ནཱ་གཞི་བཙུགས་འབད་ནི་གི་ད་ཐབས་ཤེས་དེ་བཟུམ་ཅིག་ཡོད་ཟེར་ཞུ་ནི་ལགས། ལགས། ཐབས་ཤེས་ལེགས་ཤོམ་ཅིག་མས་ལགས། ད་དེ་ལེགས་ཤོམ་སྦེ་ར་དེ་གཞི་བཙུགས་འབད་ཚུགས་པའི་གི་ཏེ་སྨོན་ལམ་ང་རའི་གི་ཁ་ཐུག་ལས་དེ་སྦེ་ཡོད་ཟེར་ཞུ་ནི། ད་ཅི་ཁ་ད་ད་རིས་ཀྱི་ཏེ་ད་ཨ་ལུ་ལུ་ཨའི་གི་ཨོམ་འདི་ཁག་ཆེ་བའི་གི་སྐོར་ལས་དོན་ཚན་གྱི་ཐོག་ཁ་ལུ་ད་ང་རའི་གི་མནོ་བསམ་བཏང་ཚུགས་ཚུགསཔ་ཅིག་དང་ང་རའི་གི་རིག་པ་གིས་བདའ་ཟུན་ཚུགས་པའི་གི་དྲི་བ་འདི་ཨེམ་ཅིག་སྦེ་བཟོཝ་ཨིན་པས་ལགས། ནཱ་དྲུང་འཚོ་གི་ཁ་ཐུག་ལས་དོ་རུང་ཏེ་འདི་དང་འབྲེལ་བའི་གི་བསླབ་བྱ་ཏེ་ཁ་སྐོང་རེ་ཞུ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་མཇུག་ར་ཨ་ནི་གི་གོ་སྐབས་འདི་ཕུལ་གེ། ལོག་སྟེ་ར་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཨའི་གི་ཨའི་འདི་ད་ཨ་ལུ་ཕོཝ་ནང་སྡོད་པའི་སྐབས་སུ་ལས་ར་ད་མོ་ཨོམ་ག་དེ་སྦེ་བྱིན་ནི་ན་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་དེ་ཚུ་འབད་དགོ་ཟེར་ཞུ་ནི་ལགས། ང་བཅས་གསོ་བའི་ཁ་ཐུག་ལས་སྨན་ཁང་ནང་ལུ་ལགས། ཨོམ་ག་དེ་ཨ་ལུ་ལུ་ག་དེ་སྦེ་བཟོ་ནི་ན་ཨོམ་གུ་ནམ་དང་ནམ་བཀལ་དགོཔ་ཨིན་ན་ག་དེ་སྦེ་བཀལ་དགོཔ་ཨིན་ན་དེ་ཚུ་ག་ར་གོ་བ་བརྡ་སྤྲོད་ལེགས་ཤོམ་སྦེ་འབད། དེ་ལས་ཨ་ལུ་སྐྱེ་ཚརཝ་ཅིག་ཆུ་ཚོད་1་གི་ནང་འཁོད་ནང་ལུ་ཨོམ་བྱིན་ནི་འགོ་བཙུགས། དེ་ལས་འཕྲོ་མཐུད་དེ་སྦེ་མོ་ར་ད་ཁྱིམ་ནང་མ་བཏང་མི་ཧེ་མ་མོ་ལུ་ལེགས་ཤོམ་སྦེ་རྒྱབ་སྐྱོར་འབད་ཞིནམ་ལས་མོ་ར་གིས་ཨོམ་བྱིན་ཚུགསཔ་ཅིག་བཟོ་ཚུགས། དེ་ལས་ཁྱིམ་ནང་ལྷོདཔ་ད་ལུ་ཡང་ད་བཟའ་ཚང་ག་ར་གིས་མོ་ལུ་རྒྱབ་སྐྱོར་ལེགས་ཤོམ་སྦེ་བྱིན། དེ་ལས་འཕྲོ་མཐུད་དེ་སྦེ་མོ་གི་ཨོམ་གྱི་དཀའ་ངལ་རེ་ཐོན་ཡང་ཅིན་ཨོམ་མ་ལངམ་ཡང་ཅིན་ཨོམ་གུ་མ་ཐོན་ཡང་བཟུམ་གྱི་དཀའ་ངལ་རེ་ཐོན་པ་ཅིན་མོ་ལུ་ང་བཅས་གསོ་བའི་ལས་བྱེདཔ་འདི་ཚུ་གིས་མ་བཏུབ་བཏུབ་སྦེ་རྒྱབ་སྐྱོར་བྱིན། དེ་ལས་འཕྲོ་མཐུད་དེ་སྦེ་ཟླཝ་དྲུག་ཚུན་ཚོད་མོ་གིས་ཨའི་གི་ཨོམ་འདི་རྐྱངམ་ཅིག་བྱིན། གཞན་བྱེད་སྒོ་ག་ནི་ཡང་མ་བྱིན། དེ་ལས་འཕྲོ་མཐུད་དེ་སྦེ་ཟླཝ་དྲུག་ནང་ལས་ལྟོ་འདི་ཚུ་འགོ་བཙུགས་ད་དེ་ར་འབད་རུང་ལོ་གཉིས་ཚུན་ཚོད་ཨོམ་ལེགས་ཤོམ་སྦེ་བྱིན་ཚུགས་པ་ཅིན་ཏེ་ཨའི་ལུ་ཡང་ལེགས་ཤོམ་སྦེ་ཕོཝ་རྒྱགས་ཏེ་འགྱོ་འོང་། ཡར་རྒྱས་གོང་འཕེལ་ག་ར་ལེགས་ཤོམ་སྦེ་འགྱོ་འོང་། ཏེ་ཤུལ་ལས་འབད་རུང་ནད་གཞི་འདྲཝ་མ་འདྲཝ་ཡང་མི་ཐོབ། ཤུལ་ལས་ཨ་ལུ་སྦོམ་འགྱོ་སྟེ་རིག་པ་ཡང་གསལ་དྲགས་འོང་ཟེར་ཞུ་ནི། ཏེ་ང་བཅས་ཀྱིས་འདི་ཚུ་ག་ར་འབད་ཚུགས་པ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ང་བཅས་ར་གཞུང་ལུ་ཕྱག་ཞུ་ཚུགསཔ་ཅིག་རྒྱལ་ཁབ་ལུ་ཕྱག་ཞུ་ཚུགསཔ་ཅིག་བཟོ་ཚུགས་ཟེར་ཞུ་ནི་ལགས། ལགས་ལགས། ད་དེ་དང་གཅིག་ཁར་ཏེ་ད་རིས་ཀྱི་ལས་རིམ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་ནཱ་ཌོག་ཊར་གྱི་ཁ་ཐུག་ལས་གསུངས་མི་གི་ཏེ་ད་དོན་ཚན་འདི་ཚུ་ལེགས་ཤོམ་སྦེ་ཐུགས་ཁར་བསྣམས་ཞིནམ་ལས་ང་བཅས་ར་ཏེ་ཨམ་སྲུ་ཨ་ལུ་གི་ཨའི་འདི་ཚུ་གིས་ཏེ་བསླབ་སྟོན་འདི་དང་འཁྲིལ་ཏེ་སྦེ་ཕྱག་ལཱ་གནངམ་ད་འདྲཝ་ཅིག་འབད་བ་ཅིན་ཏེ་ད་ཅི་དྲུང་འཚོ་གིས་གསུངས་དོ་བཟུམ་སྦེ་ང་བཅས་ར་གི་མ་འོངས་པའི་གི་ཏེ་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་ཨིན་མི་གི་ཏེ་ད་ལྟོ་ཕོཝ་རྒྱགས་པའི་སྒང་ཡོད་མི་གི་ཨ་ལུ་འདི་ཚུ་ག་ར་ཏེ་གཟུགས་ཁམས་སེམས་ཁམས་ག་ཅི་གི་ཐད་ཁར་ལས་ར་འབད་དེ་འབད་ས་ཅིག་རུང་སྒྲིང་སྒྲི་སྦེ་འོང་ནི་གི་གོ་སྐབས་འདུག་ཟེར་ཞུ་ནི་དང་གཅིག་ཁར་བཀའ་དྲིན་ཆེ། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29། རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་179243དང་773་357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ནི་ཀ་ཆུ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཆུ་མཛོད་ཐམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རཝ་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་ས་ཞིང་ནང་ལས་ང་བཅས་རའི་སོ་ནམ་པ་ཚུ་གིས་ལཱ་ཁག་དང་བརྩོན་ཤུགས་ཀྱི་ཐོག་ལས་འཛུགས་སྐྱོང་འབད་མི་སོ་ནམ་ཐོན་སྐྱེད་ཚུ་རྒྱལ་ཁབ་ཀྱི་ས་གནས་ཁག་ལས་སོ་ནམ་འཕྲུལ་ཆས་ལས་འཛིན་གྱིས་བསྡུ་འཇོམས་འབདཝ་ཨིན་མས། དེ་ཚུ་ཡང་སྤ་རོ་ལས་ཡུ་སི་རེ་དཀརཔོ་དང་དབང་འདུས་དང་སྤུ་ན་ཁ་ལས་ནག་བྱ་དང་བསྟན་ཚེ་རིང་དེ་ལས་གསར་སྤང་ལས་བསམ་གཏན་གླིང་རེ་དཀརཔོ། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་ཁམས་བདེ་དང་བུམ་ཐང་དང་སྤ་རོ་དབང་འདུས་སྤུ་ན་ཁ་ཧ་དེ་ལས་གཞན་རྒྱལ་ཁབ་ཀྱི་ས་གནས་ཁག་ལས་བཀག་གི་ཆས་ཚུ་ཨིན་མས། དེ་ཚུ་ཁྱོད་ར་གི་ཉེ་འདབས་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་ཚད་ཀྱི་ཚོང་ཁང་ཚུ་ནང་ལས་ཐོབ་ཚུགས་ནི་དང་ཁྱོད་ཀྱིས་འབྲུག་ནང་འཁོད་ལས་ཐོན་པའི་སོ་ནམ་ཐོན་སྐྱེད་གདམ་ཁ་མཛད་དེ་ང་བཅས་རའི་སོ་ནམ་པ་ཚུ་ལུ་རྒྱབ་སྐྱོར་མཛད་གནང་། ཁ་གསལ་གྱི་དོན་ལུ་1781113ཀླད་ཀོར་དང་ཡང་ཅིན་གློག་འཕྲིན་ཁ་བྱང་tsering.lhamo@fmcl.bt ནང་ལུ་འབྲེལ་བ་འཐབ་གནང་ཟེར་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། སྐུ་གཟུགས་བཟང་པོ། A warm welcome to BBS News. I'm Samten Dolkar and these are the headlines. Office of the Attorney General recovers 36 million ngultrum in court-ordered payments. Matsutake become growing source of income for Genye farmers in Thimphu. And Canberra School helps Bhutanese children stay connected to their roots. A court ruling does not always mean the end of a case. For victims awaiting compensation, justice is served only when the money ordered by the court is actually recovered. The Office of the Attorney General recovered and restituted more than 36 million ngultrum during the last financial year. According to the OAG's annual report 2025 to 2026, the Property and Judgment Enforcement Division handled over 1,000 court judgments during the reporting period. It achieved an enforcement rate of 56% and recovered more than 36 million ngultrum. The money was then restituted to the government, financial institutions, and victims as ordered by the courts. Of the total amount recovered, some 2 million ngultrum was restituted to the state, more than 2.5 million ngultrum to private citizens, nearly 30 million ngultrum to financial institutions, and nearly 3 million ngultrum to private agencies. The Office of the Attorney General identifies growing workloads and human resource constraints as challenges. Demand for legal services is outpacing staffing levels and contributing to heavier workloads, case backlogs, and longer processing times. The Property and Judgment Enforcement Division had nine active staff during the reporting year. The office received some 1,000 cases from July last year until the end of June this year. So far, more than 300 cases have been closed, 260 are under trial, more than 100 have been returned, 263 are under review, and 14 have been appealed. Kezang Chopel for BBS News. For years, unreliable water supplies have affected households and farmers across six gewogs in Tsirang. Limited water meant families had to ration supplies for basic household needs, livestock and farming. A new climate resilience water supply scheme is now expected to improve water security for around 13,500 people. The project has also helped farmers bring fallow land back into cultivation and increase agricultural income. The project was formally handed over yesterday. For many households in six gewogs, water has long been a scarce resource. Families have had to depend on limited sources and in some communities share water on a rotational basis. ཆུ་ཅིག་མེད་པ་ཅིན་ཏེ་ག་ཅི་ར་འབད་རུང་ག་ཅི་ར་འབད་མི་ཚུགས་མེན་ན། ད་གོ་ལ་ཅིག་འཁྱུ་རུང་ལྟོ་ཅིག་འབད་རུང་ཁྱིམ་ཅིག་འཁྱུ་རུང་ག་ར་ཆུ་དགོ་པས་མེན་ན། ཏེ་ཆུ་ཅིག་ར་ཡོད་པ་ཅིན་ It is impossible to wash clothes, prepare meals, and clean our homes without water. It is much easier when we have a reliable water supply. We didn't have reliable water supply before and had to use water on a rotational basis among neighbors. མི་ནང་ཕྱི་རུ་བྱིན་པ་ཅིན་དེ་ལས་ཉི་མ་ང་བཅས་ལུ་ཉི་མ་ང་བཅས་ལུ་བྱིན་པ་ཅིན་ཕྱི་རུ་མ་གི་ནང་ཨ་ནི་སྦེ་བྱིན། Around 50 household यतिलाई फाइदा हुँदैछ। अब 50 घरहरूलाई पुरा फाइदा हुनेछ। The new drinking scheme will benefit about 50 households in our Chiwog. We will no longer have to face difficulties during the dry season. We are thankful for the new drinking water scheme. अब हामीलाई यति पानी दिएर यस्तो यो भइदिएकोमा हाम्रो गाउँकै तर्फबाट उहाँहरूलाई धेरै धेरै धन्यवाद। The new water supply scheme aims to address these challenges. The project draws water from Kuchi River in Pasaling Gewog and has built reservoirs, village-level tanks, and other water infrastructure. Nearly 18 kilometers of transmission pipelines connect the source to distribution points in Dupi and Darchagang before supplying the respective gewogs. The system is designed to provide water to around 13,500 people in Pasaling, Barshong, Mendelgang, Rangthangling, Solingkhar, and Kilkhorthang. However, the system has not yet reached its full capacity. District officials in the coming days. For residents, the new supply could also mean more water for activities beyond household use. ཆུ་ཐོན་ཞིནམ་ལས་ང་བཅས་ལཱ་འདི་ཚུ་ག་ར་ནི་ཨེཕ་ཤི་ཡན་ནང་ཀ་ནེག་With the new drinking water supply, we have connected the main pipeline to the reservoir. We will be happy once we start receiving the water supply. Currently, we have a water supply, but it is adequate only for drinking. The new water supply will now be adequate for our livestock and for dry land irrigation. ཆུ་ལུ་ནི་གི་ཨ་ནི་གོ་སྐབས་ཐོབ་ནི་ལུ། ང་བཅས་མི་བཙུམ་ཤི་དེ་ཅིག་ལུ་འདི་ཨ་ནི་པའུ་ཁོ་ལ་དང་ཁུ་ཆི་ཁོ་ལ་གི་ཆུ་མེད་པ་ཅིན་ས་གོ་གཞན་ཁ་ལས་འབག་ནི་འབག་སྦེ་འཐུང་ནི་གི་ལམ་ས་དང་ཕུ་ལས་ར་མེད་ཟེར་ཞུ་ནི་ལགས། For some of us here, we don't have any other water source. We have to depend solely on Pao River and Kuchi River water sources. The new water supply scheme will be adequate for drinking as well as for our gardens. ཕ་གི་ཆུ་འདི་ང་བཅས་ཨ་ནི་སྦེ་བལྟཝ་ད་ཕ་གི་ཆུ་གིས་འདི་གནམ་མེད་ས་མེད་ང་བཅས་ནཱ་གཡུས་ཁར་འབད་རུང་དེ་ལས་སེམས་ཅན་ལྡུམ་རའི་ནང་འབད་རུང་ཨ་ཙི་ཅིག་ཁྱབ་ཚུགས་ནི་མས། The project has also focused on turning improved water access into better agricultural opportunities. More than 2,100 households have received irrigation tools and support in climate-smart farming. Farmers who once depended largely on rain-fed subsistence farming now have better access to irrigation, encouraging them to diversify into higher-value crops. Farmers have adopted practices such as mulching and efficient water use across nearly 3,000 acres of farmland, exceeding the project's initial target of about 2,600 acres. The project has also helped bring nearly 440 acres of previously fallow land back into cultivation in Kilkhorthang and Pasaling Gewogs. Nearly 400 farmers have received training in sustainable land management, mulching, and organic farming. Project officials estimate that these interventions have generated around 40 million ngultrum in additional income for farming households. It means our farms and kitchen gardens can flourish with reliable water, strengthening food security and livelihoods. And it means our gewogs become vibrant, encouraging our youth to see a future here rather than seeking elsewhere. Tsirang District Administration implemented the project in collaboration with Ministry of Infrastructure and Transport under the Advancing Climate Resilience of Water Sector project. The Global Environment Facility, or GEF, through the United Nations Development Programme funded the project. UNDP says access to safe and clean drinking water is expected to improve community health and livelihoods by reducing the risk of waterborne diseases while also contributing to increased agricultural production. It will reduce the burden on our mothers. It will reduce the burden on our sisters and our daughters. It will certainly, because a lot of the burdens are there when there is water insecurity. I think it will truly, even though the numbers say equally, but when you look at it in deep, I think their responsibility, their burden will be reduced in a significant manner. With the project now handed over to the gewogs and water user group, responsibility for operating and maintaining the system will rest with the local communities. For residents, the real benefit will depend on whether the new system can deliver a reliable supply throughout the year. If it does, the project could mean more than simply having water for drinking. It could allow families to irrigate their farms, cultivate previously unused land, keep livestock, and earn more from agriculture. For Pema Tshewang in Tsirang, this is Singye Dema, BBS News. Matsutake is becoming an increasingly important source of income for farmers in Genye Gewog in Thimphu. While exporters have agreed on higher prices this year, mushroom collectors in the gewog say they can earn even more by selling their mushrooms directly at the annual Matsutake festival. For generations, matsutake has been a part of life in Genye Gewog. What was once collected mainly for personal consumption has now become a valuable source of cash for farmers. For 69-year-old Namgay from Sochekha, matsutake has provided a significant income in recent years. He earned around 300,000 ngultrum in 2024 and about 400,000 ngultrum last year, making him one of the highest earners in the community. The transformation in the mushroom trade is evident from its humble beginnings. Namgay remembers when matsutake was sold for just 5 ngultrum a kilogram. ད་སངས་རྒྱས་ཤ་མུ་འདི་ཏེ་དུས་དང་ཕུ་དང་ཕུ་ལས་ར་སངས་རྒྱས་ཤ་མུ་ཟེར་ང་བཅས་ཕ་མའི་ངོ་ཁ་ལས་ར་འདུག་ལགས། ཏེ་ང་བཅས་ར་སབ་ཇི་ཟ་ནི་གི་མོ་ཏོ་ཅིག Matsutake has existed since the time of our parents. We never thought of selling it. I took the mushroom to Wangchu Taba on my horse. When I took it there, no one was willing to buy it because they thought it might be poisonous. རྟ་གུ་བཀལ་སྦེ་རྟ་ལུ་ལ་ཟེར་མི་འདི་བཀལ་ཝང་ཆུ་ཏ་བ་ལུ་རྐྱབ། ཏེ་སབ་ཇི་བ་ཛར་འབག་སོང་ཡི་པ་ལགས། The mushroom trade has grown significantly since then, helping farmers meet household expenses and improve their lives. ཏེ་སངས་རྒྱས་ཤ་མུ་ལས་བརྟེན་ཏེ་ག་ར་ཏེ་ཡར་རྒྱས་དེ་ལས་བརྟེན་ཏེ་འགྱོ་ཡི་ཟེར་ཞུ་ནི་ལགས། In Genye Gewog, people's livelihoods have improved through matsutake. We have used the income to buy roofs as well as food and other household items. We depend on this source of income and it has made our lives more convenient. འོང་འབབ་འདི་ཏེ་ཁོ་ལས་བརྟེན་ཏེ་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་ར་འབད་དོ་ཟེར་ཞུ་ནི་ལགས། This year, exporters have agreed to pay 2,000 ngultrum per kilogram for grade A mushrooms and 1,700 ngultrum for grade B. Both prices are higher than last year. The number of exporters has also increased from three last year to seven this year. The mushroom is also finding markets beyond Bhutan. ན་ཧིང་ཚུན་ཚོད་འབད་བ་ཅིན་ད་ཕྱིའི་རྒྱལ་ཁབ་འདི་ན་ཧིང་གི་ངེ་གི་ཆ་རོགས་ཚོང་འབྲེལ་པ་གཉིས་ཀྱིས་ཁོང་གིས Till last year, two of our friends used to export to Japan and we also exported it to Japan. This year, there are seven exporters in total and some of them say they are exporting to Korea as well. Some of them say they will be sending mushrooms to Singapore as well. So far, Padma Gourmet and Foods has been exporting to Japan and we will be sending mushrooms to Japan this year as well because we have a permanent importer in Japan. པདྨ་གོར་མེཊ་ཨེནཌ་ཕུཌསི་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་ཇ་པཱན་ལུ་ར་གཏོང་སྟེ་དུས་ཅི་ཇ་པཱན་ལུ་ར་ང་བཅས་ཀྱིས་གཏན་འཇགས་ཨིན་ལགས། But farmers say the highest returns are not necessarily coming from exporters. During the Matsutake festival, some farmers were selling their mushrooms for around 3,000 ngultrum per kilogram. གོང་ཚད་འདི་ཨ་ཙི་ཁྱད་པར་འདུག་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར During the annual Matsutake festival, prices tend to increase and buyers are willing to pay for well-preserved mushrooms. In terms of convenience, it is easier for us to sell to Tshogpa members because mushroom collectors usually collect the mushrooms in the morning and sell them in the evening. དྲོ་པ་པོ་ཕྱི་རུ་བཙོང་སྦེ་ཡར་འགྱོཝ་མས་ཟེར་ཞུ་ནི་ཨིན་ལགས། For Genye's farmers, Matsutake is no longer just a forest product. It has become an important part of household income and the local economy, with growing demand creating new opportunities for the community. For Karma Wangdi, this is Passah, BBS News. As thousands of Bhutanese settle in Australia, a growing concern is how the next generation will stay connected to the language, values and traditions of their homeland. In Canberra, the Bhutanese community is responding in a unique way by teaching children about Bhutan every Sunday. For children growing up thousands of kilometers from Bhutan, staying connected to their roots can be a challenge. In Canberra, one community initiative is trying to make sure distance does not mean disconnection. Every Sunday, Bhutanese children come together to learn the language, culture, and values of their homeland. The Bhutanese Language and Culture School was formally launched in August 2024, building on earlier community-led efforts to teach Bhutanese children. The idea grew from concerns among Bhutanese parents, religious leaders and community members that children raised in Australia could gradually lose touch with their heritage. ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་འདི་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་སྦེ་ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དང་སྣང་སྐྱེ་མི་འདུག་ཞུ་ནི་ལགས། The school goes beyond language. Children are also introduced to Bhutanese etiquette, traditions and values, including ཐ་དམ་ཚིག and ལས་རྒྱུ་འབྲས. Buddhist prayers, mindfulness and compassion form another important part of their learning. དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཅིག་འགན་སྦེ། And the lessons are not confined to the classroom. The children are given opportunities to experience Bhutanese culture themselves. Last year, the school held its first Bhutanese heritage concert, giving children a chance to perform and celebrate their culture in front of the community. In March this year, the school also launched textbooks for all grades, strengthening its structured approach to teaching. And the response has been significant. From about 100 students 2 years ago, enrollment has more than doubled this year, with children attending classes across two campuses. With 18 teachers and classes held every Sunday, the school is now one of the community's key spaces for passing Bhutanese identity to the next generation. ང་ཙོང་ཁ་པར་འོང་ཡི་ལགས། འབྲི་ནི་དང་ལྷབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། སྒྲིག་རྣམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེན་འདི་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་ཀྱི་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྲོ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། For parents, the hope is simple, that their children can grow up confidently in Australia without losing the connection to where their families came from. And for these children, Bhutan is no longer just a place they hear about from their parents. It is something they can speak, practice, and experience. As the Bhutanese diaspora continues to grow across Australia, the school is trying to ensure that the journey to a new home does not become a journey away from home. The Bhutanese Language and Culture School has grown rapidly since it was formally launched 2 years ago and is now helping more than 260 children stay connected to their roots. For Thinley Dorji in Canberra, this is Tanden Phuntsho for BBS News. A recap of our main stories. Office of the Attorney General recovers 36 million ngultrum in court-ordered payments. Matsutake become growing source of income for Genye farmers in Thimphu. And Canberra School helps Bhutanese children stay connected to their roots. And now in the weather, mostly cloudy to cloudy weather with light to moderate rainfall is expected across the country during the next 3 days. Thunderstorms accompanied by lightning and gusty winds are likely over isolated parts of the country during this period. And that's all we have for today. Thank you for joining us. For more updates, please visit bbs.bt and check out our social media pages. Goodbye and stay safe. On the auspicious occasion of the 80th Independence Day of India, the board, management and the staff of BTV extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolor always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026, as stated below. They sincerely thank all customers for the continued patronage and support. The Nikachhu Hydropower Plant informs the general public that with the onset of the monsoon, the dam will be operated for flushing of silt and debris, as well as for discharging water from the desilting basins on 17th of August 2026 from 8 a.m. to 6 p.m. Sudden releases of water may also occur from the intakes in the event of machine tripping or during both scheduled and unscheduled maintenance. The public is therefore advised to avoid going near or along the river banks or downstreams of the Nikachhu Hydropower Dam during this period. Nikachhu Hydropower Plant shall not be held responsible for any accidents arising from non-compliance with this notification. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long-pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. eligible loans must have been originally sanctioned before December 2019, subject to terms and approval by RSEB. Eligible borrowers are encouraged to contact the nearest RSEB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.riseb.bt for further information on the rebate offer. For further information, please contact officials of Remedial Unit RSEB, Jambey Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and greetings to you all. Today we are talking about exclusive breastfeeding. It means exclusively breastfeeding your child for 6 months, strictly feeding them breast milk and nothing else, not even water. Experts around the world recommend this, including UNICEF and WHO. Today, to understand why this is important and the challenges surrounding it, we have Doctor Dinesh Pradhan with us from the National Referral Hospital. Thank you for joining us today, La. Thank you for having me. To start off, Doctor, would you tell us why is exclusive breastfeeding important, La? Exclusive breastfeeding means that a baby needs only breast milk feeding for the first 6 months. It also means that baby does not require any other food or water for the first 6 months, because the breast milk contains all the right nutrients, adequate water that a baby requires for the first 6 months. But then if a baby falls sick and is recommended some medicines, those can be given. Baby can be given supplemental vitamins, but nothing else apart from that. No other foods, no other additional water. So that is what is called exclusive breastfeeding. When we are talking about breastfeeding, how important is the early initiation, especially the golden hour, la? Right after a baby is born, we cut the umbilical cord. Yes. And immediately after cutting the cord, the baby stops getting a continuous glucose supply from the mother. And the baby's blood sugar levels start falling. By about 1 or 2 hours, they reach a very low level. If we don't feed the baby after that, then the baby's at risk of having brain damage, having very low blood sugar levels. So to prevent that, we advocate for initiating breastfeeding within 1 hour. So that is within the golden hour. In the first 1 hour, the baby transitions from a baby, one who is not breathing, to somebody who has to breathe air, and then has to learn how to feed from an external source, the mother. So the transition is very important. So we ensure that the baby breathes on its own and then feeds on its own. So we want to do both within the first 1 hour. To do that, right after a baby is born, we put the baby onto the mother's chest and abdomen. And we dry the baby. We do everything on the baby's mother's abdomen. We dry the baby, we put a cap on, we remove the wet clothes, and then we let the baby and the mother be together for at least 90 minutes together. And we cover the baby with a dry cloth, the mother can hold her baby. And during that time, a baby does something very amazing, which we call a breast crawl. So the baby instinctively starts looking for the breast, because around the nipple, there is a black area, which we call the areola. There are glands there which secrete a substance which is quite similar in smell to the amniotic fluid which surrounds the baby when the baby is in the mother's womb. So by instinctively looking for the similar kind of smell, and also by the areola becomes quite dark during pregnancy, so looking for something which is quite darker color compared to the surroundings, and then which is a familiar smell, baby starts crawling towards the breast. And we should allow the baby to do that. And within the first 1 hour, baby would have, you know, has also gone through this difficult process of delivery along with the mother. So the baby rests for a while, will crawl for a while, and then, you know, go towards the breast. And by 1 hour, happens to latch on to the breast and start breastfeeding. So we should allow this process to happen, and by keeping the baby in skin-to-skin contact right after delivery, we ensure that this happens naturally. Now, when we are talking about breastfeeding, how frequently should a mother breastfeed? So initially, when, especially to a first-time mother, we tell them, to the couple, to keep feeding about every 2 hours until they are used to the baby's feeding cues. So the baby will give indications when baby is hungry, and these have to be taught to the new couple, to the new parents. So not only to wait till the baby cries. A crying is a very late sign of a baby wanting to feed. A crying baby will have to be calmed down, then only feed. So a baby will show initial signs, like if a baby is sleeping, baby will start stirring, you know, making sounds, smacking the lips, yawning. And if their hands are near the mouth, then baby will start putting the hands in the mouth. If some cloth is nearby, baby will start sucking on the cloth. So these are early signs of baby wanting to breastfeed. So if the mother or the father sees these signs, they should immediately pick up the baby and feed. So this is what we call knowing the feeding cues and feeding on demand. They can, if the baby is not waking up, they can wait for about 2 hours and then wake up the baby for feeding if the baby is not showing any feeding cues. Or wait for another hour. By 3 hours, they should not delay anymore. They should wake up the baby, maybe change the diaper, undress the baby, and then put the baby on skin-to-skin contact, then wake up the baby and feed the baby. So 2 to 3 hours, every 2 to 3 hours, or whenever the baby shows feeding cues. When you are talking about feeding a child, there is a common perception among the general public that sometime a mother will not produce a milk enough. Would you talk on that a little bit, la? Yes. It is a misconception because as soon as the mother becomes pregnant, she starts secreting these hormones which prepare the breast for breastfeeding. So the breast will enlarge, the areola, like I said, will become darker, and milk is actually produced even before the baby is born. So when the baby is born, the milk is already there in the breast under influence of all these hormones. Just that the other hormone which appears after the baby is born, which is known as oxytocin, which in common terms we also say the love hormone, is not secreted until the baby is born. So the milk does not come out. But under the influence of other hormone, which is known as prolactin, the milk is already produced and it is in the breast. So whenever a baby is born, at any month of pregnancy, 6 months, 7 month, 9 month, the milk is already there. Only when the baby is born, the oxytocin comes in, the love hormone, and then the milk comes out. Initially, for the first, maybe the first 3 days or so, the milk will not come in, you know, large amounts. And it is for a reason. The baby's stomach is very small for the first, maybe first 1 week. For the first day, let's say it's about the size of a marble. And whatever milk the baby, mother produces, when we express, it will seem like she is only producing drops. That itself is enough for the baby. And most mothers will not feel the heaviness, most mothers will not feel the fullness of the breast. She will not have a lot of milk production, so she'll feel the baby will be crying, and then the mother feels, "Oh, I'm not getting so much, producing so much of milk, the baby is hungry, maybe I'm not fit to be a mother, maybe I'm a failure as a mother, maybe I need to give something else." So that is when somebody, the family may pressure her to give formula milk or give water or any other substance. I just want to reinforce the message that the baby should be put to the breast as frequently as possible for the first few days. For the mother to get used to the whole breastfeeding experience, for the baby to learn how to feed, and the mother and baby to make a bond. And anything that interrupts this frequent feeding like giving formula feeds, giving bottle feeds, cow's milk or whatever, is going to interrupt this bond. And that's when all the problems arise. Now we are talking about formula feeding, right? So why not formula feeding, la? Like, why not giving them Lactogen or, like, other things? So formula feeds were aggressively marketed sometime in the 60s onwards. The companies made this formula and said it is quite similar to breast milk. Back then, the research was not so rigorous. The formula companies said that whatever is there in the formula is quite similar in terms of nutrition to breast milk, in terms of calories, proteins, fats. Over time, research has shown that though it may be quite similar in terms of nutrition, the formula is ultimately made from cow's milk. That is the first thing. So it is not easily digestible by the babies. Second thing, milk is not only food for the baby, it is also vaccination, it is protection for the baby. And studies have lately shown that those babies who are breastfed tend to have lesser infections, like pneumonia, ear infections, diarrhea. And in the long term, because of all the compounds which are present in breast milk but not in formula milk, these breastfed babies tend to have less allergies, like skin allergies or asthma. And in the long run, they tend to have lesser incidence of non-communicable diseases like heart disease, diabetes, high blood pressure, even cancers. All this protection cannot be accorded by formula feeding. It can give the nutrition to the baby. Babies tend to put on a lot of weight with formula, and that puts them at risk of having all the non-communicable diseases in future. They will not get the additional protection. They will be at more risk of having infections like diarrhea, pneumonia, and all the non-communicable diseases. And of course, it is also expensive. You have to pay for it. It is quite expensive. One tin of formula costs about 500 ngultrums. The baby will take about two or three tins in a week, so which is about 1500 to 2000 in a week. So it is quite expensive for our living standards. I believe, doctor, that breastfeeding a child is not only beneficial for the child, but also for the mother, right? Would you talk about the benefit as well? So breastfeeding is also beneficial for the mother, that's true. And some of the benefits immediately after birth are, if a mother is able to breastfeed well right after birth, it completes the transition from a womanhood to a motherhood. So it's a feeling of success for the mother as well. It's what makes a woman a mother. Moving forward, right after birth, she tends to lose a lot of blood from the uterus. So if she is breastfeeding well, the uterus will contract, and that will prevent the further loss of blood. So she will not have anemia. Moving forward, research has shown that mothers who breastfeed, continuing up to 2 years, tend to have lesser incidence of cancers such as breast cancer, ovarian cancer, uterus cancer. So there are a lot of short-term and long-term benefits to the mother as well. Now, you mentioned before that sometime when a mother feels like they are not producing the milk enough, they can be stressed out about it, right? About, they will start questioning their motherhood and everything else. So would you tell us, like, are there circumstances where a mother's psychological state can affect their breastfeeding journey, la? It is not an automatic skill. I say that mothers don't automatically install this software and suddenly she knows how to breastfeed. It's a learned skill. And if that process goes on well, so the whole process involves not only right after the baby is born, but also when she is pregnant. If she is given support during pregnancy to, you know, learn how to hold the baby, how to latch on, how to know when the baby is hungry, how to change diapers, all those, then she will make a good transition right after birth. And at birth, if we initiate the breastfeeding early, within the first 1 hour, and then she receives breastfeeding support throughout the birth hospitalization before she goes home, and breastfeeding is established before she goes home, then we don't anticipate much problems. But if in the entire process she never knows, she's never taught in pregnancy how to breastfeed, she's not initiated within the first 1 hour, if there is any other feeding given to the baby, she's not given any breastfeeding support, either by health workers or family or both, then the whole process is interrupted. The milk will not come. The baby will be hungry, crying all the time. So this is what we call the postpartum blues. And she's physically tired because the whole process of delivery, whether it's a normal delivery or a C-section, it's quite painful, it's quite physically taxing on the mother. She's tired, she wants to rest and sleep. But then there is a baby who is hungry and crying beside you. So she's under pressure to feed the baby. And she feels, "I should be producing so much of milk, but where is the milk?" Because she doesn't feel the fullness. And if there is no one to assure her at that time that whatever milk she is producing is enough for the baby, this is how you feed, this is how frequently you feed, and if that support is lacking, it can be quite stressful for the mother. And that in turn will affect the production of these hormones, which will help to produce the milk. So it's a vicious cycle. The stress will lead to the hormones not being secreted, will lead to milk not being produced, which will again lead to more stress. So the breastfeeding support at the time of birth and moving on even up to a couple of months after birth is very important. What kind of support are we specifically talking about now? So the mother has to spend a lot of time breastfeeding after the baby is born. If she has to, like, if a mother is a homemaker, but any mother, even if she's working, is always a homemaker, I feel. If she is at home, she will be on maternity leave. So if she is at home, she has to do, I mean, she'll automatically do some household chores. She is expected to do some household chores like cooking, cleaning, washing the clothes, and taking care of older children if there are any. And then she has to breastfeed this baby as well. If she is not given time off these other tasks, other chores, if she is expected to do all the cooking, cleaning, washing, taking care of the other family members and other children, and also breastfeed the baby, it'll be quite physically and mentally taxing for her. If some of the chores are taken over by other family members, or if parents or her siblings move in and help her during this time, then she can devote her time to breastfeeding. That kind of support from the family, from the husband, from the partner, from the parents, from other siblings, from older children, is very important at home. And in the hospital, do you have any services to ensure that the mother's mental health is, you know, good? Yes. So we did studies in Bhutan where we asked mothers, what would have helped you to have a good breastfeeding for your baby? Most of the mothers said that they didn't receive the kind of support, a good support from health workers on how to, you know, teaching all this process, feeding the baby at birth, breastfeeding support after birth. And then we went and asked the health workers, have you received any kind of training in breastfeeding in college or on the job? And most of them said no, they had never received this kind of training. So last year, with support from UNICEF and led by the nutrition program at the Department of Public Health, the Ministry of Health, we designed a training program where we wanted to teach all relevant healthcare workers, whoever is around the time, during the pregnancy, around the time of birth, who is taking care of the mother and baby after birth. We wanted to train all these healthcare workers in breastfeeding support. So the health workers have to go take an online training. It is hosted at the online learning platform of the Khesar Gyalpo University. After undergoing the online training, they will have to be attached with a trained, certified lactation consultant at the Mother and Child Hospital, and she will train these health workers on the job, take them to the mothers right after birth, help them, show them, demonstrate how to help this mother. And over a 1 week period, they get the on-the-job training. And then this health worker is now empowered, knows all the knowledge and has all the skills to help this mother. So we have been focusing on this in the National Referral Hospital as well as most of the hospitals in the bigger hospitals in the western and central regions. And this year onwards, from maybe September, October onwards, we have received additional support from UNICEF to conduct this training in the eastern part of the country. And not only support these mothers, but also make a lactation clinic in their respective hospitals, where mothers will be taught all this during pregnancy, after birth, and during the postnatal period. I think this is part of the lactation management unit expansion of the Ministry of Health, right? Yes. Now, while we are talking about mother and their support, we also talk about what a mother should consume in order to, you know, ensure that their breastfeed is there, right? Are there any restriction, like they should not eat that? We have to understand that mother is now not only eating for herself, We say in pregnancy you're eating for two people, so there's a saying. After birth as well, she has to eat enough, not only to sustain herself, but also to produce enough milk. A lot of what she eats is going to go towards making milk. So adequate nutrition, adequate hydration is very important. I always tell the mothers, there's no restriction of any kind of food. Whatever your family members eat, husband eats, she can eat. There is a misconception in Bhutan where mothers are restricted from eating certain food items, supposing eggs, meat, anything that looks yellow. They think that families think that consuming something yellow will cause jaundice in the baby. That is not true. The color yellow has nothing to do with jaundice. Eating certain foods like eggs, because eggs also have the yellow yolk, and eggs, meat, they may cause jaundice. So these food restrictions to prevent jaundice, they don't work. It's a misconception, and that will actually hamper the production of milk. If an adult person consumes about 2-3 liters of water a day, a breastfeeding mother should be consuming at least 1 or 2 liters extra. Breastfeeding requires a lot of, almost 60-70% of milk is all water. So she should be consuming more water. And while breastfeeding, if the breastfeeding is going on well, the mother actually feels thirsty la. So she should always have a bottle of water wherever she is breastfeeding. So no food restrictions as such, not to prevent jaundice, and she should consume a variety of food items. It can be dairy based, it can be meat based, all the kinds of vegetables and fruits. There are certain food items, some vegetables, if eaten in large quantities, like cabbage, cauliflower, broccoli, beans, and any spicy food items like chilies, like our pickles, they may cause a bit of colic. Colic is a kind of abdominal pain in the baby, if eaten in large quantities and eaten frequently. So we tell the parents not to consume these, mothers not to consume these food items. And anything that contains caffeine, so it can be coffee, it can be chocolate, it can be fizzy drinks which contain caffeine like Coke, Pepsi, if taken in large amounts. We're not saying don't take at all. Maybe one cup of coffee a day is okay. But if a habitual coffee drinker who drinks about three, four cups of coffee may be too much, because the caffeine will keep the baby awake all the time. So yeah, only except for these food items, there is no real food restriction as such. Right. You were talking about misconception, right? What is that common misconception among the general public, apart from what we have mentioned, that affects a mother from, like, breastfeeding their child? In our parents' and our grandparents' generation, maybe they didn't breastfeed for 6 months, exclusively for 6 months. Maybe they gave some food items within 3 months. Maybe they fed water to the baby. Maybe they fed butter or tea even, cow's milk to the baby. They think that these are traditional beliefs and have to be continued. Whatever traditional beliefs which harm the baby or harm the family, which do not benefit, should be discarded. And that can be only done if we know what these beliefs are, and also to find out from the family what these beliefs are, and to break this chain of, you know, perpetuation of all these traditional beliefs. So we counsel not only the mother but also the couple and also the larger family that a baby should be only given milk for the first 6 months, not to be given anything else, and also no food restrictions. And so these are related to breastfeeding. These are some misconceptions, and we try to encourage the whole family not to perpetuate these beliefs la. Now, when we are talking about breastfeeding, you mentioned that there are circumstances where a mother cannot breastfeed, right? Medical conditions, something like that. So in those terms, what do you think can be done la? So there are special situations right after birth, if the mother is sick, if she has too much bleeding or she is so sick that she lands up in the ICU, then the mother and baby get separated. Or if the mother is fine but the baby is sick for whatever reason and goes to the newborn ICU, then the mother and baby are separated. So the breastfeeding cannot be established. In that situation, we try to do the next best thing, which is to express the milk from the mother and give to the baby. So we got what we call mother's own milk. In certain situations, though the mother and baby may be fine, but if the mother is consuming some medications for some medical condition, or if she has some infections, then we are not able to give the mother's milk to the baby. If the medication is so important for the mother's medical condition, then we say, in that special situations, we may resort to, if there is another mother who may breastfeed, what we call wet nursing, or if the medicine can be reduced in dose or discontinued temporarily, in consultation with whoever doctor has prescribed the medicine, then we may continue breastfeeding. In certain infections where the disease is contagious, we may separate the mother and baby till she is non-infectious and then bring them together. Meantime, continue to give the express breast milk. In certain situations like in HIV, it's our policy from the Ministry of Health not to give any breast milk from the mother, because that also has a theoretical chance of transmitting HIV from the mother to the baby. So the Ministry of Health gives financial support to mothers to buy formula and feed the baby till 2 years la. There's some special situations. And also if the baby is born preterm, we are not able to do breastfeeding because the baby is very small, very immature to actually do breastfeeding. So in that situation, we encourage the mothers to give their own milk. Whatever little milk that we give to the baby, we encourage the mother's own milk la. Mother has to express and then to feed that milk to the baby. Sometimes again, the mother is not able to produce enough. In that case, we are now planning to set up a human milk bank. It's just like a blood bank where somebody goes and donates blood. It is screened for infections and stored till another person needs the blood. So milk bank is similar. A mother who has more milk than what her baby requires can donate that milk to the milk bank, and we screen for infections, we store it, we pasteurize it, we store it in cold conditions, and sometimes we freeze the milk and we use in these sick and preterm babies la. Maybe in the next couple of months, we'll be able to set up that human milk bank in the National Referral Hospital. Then that would be really helpful mo la. While we are talking about policy, I think we should also talk about the civil service rules and regulation policy, about how I think civil servant in Bhutan, especially mothers, get 6 months of maternity leave, right? How helpful is that? And then how do you think that if it was not there, it will harm the journey of breastfeeding? Yes. I think maybe 20 years back, the maternity leave used to be only about 2 months. It was increased to 3 months. And in 2016 or 17, after a lot of convincing, the RCSE increased the maternity leave to 6 months. And even that, you can ask any mother who comes back to work at 6 months, she would want more time with the baby. And leaving office in the middle of the day and going and breastfeeding, or leaving home and going to work, leaving a baby at home and going to work, it's a lot of stress for the mother. Now imagine that happens in a mother who has to go to work within 1 or 2 months, a mother who works in the corporate sector or in the private sector. It's going to be a lot of stress, and in between, the exclusive breastfeeding does not happen. So the families then resort to giving formula feeds. Sometimes they even give, like, home food to the baby, which puts the baby at risk of having a lot of infections, not having adequate growth, and also affects the baby's development. So, similar to what the civil service has done by increasing the maternity leave to 6 months, we are now advocating to the private sector, to the corporate sector, to increase the leave, maternity leave to at least 6 months la. So that the exclusive breastfeeding can be done by everyone who's working in every sectors and agencies, right? Since we are at the end of it, would you like to say anything else regarding exclusive breastfeeding, and then any encouragement you have? As a national policy, so we have a couple of pillars of breastfeeding, which is teach a mother how to, you know, breastfeed, the whole technique, when a baby is hungry, how long to feed, all this knowledge should be given to a pregnant mother even before she delivers. What we call antenatal, you know, pregnancy preparation for breastfeeding. After the baby is born, initiate breastfeeding within 1 hour, continue to provide breastfeeding support, and make sure that she is able to breastfeed confidently at home before she gets discharged after birth. And provide continuous breastfeeding support till about 1.5 to 2 months whenever she comes for her follow-up visits. And moving forward, encourage her to breastfeed exclusively for 6 months. And after that, continue to breastfeed even after you have introduced other foods at 6 months and continue to breastfeed at least for about 2 years la. So this is our national policy. This is what we call the pillars of breastfeeding. And by hopefully doing all these steps, by health workers, by the mother herself, by receiving good amount of support from her family members, from her workplace, with a whole of, you know, society approach to breastfeeding, we can ensure good breastfeeding practice in the country la. There you have it la. By supporting the foundation and the surrounding of a mother for breastfeeding, we also support the future and the children of our country. Thank you for joining us today. Thank you so much. This has been Singye Dolma with you so far. The Royal Monetary Authority of Bhutan invites sealed bids from eligible and qualified bidders for the supply of computer and accessories, equipment and furniture. Tender documents must be submitted within 14th September 2026 before 11 a.m. and it will be opened on the same day at 2:30 p.m. A complete set of bidding document can be downloaded from www.rma.org.bt. RMA will not provide the bidding document in hard copy. Interested eligible bidders may obtain further information from the Department of Treasury and Corporate Services at 02323111, extension number 112 during office hours, or email at following emails: ugyenl@rma.org.bt, ypchoden@rma.org.bt. The Bhutan Telecom Limited invites e-tenders from small class contractors for the repair of damaged fencing at Nganglum Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 p.m. For further details, please log on to www.tender.bt or call 343434 or extension number 5003 during office hours. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, a warm welcome to BBS News. I'm Samten Dolkar and these are the headlines. Office of the Attorney General recovers 36 million ngultrum in court-ordered payments. Matsutake become growing source of income for Genye farmers in Thimphu. And Canberra School helps Bhutanese children stay connected to their roots. A court ruling does not always mean the end of a case. For victims awaiting compensation, justice is served only when the money ordered by the court is actually recovered. The Office of the Attorney General recovered and restituted more than 36 million ngultrum during the last financial year. According to the OAG's annual report 2025 to 2026, the Property and Judgment Enforcement Division handled over 1,000 court judgments during the reporting period. It achieved an enforcement rate of 56% and recovered more than 36 million ngultrum. The money was then restituted to the government, financial institutions, and victims as ordered by the courts. Of the total amount recovered, some 2 million ngultrum was restituted to the state, more than 2.5 million ngultrum to private citizens, nearly 30 million ngultrum to financial institutions, and nearly 3 million ngultrum to private agencies. The Office of the Attorney General identifies growing workloads and human resource constraints as challenges. Demand for legal services is outpacing staffing levels and contributing to heavier workloads, case backlogs, and longer processing times. The Property and Judgment Enforcement Division had nine active staff during the reporting year. The office received some 1,000 cases from July last year until the end of June this year. So far, more than 300 cases have been closed, 260 are under trial, more than 100 have been returned, 263 are under review, and 14 have been appealed. Kezang Chopel for BBS News. For years, unreliable water supplies have affected households and farmers across six gewogs in Tsirang. Limited water meant families had to ration supplies for basic household needs, livestock and farming. A new climate resilience water supply scheme is now expected to improve water security for around 13,500 people. The project has also helped farmers bring fallow land back into cultivation and increase agricultural income. The project was formally handed over yesterday. For many households in six gewogs, water has long been a scarce resource. Families have had to depend on limited sources and, in some communities, share water on a rotational basis. ཆུ་ཅིག་མེད་པ་ཅིན་ཏེ་ག་ཅི་ར་འབད་རུང་ག་ཅི་ར་འབད་མི་ཚུགས་མེན་ན། ད་གོ་ལ་ཅིག་འཁྱུ་རུང་ལྟོ་ཅིག་འབད་རུང་ཁྱིམ་ཅིག་འཁྱུ་རུང་ག་ར་ཆུ་དགོ་པས་མེན་ན། ཏེ་ཆུ་ཅིག་ར་ཡོད་པ་ཅིན་ It is impossible to wash clothes, prepare meals, and clean our homes without water. It is much easier when we have a reliable water supply. We didn't have reliable water supply before and had to use water on a rotational basis among neighbors. མི་ནང་ཕྱི་རུ་བྱིན་པ་ཅིན་དེ་ལས་ཉི་མ་ང་བཅས་ལུ་ཉི་མ་ང་བཅས་ལུ་བྱིན་པ་ཅིན་ཕྱི་རུ་མ་གི་ནང་ཨ་ནི་སྦེ་བྱིན། Around 50 household यतिलाई फाइदा हुँदैछ। अब 50 घरहरूलाई पुरा फाइदा हुनेछ। The new drinking scheme will benefit about 50 households in our Chiwog. We will no longer have to face difficulties during the dry season. We are thankful for the new drinking water scheme. अब हामीलाई यति पानी दिएर यस्तो यो भइदिएकोमा हाम्रो गाउँकै तर्फबाट उहाँहरूलाई धेरै धेरै धन्यवाद। The new water supply scheme aims to address these challenges. The project draws water from Kuchi River in Pasaling Gewog and has built reservoirs, village-level tanks, and other water infrastructure. Nearly 18 kilometers of transmission pipelines connect the source to distribution points in Dupi and Darchagang before supplying the respective gewogs. The system is designed to provide water to around 13,500 people in Pasaling, Barshong, Mendelgang, Rangthangling, Solingkhar, and Kilkhorthang. However, the system has not yet reached its full capacity. District officials say the full volume of water is expected to reach the communities in the coming days. For residents, the new supply could also mean more water for activities beyond household use. ཆུ་འཐེན་ཞིནམ་ལས་ང་བཅས་ལཱ་འདི་ཚུ་ག་ར་ནི་ཨེཕ་ཤི་ཨེན་ནང་ཀ་ནེཀ་With the new drinking water supply, we have connected the main pipeline to the reservoir. We will be happy once we start receiving the water supply. Currently, we have a water supply, but it is adequate only for drinking. The new water supply will now be adequate for our livestock and for dry land irrigation. ང་བཅས་མི་བཙུམ་ཤི་དེ་ཅིག་ལུ་འདི་ཨ་ནི་པའོ་ཁོ་ལ་དང་ཁུ་ཆི་ཁོ་ལ་གི་ཆུ་མེད་པ་ཅིན་ས་གོ་གཞན་ཁ་ལས་འབག་ནི་འབག་སྦེ་འཐུང་ནི་གི་ལམ་ས་དང་ཕུ་ལས་ར་མེད་ཟེར་ཞུ་ནི་ལགས། For some of us here, we don't have any other water source. We have to depend solely on Pao River and Kuchi River water sources. The new water supply scheme will be adequate for drinking as well as for our gardens. ཕ་གི་ཆུ་འདི་ང་བཅས་ཨ་ནི་སྦེ་བལྟཝ་ད་ཕ་གི་ཆུ་གིས་འདི་གནམ་མེད་ས་མེད་ང་བཅས་ནཱ་གཡུས་ཁར་འབད་རུང་དེ་ལས་སེམས་ཅན་ལྡུམ་རའི་ནང་འབད་རུང་ཨ་ཙི་ཅིག་ཁྱབ་ཚུགས་ནི་མས། The project has also focused on turning improved water access into better agricultural opportunities. More than 2,100 households have received irrigation tools and support in climate-smart farming. Farmers who once depended largely on rain-fed subsistence farming now have better access to irrigation, encouraging them to diversify into higher-value crops. Farmers have adopted practices such as mulching and efficient water use across nearly 3,000 acres of farmland, exceeding the project's initial target of about 2,600 acres. The project has also helped bring nearly 440 acres of previously fallow land back into cultivation in Kilkhorthang and Pasaling gewogs. Nearly 400 farmers have received training in sustainable land management, mulching, and organic farming. Project officials estimate that these interventions have generated around 40 million ngultrum in additional income for farming households. It means our farms and kitchen gardens can flourish with reliable water, strengthening food security and livelihoods. And it means our gewogs become vibrant, encouraging our youth to see a future here rather than seeking elsewhere. Tsirang District Administration implemented the project in collaboration with Ministry of Infrastructure and Transport under the Advancing Climate Resilience of Water Sector project. The Global Environment Facility, or GEF, through the United Nations Development Programme funded the project. UNDP says access to safe and clean drinking water is expected to improve community health and livelihoods by reducing the risk of waterborne diseases while also contributing to increased agricultural production. It will reduce the burden on our mothers. It will reduce the burden on our sisters and our daughters. It will certainly, because a lot of the burdens are there when there is water insecurity. I think it will truly, even though the numbers say equally, but when you look at it in deep, I think their responsibility, their burden will be reduced in a significant manner. With the project now handed over to the gewogs and water user group, responsibility for operating and maintaining the system will rest with the local communities. For residents, the real benefit will depend on whether the new system can deliver a reliable supply throughout the year. If it does, the project could mean more than simply having water for drinking. It could allow families to irrigate their farms, cultivate previously unused land, keep livestock, and earn more from agriculture. For Pema Tshewang in Tsirang, this is Singye Dema, BBS News. Matsutake is becoming an increasingly important source of income for farmers in Genye Gewog in Thimphu. While exporters have agreed on higher prices this year, mushroom collectors in the Gewog say they can earn even more by selling their mushrooms directly at the annual Matsutake festival. For generations, matsutake has been a part of life in Genye Gewog. What was once collected mainly for personal consumption has now become a valuable source of cash for farmers. For 69-year-old Namgay from Sochekha, matsutake has provided a significant income in recent years. He earned around 300,000 ngultrum in 2024 and about 400,000 ngultrum last year, making him one of the highest earners in the community. The transformation in the mushroom trade is evident from its humble beginnings. Namgay remembers when matsutake was sold for just 5 ngultrum a kilogram. ད་སངས་རྒྱས་ཤ་མུ་འདི་ཏེ་དུས་དང་ཕུ་དང་ཕུ་ལས་ར་སངས་རྒྱས་ཤ་མུ་ཟེར་ང་བཅས་ཕ་མེས་ངོ་ཁ་ལས་ར་འདུག་ལགས། ཏེ་ང་བཅས་ར་ས་བཞི་ཟ་ནི་གི་མོ་ཏོ་ཅིག། Matsutake has existed since the time of our parents. We never thought of selling it. I took the mushroom to Wangchu Taba on my horse. When I took it there, no one was willing to buy it because they thought it might be poisonous. རྟ་གུ་བཀལ་སྦེ་ད་རྟ་ལུ་ལ་ཟེར་མི་འདི་གིས་ད་ཝང་ཤི་ཏ་བ་ལུ་རྐྱབ། ཏེ་ས་བཞི་བ་ཟ་འབག་སོང་ཡི་པ་ལགས། The mushroom trade has grown significantly since then, helping farmers meet household expenses and improve their lives. ཏེ་སངས་རྒྱས་ཤ་མུ་ལས་བརྟེན་ཏེ་ག་ར་ཏེ་ཡར་རྒྱས་དེ་ལས་བརྟེན་ཏེ་འགྱོ་ཡི་ཟེར་ཞུ་ནི་ལགས། In Genye Gewog, people's livelihoods have improved through matsutake. We have used the income to buy roofs as well as food and other household items. We depend on this source of income and it has made our lives more convenient. འོང་འབབ་འདི་ཏེ་ཁོ་ལས་བརྟེན་ཏེ་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་ར་འབད་དོ་ཟེར་ཞུ་ནི་ལགས། This year, exporters have agreed to pay 2,000 ngultrum per kilogram for grade A mushrooms and 1,700 ngultrum for grade B. Both prices are higher than last year. The number of exporters has also increased from three last year to seven this year. The mushroom is also finding markets beyond Bhutan. ན་ཧིང་ཚུན་ཚོད་འབད་བ་ཅིན་ད་ཕྱིའི་རྒྱལ་ཁབ་དེ་ན་ཧིང་ངེ་གི་ཆ་རོགས་ཚོང་འབྲེལ་པ་གཉིས་ཀྱིས་ཁོང་གིས། Till last year, two of our friends used to export to Japan and we also exported it to Japan. This year, there are seven exporters in total and some of them say they are exporting to Korea as well. Some of them say they will be sending mushrooms to Singapore as well. So far, Padma Gourmet and Foods has been exporting to Japan, and we will be sending mushrooms to Japan this year as well because we have a permanent importer in Japan. Padma Gourmet and Foods གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ང་བཅས་ཀྱིས་ཇ་པཱན་ལུ་ར་གཏོང་སྟེ་དུས་ཅི་ཇ་པཱན་ལུ་ར་ང་བཅས་ཀྱིས་གཏན་འཇགས་ཨིན་ལགས། But farmers say the highest returns are not necessarily coming from exporters. During the Matsutake festival, some farmers were selling their mushrooms for around 3,000 ngultrum per kilogram. གོང་ཚད་དེ་ཨ་ཙི་ཁྱད་པར་འདུག་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར། During the annual Matsutake festival, prices tend to increase and buyers are willing to pay for well-preserved mushrooms. In terms of convenience, it is easier for us to sell to Tshogpa members because mushroom collectors usually collect the mushrooms in the morning and sell them in the evening. དྲོ་པ་ཕྱི་རུ་བཙོང་སྦེ་ཡར་འགྱོ་ནི་ཟེར་ཞུ་ནི་ཨིན་ལགས། For Genye's farmers, Matsutake is no longer just a forest product. It has become an important part of household income and the local economy, with growing demand creating new opportunities for the community. For Karma Wangdi, this is Passah, BBS News. As thousands of Bhutanese settle in Australia, a growing concern is how the next generation will stay connected to the language, values and traditions of their homeland. In Canberra, the Bhutanese community is responding in a unique way by teaching children about Bhutan every Sunday. For children growing up thousands of kilometers from Bhutan, staying connected to their roots can be a challenge. In Canberra, one community initiative is trying to make sure distance does not mean disconnection. Every Sunday, Bhutanese children come together to learn the language, culture, and values of their homeland. The Bhutanese Language and Culture School was formally launched in August 2024, building on earlier community-led efforts to teach Bhutanese children. The idea grew from concerns among Bhutanese parents, religious leaders, and community members that children raised in Australia could gradually lose touch with their heritage. ང་བཅས་ཨ་ལུ་ཚུ་ལུ་མ་འོངས་པ་འབྲུག་པའི་གི་མི་ཁུངས་ཅིག་ཨིན་ཟེར་སླབ་ནི་གི་དོན་ལུ་དེ་གིས་གནམ་མེད་ས་མེད་ཕན་ཐོགས་ར་ཐོགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཕམ་འདི་ཚུ་གིས་འབད་རུང་ཡང་ཏེ་ནཱ་བུ་གིས་དེ་སྦེ་སློབ་གྲྭ་འདི་གཞི་བཙུགས་འབད། ཨ་ནི་འབདཝ་ད་ལུ་ཕམ་འདི་ཚུ་གིས་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་ར་གིས་ད་གཅིག་ཁར་འབྲེལ་བ་ཡོད་མི་ཕམ་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། ཏེ་ཨ་ལུ་ཚུ་ཡང་འབད་རུང་ཡང་ཁོང་ལུ་ཤེས་ཏེ་གིས་སྦེ་ལེགས་ཤོམ་སྦེ་རང་གིས་སླབ་བྱིན་དགོ་པས། སླབ་ད་ལུ་ཏེ་ཨ་ལུ་འདི་ཚུ་གིས་འབད་རུང་ཡང་གནམ་མེད་ས་མེད་ཏེ་ནི་ལུ་སྤྲོ་བ་དང་དང་སྣང་སྐྱེ་མི་འདུག་ཞུ་ནི་ལགས། The school goes beyond language. Children are also introduced to Bhutanese etiquette, traditions and values, including ཐ་དམ་ཚིག and ལས་རྒྱུ་འབྲས. Buddhist prayers, mindfulness and compassion form another important part of their learning. དུས་ཀྱི་འགྱུར་བ་དང་བསྟུན་ཏེ་སྦེ་ད་ཨ་ནི་འདི་ཚུ་ཏེ་ད་མར་ཉམས་ཏེ་སྦེ་ཏེ་འགྱོ་ས་མཐོང་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་གཏེར་ཐུགས་ཀྱི་དགོངས་པ་ཡང་ཏེ་ང་བཅས་ར་མ་འོངས་ན་གཞོན་འདི་ཚུ་གིས་ད་ཨ་ནི་ཚུ་ལེགས་ཤོམ་སྦེ་བདག་འཛིན་མཛད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་འབདཝ་ལས་བརྟེན་ཏེ་སྦེ་ད་ང་བཅས་ཀྱིས་ཨ་ནཱ་ལུ་རྩ་ཅིག་འགེངས་སྦེ། And the lessons are not confined to the classroom. The children are given opportunities to experience Bhutanese culture themselves. Last year, the school held its first Bhutanese heritage concert, giving children a chance to perform and celebrate their culture in front of the community. In March this year, the school also launched textbooks for all grades, strengthening its structured approach to teaching. And the response has been significant. From about 100 students 2 years ago, enrollment has more than doubled this year, with children attending classes across two campuses. With 18 teachers and classes held every Sunday, the school is now one of the community's key spaces for passing Bhutanese identity to the next generation. ང་ཙོང་ཁ་པར་འོང་ཡི་ལགས། དེ་ནི་ད་ཧབ་ནི་གི་འོང་ཡི། དེ་ལས་ང་བཅས་ཀལ་ཅར་ལ་ལརན་འབད་ནི་གི། ང་བཅས་འབྲུག་པའི་ལམ་ལུགས་སྲོལ་དང་ཆོས་འདི་ཚུ་ལྷབ་ནི་ཐོབ་པས་ཟེར་འོང་ཡི་ལགས། དཔེ་ཆ་གི་སྐོར་ལས་ལྷབ་འོང་ཡི། འཇིགས་རྣམ་གྱི་སྐོར་ལས་ལྷབ་འོང་ཡི། དེ་ལས་ཐེན་ཚུ་གི་སྐོར་ལས་ལྷབ་འོང་ཡི། ད་ང་བཅས་ར་འབྲུགཔ་ཨིན་ཟེར་མནོ་བ་ཙམ་ཅིག་གིས་མི་བཏུབ་པས། ང་བཅས་ར་གི་བུ་གཞི་ལུ་ཡང་མནོ་ཐངས་འདི་ང་འབྲུགཔ་ཨིན་ཟེར་མི་འདི་ཁོང་ལུ་ཡང་རྩིས་སྤྲོད་དགོ་ནི་ཨིན་མས། ད་ཨ་ནི་ཅིག་རྩིས་སྤྲོད་ནི་གི་དོན་དུ་ལུ་ཏེ་ང་བཅས་ར་གི་ནཱ་རྫོང་ཁ་གི་སློབ་གྲྭ་འདི་མེད་ཐབས་མེདཔ་ཅིག་ཨིན་མས་ལགས། ཚ་གྱང་སྦོམ་ཤོས་འདི་ཁོང་གི་ལམ་ལུགས་སྲོལ་འདི་སེམས་ཁར་ཚུད་དེ་གིས་སྦེ་ང་བཅས་ར་གི་འབྲུག་པའི་གི་ལམ་ལུགས་སྲོལ་འདི་མི་བྱང་ག་ཟེར། འབྲུག་པའི་གི་ངོ་རྟགས་འདི་མི་བྱང་ག་ཟེར། ཏེ་འབྲུག་པའི་གི་ངོ་རྟགས་ཅིག་འདི་ང་བཅས་ར་གི་སྐད་ཡིག་འདི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་རྫོང་ཁ་གི་སློབ་གྲྭ་འདི་གིས་འདི་ཏེ་ད་ཕན་གནམ་མེད་ས་མེད་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར་ཞུ་ནི་ལགས། རྫོང་ཁ་ཀི་ལཱསི་ནང་འགྱོ་བའི་གི་སྒང་ལས་རང་གི་འབྲུག་པའི་ཆ་རོགས་འདི་ཚུ་དང་གཅིག་ཁར་མངམ་ཕྱད་ཚུགས་པས། དེ་ལས་འདི་གི་ནང་དོན་ཉིད་ལས་ཏེ་ད་ཨ་ལུ་འདི་ཚུ་གིས་ཡི་གུ་ཀ་ཁ་ག་ང་ཅིག་ལས་ཀྱི་ངོ་མ་ཤེས་རུང་ཡང་ཏེ་ད་ང་བཅས་ཀྱི་ཏེ་ད་ཕམ་ཟེར་བའི་སྒང་ལས་ཁོང་གིས་ཀ་ཁ་ག་ང་ཅིག་འབྲི་འགྱོ་མཐོང་རུང་ཡང་ཏེ་ད་སེམས་ལུ་དགའ་བ་ཚད་མེདཔ་ཅིག་འབྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཚ་གྱང་ཆེ་ཤོས་འདི་ར་ཏེ་ངེ་གི་ཨ་ལུ་གཉིས་ཀྱིས་ཁ་སྐད་རྫོང་ཁ་འདི་བརྗེད་ནི་འོང་ཟེར་མནོ་བའི་གི་ཚ་གྱང་ལང་སྟེ་གིས་སྦེ་ཏེ་ད་ཁྱིམ་ནང་རྩ་འགེངས་ཏེ་ར་ཁོང་གཉིས་ལུ་ང་གིས་རྫོང་ཁ་ར་རྩ་འགེངས་ཏེ་རྐྱབ་དོ་ཟེར་ཁ་སྐད་འདི་མ་ཡལ་བར་བཞག་ནི་གི་དོན་ལུ་ལགས། For parents, the hope is simple, that their children can grow up confidently in Australia without losing the connection to where their families came from. And for these children, Bhutan is no longer just a place they hear about from their parents. It is something they can speak, practice, and experience. As the Bhutanese diaspora continues to grow across Australia, the school is trying to ensure that the journey to a new home does not become a journey away from home. The Bhutanese Language and Culture School has grown rapidly since it was formally launched 2 years ago and is now helping more than 260 children stay connected to their roots. For Thinley Dorji in Canberra, this is Tanden Phuntsho for BBS News. A recap of our main stories. Office of the Attorney General recovers 36 million ngultrum in court-ordered payments. Matsutake become growing source of income for Genyu farmers in Thimphu. And Canberra School helps Bhutanese children stay connected to their roots. And now in the weather, mostly cloudy to cloudy weather with light to moderate rainfall is expected across the country during the next 3 days. Thunderstorms accompanied by lightning and gusty winds are likely over isolated parts of the country during this period. And that's all we have for today. Thank you for joining us. For more updates, please visit bbs.bt and check out our social media pages. Goodbye and stay safe. The Royal Monetary Authority of Bhutan invites sealed bids from eligible and qualified bidders for the supply of computer and accessories, equipment and furniture. Tender documents must be submitted within 14th September 2026 before 11 a.m. and it will be opened on the same day at 2:30 p.m. A complete set of bidding document can be downloaded from www.rma.org.bt. RMA will not provide the bidding document in hard copy. Interested eligible bidders may obtain further information from the Department of Treasury and Corporate Services at 02323111, extension number 112 during office hours, or email at following emails: ugyenl@rma.org.bt, ypchoden@rma.org.bt. The Bhutan Telecom Limited invites e-tenders from small class contractors for the repair of damaged fencing at Nganglam Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 p.m. For further details, please log on to www.tender.bt or call 343434 or extension number 5003 during office hours. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. On the auspicious occasion of the 80th Independence Day of India, the board, management and the staff of PDB extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolour always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Nikachhu Hydropower Plant informs the general public that with the onset of the monsoon, the dam will be operated for flushing of silt and debris as well as for discharging water from the desilting basins on 17th of August 2026 from 8 a.m. to 6 p.m. Sudden releases of water may also occur from the intakes in the event of machine tripping or during both scheduled and unscheduled maintenance. The public is therefore advised to avoid going near or along the river banks or downstreams of the Nikachhu Hydropower Dam during this period. Nikachhu Hydropower Plant shall not be held responsible for any accidents arising from non-compliance with this notification. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambay Wangchu at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants audience to Her Imperial Highness Princess Akiko at Tashichho Dzong. Central Bank investigating BNB's annual maintenance charge deductions. Paro FC through to AFC Challenge League group stage after defeating Afghanistan's Abu Muslim Farah FC. Her Imperial Highness Princess Akiko of Mikasa received an audience with His Majesty the King and Her Majesty the Gyaltsuen at Tashichho Dzong on Tuesday. The princess was received at Tashichho Dzong in a traditional Chibdrel ceremony and was granted audience with Their Majesties in the Golden Throne Room. Princess Akiko is on a visit to Bhutan on the invitation of Their Majesties as Japan and Bhutan commemorate 40 years of diplomatic ties. Following the royal audience, Their Majesties and Princess Akiko lit butter lamps at the Grand Kunrei of Tashichho Dzong for the victims of the earthquake that struck Kumamoto Prefecture in Japan on 28th July and prayed for the full recovery of the affected communities. Phupkhe, BBS News. Two ministers have voluntarily resigned from their cabinet portfolios, Minister for Home Affairs Tsering and Minister for Energy and Natural Resources Kim Tsering. According to a news release from the Prime Minister's office, His Majesty the King has accepted their resignations upon the recommendation of the Prime Minister. According to the Prime Minister's office, Home Affairs Minister Tsering resigned on high moral grounds in relation to an ongoing personal matter. He was stepping aside to uphold high standards of governance, public trust, and institutional integrity. Speaking to BBS, he said he had been facing anonymous attacks and accusations on social media for some time over his personal life. He said those posts tagged national and international agencies, which he felt were affecting the country's image. Meanwhile, the Minister for Energy and Natural Resources, Kim Tsering, stepped down due to his age and desire to facilitate a smooth transition by encouraging and grooming younger members for higher leadership responsibilities. He is 67 years old. Both will continue to serve as members of parliament. The Prime Minister's office stated that interim administrative arrangements for the two ministries will be announced shortly, and recommendations for new ministerial nominations will be submitted for royal consideration in accordance with the law. Under Section 12 of the Lhengye Zhungtshog Act 2021, a cabinet member may resign before the end of their term by submitting a written application to the Prime Minister at least 30 days in advance and subject to acceptance by the Druk Gyalpo. As per the Act, any vacancy in the cabinet should be filled within 30 days. As per Article 17 of the Constitution and Section 16 of the Lhengye Zhungtshog Act 2021, the Druk Gyalpo appoints ministers from among members of the National Assembly on the recommendations of the Prime Minister. Sonam Wangdi for BBS News. The country's foreign reserve stood at 1.19 billion US dollars as of July this year. During the Meet the Press session, the finance minister said although this is a slight decrease compared with the previous month, the reserve remains well above the critical threshold of $464 million. The finance minister added that higher import costs, particularly fuel prices, continue to put pressure on the country's external finances. Bhutan's total foreign reserve dropped by around $31 million between June and July. The decline comes amid continued pressure on the country's foreign reserve exchange position, with higher import costs being one of the key factors. Fuel is a major contributor to import costs, accounting for nearly 20% of Bhutan's total imports. The same fuel amount that When we import fuel and pay for it, the price is much higher. As we all know, the price of fuel one time went up to almost 200 ngultrum per litre. The government then stepped in and supported the price by trying to keep it below 100 ngultrum. Below 100 ཆ་མི་འདི་ཨ་ནི་གི་ཨིན་ཞུ་ནི་ལགས། The minister added that the government spent more than 1.8 billion ngultrum in fuel subsidy to date amid rising fuel prices driven by the global energy crisis due to the war in the Middle East. He said the depreciation of ngultrum also increased the cost of imports, putting further pressure on the country's reserves. At the same time, an upward revision of informal import along the border towns has also added to the pressure. In the last fiscal year, informal trade was estimated at 1.33 billion ngultrum in imports and 3.04 billion ngultrum in exports. Despite these pressures, the finance minister said the country continues to maintain a sufficient buffer to meet its essential import needs and safeguard external stability. With 1.19 billion US dollars in foreign reserves, Bhutan currently holds more than twice the critical threshold reserve requirement. Tashi Dakar, BBS News. The Paro District Court has sentenced three individuals for smuggling 450,000 US dollars out of Bhutan. The case surfaced when one of them was caught with the cash in Bangkok by Thai customs officials in June 2023. The other two were detained later following subsequent investigations into the case. They were found guilty of smuggling foreign currency, soliciting, and aiding and abetting. The judgment was delivered recently. According to the judgment, on 23rd June 2023, Karma Tashi boarded a Drukair flight from Paro International Airport to Bangkok, Thailand. Upon his arrival, Thai revenue and customs authorities discovered and seized the 450,000 US dollars that was concealed in three whiskey packaging. Following the seizure, an investigation by the Royal Bhutan Police found that the money had allegedly been handed over to Karma Tashi by another man named Dago at Shaba Paro before his departure to Bangkok. The judgment further stated that Karma Tashi's wife, Choki Wangmo, who worked in the catering section at Paro International Airport, assisted in concealing the cash inside the whiskey boxes. The court found that she used the airport catering system to place the boxes inside the aircraft cabin before passengers boarded. Karma Tashi was convicted of smuggling foreign currency under Section 279 of the Penal Code and sentenced to 9 years in prison. Dago was convicted of soliciting the offense of smuggling and sentenced 5 years imprisonment. Choki Wangmo was initially charged with accomplice liability, but the court altered the charge to aiding and abetting, finding that she assisted in concealing and transporting the money. She was sentenced to 3 years in prison. The court valued the smuggled currency at more than 36.3 million ngultrum, classifying the offense as a second-degree felony. Section 279 of the Penal Code of Bhutan 2004 states that a person shall be guilty of smuggling if he or she secretly and unlawfully imports or exports prohibited or restricted goods. Accordingly, the court stated that currency in excess of the prescribed limit, which is 10,000 US dollars, falls within restricted goods under the Custom Rules and Regulations of Bhutan 2017. Tashi Dekar, BBS News. The Royal Monetary Authority is reviewing Bhutan National Bank's double deductions of annual maintenance charge from some accounts recently. It affected more than 54,000 account holders. Action could follow if the review finds negligence, weak internal controls, or regulatory violations. What was supposed to be a routine annual deduction quickly frustrated some customers of the Bhutan National Bank. Customers received messages on their phones notifying them of the deduction of 157.5 ngultrum, including 5% GST. But some were surprised to find that the amount had been deducted twice, leaving them furious. Customers took to social media to complain. On 2nd August, the bank apologized on social media for the distress caused and said any deductions made unnecessarily will be refunded. 2 days later, the bank said a system error during a routine update on 31st July resulted in double deduction. They said all duplicate deductions have been identified and fully refunded, with customers receiving another SMS. And now, as the banking regulator, the Royal Monetary Authority says it may take action against the bank, including penalties if its review finds serious lapses. In April, the central bank fined the Bank of Bhutan more than 200 million ngultrum over governance and control failures. It was linked to the 1.5 billion ngultrum erroneous transactions during a system migration. Kezang Chophel for BBS News. Spasmoproxyvon Plus, SP Plus capsules made up nearly 80% of all drug trafficking cases handled by the Office of the Attorney General, OAG, in the last financial year. According to the OAG's annual report, the office received almost 400 drug-related cases during the period. In the 2025-26 financial year, the OAG handled 279 cases involving the illicit trafficking of narcotic drugs and psychotropic substances. SP Plus capsules accounted for 220 of these cases, making them by far the most commonly trafficked substance. That means SP Plus featured in almost four out of every five drug trafficking cases handled by the OAG. In comparison, brown sugar and heroin together accounted for 31 cases, while N10 tablets featured in 28 cases. According to news reports, porous borders, high demand, and the potential for quick profits have contributed to the trafficking of SP Plus capsules. The OAG also recorded more than 70 cases related to substance abuse during the same period. Overall, soft drugs accounted for 284 cases compared to 31 cases involving hard drugs. Soft drugs include substances such as marijuana, hashish, and certain pharmaceutical drugs, while hard drugs include substances such as brown sugar and heroin. To address these issues, the police has established dedicated drug crackdown units and deployed trained drug detecting canine units. The police also carry out mandatory drug testing for commercial drivers along with random drug tests. The OAG has also established a drug prevention and prosecution division to provide specialized prosecution and legal expertise in drug-related cases. Although the country continues to strengthen its response to drug-related crime, authorities say tackling drug abuse and trafficking remains a challenge. This is Deki Lhazom for BBS News. A recent flash flood has cut off the main water supply to 55 households in Tangsibi Chiwog in Bumthang's Ura Gewog. The flood washed away the community's water collection tank and primary pipeline, leaving residents without a reliable source of water for drinking, livestock, and farming. Although a temporary water source is keeping the taps running for now, villagers fear it may not last. Built under the Desuung Water Flagship Program in 2020, the water supply system had provided clean and reliable water to the people of Tangsibi Chiwog for the past 5 years. However, heavy rainfall triggered a flash flood at Gatrak, washing away the water supply system. With their primary water source destroyed, villagers have connected to an emergency water source that they had maintained as a backup. While it has brought temporary relief, residents say the source has no filtration system and the pipeline could get blocked anytime. ཡར་ལས་ཆུ་བསགས་བཏང་ནི་གི་དེ་ཐབས་ཤེས་དེ་ཚུ་ལེགས་ཤོམ་མེད་ནི་དེ་གིས། As we have no proper filtration system at temporary source, so there's a high risk of blocking the existing pipeline and cause great problems soon. མེད་ནི་དེ་གིས་བར་ན་ལས་ཕར་ཐོག་ལུས་པ་ཅིན་ཨ་ནི་དེ་དཀའ་ངལ་གནམ་མེད་ས་མེད་སྦོམ་འབྱུང་ནི་བཟུམ་ཅིག་ཚོར་ཡི་ལགས། ང་བཅས་ནཱ་གཡུས་ཁ་འདི་ཅིག་ཨ་ནི་སྒོ་ནོར་སེམས་ཅན་ལས་བརྟེན་ཏེ་སྡོད་དགོ། དེ་ལས། In the village, we are totally dependable on livestock and agriculture. So, the enough water is very essential for us. We are hoping the government will support us immediately to restore the water source. Then our problem will be solved. ཨ་ནི་མགྱོགས་པ་ར་བཟོ་ཚུགས་པ་ཅིན་ཏེ་ཡང་དཀའ་ངལ་སེལ་ཚུགས་ནི་བཟུམ་ཅིག་འདུག་ལགས། Officials inspected the site and assessed the extent of the damage. The district is now preparing a report which will be submitted to the Department of Disaster Management and the Department of Local Governance to seek funding for restoration. Until then, the people of Tangsibi Chiwog remain dependent on the temporary water source, hoping permanent repairs begin before it too fails. For Thinley Dorji in Bumthang, this is Samten Dolkar, BBS News. The Education Ministry is strengthening its response to bullying through a new Student Behavior Policy 2026. The policy aims to help schools respond more effectively to bullying, promote accountability, and create safer learning environments for students. Meanwhile, the students involved in Lungtenzampa School incident have been charged with battery, failure to report a crime, and accomplice liability. According to the Education Ministry, they will be relocated to different schools. ད་སྲིད་བྱུས་ནང་འདི་ད་རུང་ང་བཅས་ཀྱིས་Zero Tolerance to Bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱིས་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་ཐེབས་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། Thukten Ngenra will represent Bhutan at the first ever Eurovision Song Contest Asia after winning the inaugural Rhythm of Bhutan singing competition. He beat four other finalists to take the title in a finale filled with excitement, celebration, and an emotional winning moment. And the wait is over. As Thukten Ngenra's name is announced, the green room in which contestants were waiting erupted in celebration. His fellow contestants rushed towards him, hugging him and lifting him into the air. Amid the cheers, 24-year-old Nyendra was stunned and visibly emotional. After months of preparation, he had finally heard the words every contestant had been waiting for. He is the first winner of Rhythm of Bhutan. I feel great. I feel really happy. And I don't know, I'm lost of words, but it means the entire world to me, and I feel so happy, I'm not gonna lie. I'm mad happy. Yeah. I feel loved as well. I feel loved and, like, showered with all the love in the world. The win came after a closely watched finale featuring five finalists, each bringing a different musical style to the stage. Pelden Wangchuk, performing Jodil, finished fifth. Karma Drupchu, performing Phayul, placed fourth. Beyul 301 with Demba secured third place, and the Sangay Lhaden Band, performing Pema Tso Tashi, finished as the first runner-up. Thukten Nyendra's Lhai Semo earned him the top spot and the chance to take Bhutan to a new international competition. The victory is only the beginning. Over the next 2 months, Nyendra will undergo training and receive mentorship to prepare for the international competition in November in Bangkok. For Sherab Dredun Pelzom and Pelden Wangchuk, this is Pasa, BBS News. Paro FC have reached the AFC Challenge League group stage for the third consecutive season after defeating Afghanistan's Abu Muslim Farah FC 2-0 at Changlimithang Stadium. The six-time Bhutan Premier League champions took the lead in the 18th minute before sealing the victory with the second goal in the 84th minute. The win marks Paro FC's second consecutive victory over the Afghan side in the continental competition. They defeated Abu Muslim Farah FC 1-0 in last year's AFC Challenge League. The AFC Challenge League group stage begins later this month. That is all we have for you this week. Thank you for being with us. On the auspicious occasion of the 80th Independence Day of India, the board, management and the staff of BTV extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice, and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity, and strength. Wishing the people of India a very happy 80th Independence Day. May the tricolor always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management, and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Nikachhu Hydropower Plant informs the general public that with the onset of the monsoon, the dam will be operated for flushing of silt and debris as well as for discharging water from the desilting basins on 17th of August 2026 from 8 a.m. to 6 p.m. Sudden releases of water may also occur from the intakes in the event of machine tripping or during both scheduled and unscheduled maintenance. The public is therefore advised to avoid going near or along the river banks or downstreams of the Nikachhu Hydropower Dam during this period. Nikachhu Hydropower Plant shall not be held responsible for any accidents arising from non-compliance with this notification. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambey Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. དང་ཡང་དག་པར་ལྡན་པའི་དགའ་བའི་འདོད་ཆགས་དང་ལྡན་པའི་སེམས་དཔའ་རབ་འབྱམས་ཀྱིས་བདག་ཀྱང་དེ་སྙེད་དེ་ལ་སོ་སོར་རྟོག་པར་བྱེད་དེ་རབ་ཏུ་དང་བར་འགྱུར། ངེས་པར་འབྱུང་བའི་ཕྱིར་དེ་མ་ཞིག་པར་དེ་ལྟར་གནས་ཀྱང་དྲི་རྣམས་ནི་ཡང་དག་ཇི་ལྟ་བ་བཞིན་དུ་བའི་སྒྲིབ་པ་དེ་ཀུན་ཏུ་སྦྱངས་པ་ཡིན་དགེ་སྦྱོང་དང་བྲམ་ཟེ་དེ་མ་མི་དགེ་བའི་འདུན་པ་དེ་ཅག་གི་བར་ཆད་པ་དེ་ཅག་ཡང་དག་པར་ཇི་ལྟ་བ་བཞིན་དུ་ཡིད་ལ་བྱེད་པ་ཅན་རྣམ་པར་ཤེས་པ་ཀུན་ཏུ་བརྟེན་པ་དེ་ཉིད་དེ་ལ་དགེ་བའི་འདུན་པ་བཞིན་དུ་ཀུན་ཏུ་བྱང་བར་མི་བྱ་ཡང་དག་པར་ཇི་ལྟ་བ་བཞིན་དུ་དེ་ཅག་ཡང་དག་པར་ཇི་ལྟ་བ་བཞིན་དུ་དགེ་བའི་དགའ་བའི་ཀུན་ཏུ་སེམས་དེ་ལྟར་སོ་སོར་དེ་ལྟར་དྲི་མེད་རྙོག་པ་རྣམ་པར་གྲོལ་བ་དང་སྲེད་པ་རྣམས་ཀྱིས་མི་ཆོད་ཡང་དག་ཇི་ལྟ་བ་བཞིན་དུ་རབ་ཏུ་བྱུང་བ་དེ་རིགས་ཀྱི་ཡུལ་ན་ཀུན་ཏུ་ལྟ་བ་དེ་རིགས་ཀྱི་རིགས་ཀྱི་དེ་དགེ་བའི་ཡིད་ཀྱི་རིགས་ཀྱི་རྣམ་པ་གསུམ་པོ་དེ་རྣམས་འདུས་པ་ལས་རེག་པ་རེག་བྱ་དང་ནི་ཚོར་བ་དང་འདུ་ཤེས་དང་ཀུན་ཏུ་རེག་བྱ་རྟག་པ་དང་འདུ་བྱེད་དང་ཀུན་ཏུ་ཡིད་ནི་ཅན་མ་ཡིན་པར་ཡིད་ལ་བྱེད་པ་དག་ལ་དོན་མ་ཡིན་པ་རྣམས་འབྱུང་བར་འགྱུར། དེ་ལྟར་མི་འགྱུར་ཞིང་འཕེན་པར་ཡང་མི་འགྱུར་རོ། དེ་ཚེ་གང་གིས་རེག་བྱ་ཇི་ལྟ་བ་བཞིན་ཀུན་ནས་རྟོགས་པར་བྱེད་ཅེས་ཟེར། དེ་ཚེ་དེ་དགའ་བའི་འདོད་ཆགས་དང་ལྡན་པ་སེམས་དཔའ་གནས་པ་རབ་ཡི་གེ་ཐོབ་བྱ་ཀུན་ཏུ་བ་དང་རབ་བྱུང་བ་བཞིན་དུ་བ་དང་པོ་ཡི་གེ་བྱང་ཆུབ་ལ་ཀུན་ཏུ་བ་བཞིན་དུ་ཡི་གེ་ཆོས་དང་དེ་ཉིད་ཀྱི་ཡི་གེ་རྣམ་པ་ཅན་དགེ་བའམ་མི་དགེ་བའམ་ལུང་དང་མ་ལྡན་པ་མི་དགེ་བ་ནི་མི་དགེ་བ་ཡི་གེ་ཚོལ་བྱ་མ་ཡིན་པ་ཅན་རིག་པ་བརྗོད་དེ་ཇི་ལྟར་དགེ་བ་ཡི་གེ་དང་དེ་ཉིད་ཀྱི་དགའ་བའི་འདོད་ཆགས་ཀུན་ཏུ་ལྡན་པ་སེམས་དཔའ་དང་ལྡན་པའི་འཕེན་པར་མི་བྱེད་བདེ་བར་མི་བྱེད་དེ་ངེས་དེ་ལ་ཆོས་རྣམས་ཀྱི་འབྱུང་བ་བྱེད་པ་ཅན་དེ་ལྟར་ཆོས་རྣམས་ལ་ཆོས་ཀྱི་རྗེས་སུ་ལྟ་བའི་གནས་པ་ཅན་ཐམས་ཅད་ཀྱི་རང་རང་གི་མཚན་ཉིད་དང་རྗེས་སུ་ལྟ་བའི་དགའ་བའི་འདོད་ཆགས་དང་རང་བྱུང་དུ་བ་ཅན་དགའ་བའི་འདོད་ཆགས་ཀྱི་སྒོ་ལས་མཆོག་ཏུ་བདེ་བ་དང་ཆོས་རྣམས་ཀྱི་བདེ་བ་དང་རིག་པ་ཅན་དེ་ལྟར་རང་བྱུང་དུ་བ་ཅན་དེ་ཡང་དག་པའི་བདེ་བ་དང་རིག་པ་ཅན་རྨོངས་པ་སེལ་བའི་ཕྱག་འཚལ་བའི་ཞིང་གི་བ་དན་དེ་ཡང་དག་པའི་ངེས་པའི་བདེ་བ་གང་ཡང་དམ་ཚིག་གཞན་ཡང་དེ་ཡང་རིགས་ཀྱི་དག་པ་ཉིད་དང་རྗེས་སུ་ལྟ་བ་དང་བ་ཅན་འོག་ཏུ་བྱོན་པ་དེ་ཚེ་རྗེས་སུ་ལྟ་བ་ཡི་གེ་བ་དན་ཡང་འགའ་ཞིག་ལ་ཡེ་ཤེས་པར་ཀོ་ཏོག་ཅན་དེ་དག་ནི་འཕྲོག་པའི་གཟུགས་སུ་མཆོད་པའི་སྒྲ་རྣམས་ཡིན་ཞེ་ན། རྣམ་ཅན་དེ་དག་རྣམ་ཡིན་ནོ། དེ་ནི་དོན་དེར་སྨྲ་བྱེད་ཡིན། ང་དང་ཚིག་དང་བཅས་པ་བརྗོད་པ་ཡི། དེ་ཉིད་དུ་ཡིད་ཆེས་པ་དང་དེ་ལྟར་བཟུང་བའི་མི་ཚེ་བའི་དེ་མ་ཐག་བྱེད་པ་དང་ཡུལ་རྣམས་སུ་མ་དང་དེ་ལ་བ་ཅན་པ་ཅན་ཅི་ལྟར་བཞག་པ་དེ་རང་ཚེ་ཡང་མེད་སེམས་ཀྱི་སྲོག་ཆགས་ན། ཡུལ་ན་ཀུན་ཡོངས་སུ་དག་ཅིང་ཀུན་ཡོངས་ལས་པ་ཀུན་ཀྱང་མ་ཡིན་ཞེས་པ་གཡོ་བའི་ཡུལ་ན་སོགས་པའི་འབྲས་སུ་རང་གི་རིགས་སུ་དམ་པ་དེ་ལ་བ་ཅན་དེ་བས་ན་བ་ཅན་པ་ན་ཡུལ་ན་མེད་ཡིན་ཟེར་བ་དེ་བས་ཀྱང་མ་གོ་དེ་ལ་ཡུལ་སོགས་ཀུན་དམ་པ་དང་དེ་ལ་ཡོངས་སུ་རང་གི་བ་དེ་ལ་བ་ཅན་དེ་མ་མྱོང་པ་ན་ཡང་། འདི་འགྲོ་ཕྱིན་ཡོ་བྱད་འགྲོ་བ་དང་ཉོན་ཏེ་འགྲོ་བ་དང་གང་གིས་ཕྱིར་བྱིས་པ་སོ་སོ་སྐྱེ་བོ་ཐམས་ཅད་ཉོན་ཏེ་འདི་ལ་འགྲོ་བ་དམ་པ་བྱེད་པ་ཉིད་དེ་ཅང་ཅི་དང་ཡོད་ས་འདྲི་བ་ཅན་མི་འབྱུང་སྟེ་ཡུལ་གྱི་རྡོ་རྗེ་དེ་ནི་མྱོང་བ་དང་སྡུག་བསྔལ་ཅན་ནི་འཁོར་འདས་ཀྱི་ཤིན་ཏུ་མི་བཟད་ཅིང་མཆོག་ཏུ་དྲག་པོར་གྱུར་ཅིང་སེམས་ནི་རིན་ཆེན་གསེར་དང་སྤོབས་པའི་བྱེ་མ་ལྟ་བུ་ཞིག་ཡིན་པ་ཅན། འབྲས་བུ་ཐོབ་པར་མ་གྱུར་པ་དེ་བཞིན་ངེས་པར་བྱེད་པ་ནི་རིགས་འགྲོ་བ་ཐམས་ཅད་སྡུག་བསྔལ་ཐོབ་པ་དེ་བཞིན་རྣམ་ཤེས་རིགས་མངོན་སུམ་དུ་གྲུབ་པར་དཀའ་བ་དང་འདུ་བ་དེ་བཞིན་ནི་ཀུན་ཀྱང་དག་རྣམ་ཤེས་ཀྱི་བ་དང་རྣམ་ཤེས་དེ་ཉིད་པ་གལ་འགངས་མྱུར་དུ་བྲལ་བྲལ་དང་སེམས་ཀྱི་རང་བཞིན་སེམས་ཀྱི་བ་དང་རང་བཞིན་ནི་གཏོང་བ་མེད་དང་ཅེས་བྱ་བའི་རིགས་ཀྱི་ཡོད་པ་དང་གང་གིས་སེམས་ཅན་དེ་ཤེས་རབ་དེ་ནི་རོ་ཅན་དེ་བས་གནས་སུ་དེ་ནི་ངན་འགྲོ་དག་ཐོབ་པ་དེ་ཉིད་བཏུལ་བའི་དྲི་མེད་པའི་མྱ་ངན་འདས་པ་རྟོགས་པར་བྱ། དེ་དང་སྡུག་བསྔལ་བྱེད་པ་དེ་ལྟ་བུར་བྱེད་པ་ནི་ལས་རྣམས་རྣམ་པ་སེམས་ཀྱི་བེམ་པོའི་རྗེས་སུ་དེ་ཕྱིར་སེམས་ནི་རྟག་ཏུ་སུ་དེ་ལྟར་བས་ཀྱང་འདི་བ་ཅན་གང་གིས་ཡིད་ནི་རང་བཞིན་དབང་པོ་ཇི་ལྟར་བྱུང་གང་གིས་བདག་མྱ་ངན་འབྱུང་ནི་སྐྱོ་བ་ནི་མེད་དོ། ཇི་ལྟར་རྨ་བྱ་རྣམས་ཀྱི་རྔ་དང་དེ་འཐབ་བྲལ་གྱི་ལྷ་དེ་དག་རྣམས་དང་གང་འདྲ་བ་རིགས་དང་དེ་ཁོ་ན་རྗེས་སུ་མི་ཚུལ་བ་ལ་མདོ་སྡེ་བཤད།